ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། ཨོ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ཕུན་ཚོགས་གླིང་ལུ་རྡོ་ཕབ་ལེན་འབད་ས་གི་ས་གོ་དང་འབྲེལ་བའི་གི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བསམ་རྩེ་ལུ་དམ་དུམ་གྱི་ཟམ་འདི་ད་རིས་བསྟན་རྒྱས་བློན་པོ་ལོཀ་ནཱཐ་ཤར་མ་གིས་སྒོ་འབྱེད་གནང་བའི་གི་ཤུལ་ལུ་ཟམ་འདི་གུ་ལས་སྣུམ་འཁོར་ཚུ་འགྱོ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་མི་ཊར་170་ཡོད་མི་ཟམ་འདི་བསམ་རྩེ་དང་བཀྲ་ཤིས་ཆོས་གླིང་གི་གཞུང་ལམ་ཁར་ལུ་རྐྱབ་སྟེ་ཡོདཔ་ད་ཟམ་འདི་ཡང་སྤྱི་ལོ་2023་སྤྱི་ཟླ་གསུམ་པའི་གི་ནང་ལུ་གྲུབ་དགོཔ་ཨིན་རུང་ཟམ་རྐྱབ་ནི་གི་ལཱ་འདི་དུས་ཚོད་བྱིན་ཏེ་ཡོད་མི་གི་ཧེ་མ་ལས་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ཟམ་འདི་ཡང་རྒྱ་གར་གཞུང་གི་བཟོ་བཀོད་དང་བཟོ་སྐྲུན་གྱི་ལཱ་ལྟ་རྟོག་འབད་ནི་དེ་ལས་ཟམ་རྐྱབ་ནི་གི་འགྲོ་སོང་ཡར་སེང་འགྱོ་མི་ཚུ་བརྩིས་ཏེ་སྦེ་དངུལ་ཀྲམ་ས་ཡ་155་ལྷགཔ་ཅིག་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་ཧེ་མའི་ཟམ་འདི་སྤྱི་ལོ་2016་ལུ་སྐྱོན་སྦོམ་སྦེ་ཕོག་པའི་གི་ཤུལ་ལས་གནམ་བྱཱར་ཆརཔ་རྐྱབ་པའི་གི་དུས་ཚོད་ཁར་ལུ་རྫོང་ཁག་དེ་ནང་གི་རྒེད་འོག་10་གི་མི་སེར་ཚུ་གཞན་མི་ས་གནས་ཚུ་ནང་ལུ་འགྱོ་མ་ཚུགས་པར་ལུས་དོ་ཡོདཔ་ཨིན་མས། དྲག་ཤོས་བཟང་ལས་འབྲུག་པ་གིས་བརྩམས་ཏེ་ཡོད་མི་ཀི་དེབ་Leadership Qualities, Skills and Styles, Reflection of a Public Servant ཟེར་མི་འདི་ད་རིས་ཐིམ་ཕུག་ལུ་སྦེ་གསར་བཏོན་འབད་ཡི། ཏེ་ཀི་དེབ་དེ་ནང་ལུ་དྲག་ཤོས་ཀྱིས་ཁོ་རའི་ལོ་རྒྱུས་ཚུ་བཤད་དེ་ཡོདཔ་མ་ཚད་ད་རེས་ནངས་པ་འཕྲུལ་རིག་གི་འགྱུར་བ་དང་སེམས་ཁམས་སྒྲིང་སྒྲིང་བཟོ་ནི་དེ་བཟུམ་སྦེ་ཤེས་རིག་གི་ལམ་ལུགས་དེ་ཚུ་བསྐྱར་ཞིབ་འབད་དགོཔ་ཡོད་པའི་གི་སྐོར་ལས་བཀོད་དེ་ཡོདཔ་ཨིན་མས། ཨམ་སྲུ་ཚུ་སྐྱ་ཕྲང་ནི་གི་ཐོན་སྐྱེད་ལག་ལེན་འཐབ་མི་ཚུ་ལུ་ཀེན་སར་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་ཡུ་ཨེསི་གི་ཚན་རིག་མཁས་མཆོག་ཚུ་གིས་ཞིབ་འཚོལ་འབད་མི་དང་འཁྲིལཝ་ད་སྐྱ་ཕྲང་ནི་གི་རྫས་སྦྱོར་ཚུ་ནང་ལུ་ཀེན་སར་ཐོབ་ནི་གི་རྒྱུ་རྐྱེན་ཚུ་ཡོདཔ་སྦེ་བཀོད་ནུག། ཡུ་ཨེསི་རྒྱལ་ཡོངས་གསོ་བའི་སྤེལ་ཁང་གིས་ཞིབ་འཇུག་གསརཔ་ཅིག་འབད་མི་ནང་སྐྱ་ཕྲང་ནི་གི་ཐོན་སྐྱེད་ལག་ལེན་འཐབ་མི་དེ་གིས་ཨམ་སྲུ་ཚུ་ལུ་བུ་ཚ་དང་འབྲེལ་བའི་ནད་གཞི་ཀེན་སར་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་ཞིབ་འཇུག་དེ་ཡང་ཁ་ཙ་པར་སྐྲུན་འབད་ནུག། ཞིབ་འཇུག་གི་སྐབས་ལུ་ཚན་རིག་པ་ཚུ་གིས་ཐོན་སྐྱེད་ལག་ལེན་འཐབ་མི་དང་མ་འཐབ་མི་གི་བར་ན་དབྱེ་བ་དཔྱད་བལྟ་བའི་སྐབས་ལུ་སྐྱ་ཕྲང་ནི་གི་སྨན་དང་སྐྱ་ཆས་ལག་ལེན་འཐབ་མི་ཚུ་ལུ་ནད་གཞི་དེ་ཐོབ་ནི་གི་ཉེན་ཁ་དེ་ཆེ་སུ་ཡོདཔ་ཨིན་མས། ད་རུང་ཞིབ་འཇུག་དང་འཁྲིལཝ་ད་ཞིབ་འཚོལ་འབད་མི་ཚུ་གིས་ཨམ་སྲུ་ཚུ་གིས་ལག་ལེན་འཐབ་མི་སྨན་གྱི་རྫས་སྦྱོར་དང་སྐྱ་ཆས་ཚུ་གི་བརྡ་དོན་ཚུ་མ་བསྡུ་བར་ཡོད་རུང་སྐྱ་ཕྲང་ས་ལས་ཕར་རྫས་སྦྱོར་ལེ་ཤ་ཅིག་ར་ལག་ལེན་འཐབ་དོ་ཡོདཔ་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་དང་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་48་ཀྱི་རིང་ལུ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ ནངས་པ་རང་ཟླ་8པའི་25གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲང་སེལ་གཡང་འཁོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ཚུ་རྐྱངམ་ཅིག་མ་གཏོགས་གཞན་ཁང་གསར་རབ་གནས་འབད་ནི་དང་རྟེན་གསུམ་གསརཔ་བཞེངས་ནི། རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་26གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཞིང་ཁར་སོན་བཏབ་ནི་ཀླུ་མཆོད་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོག་རུང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ཕུན་ཚོགས་གླིང་ལུ་དོ་ཕབ་ལེན་འབད་སའི་ས་གོ་དང་འབྲེལ་བའི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་10ཉི་མ་ཆུ་ཚོད་2དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་323་111དང་ཐད་ཀར་ཨང་1་ཀླད་ཀོར་2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་2་322་579དང་1788896་8དེ་ལས་17438454དང་ཐད་ཀར་ཨང་2་ཀླད་ཀོར་69གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་21གཟའ་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོང་ཚོ་དང་རྡོ་ཅོ་ལ་ལྕང་དགའ་ཕུག་དེ་ལས་ལམ་དཔལ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་Maintenance Free Batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2་322་6་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སོ་ནམ་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་རྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་རྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་ཀེ་ཝི་220འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དྭངས་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དྭངས་ཆུ་དེ་ལས་དགེ་ནེ་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་22500 གི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2327700དང་326000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2326000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཆེ་བའི་ཞལ་ངོ་གི། མགོན་གཙུག་ལག་ཁང་དང་ནང་རྟེན་བཞེངས། རྗེ་གཙང་བྲག་ངག་དབང་གྲུབ་པ་གི། ལོ་བརྒྱ་གི་ཚེ་འདི་ཡར་གྱི་དང་། ལོ་བརྒྱ་གི་ཚེ་འདི་ཡར་གྱི་དང་། བསྟན་འཛིན་གྱི་རྒྱལ་པོ་རིམ་བྱོན་གྱི། འདི་ན་སྐུ་རྟེན་གསུང་རྟེན་དང་། ཐུགས་རྟེན་གྱིས་གཙོས་པའི་ནང་རྟེན་ཡང་། བྱིན་རླབས་ཅན་ལེ་ཤ་གྲུབ་གནང་ནུག། བྱིན་རླབས་ཅན་ལེ་ཤ་གྲུབ་གནང་ནུག། མཚམས་བྲག་པའི་ཞལ་ངོའི་བརྒྱུད་པ་ལས། རྗེ་ཡོན་ཏན་མཐའ་ཡས་བྱོན་རྣམས་ལས། དཔལ་འབྲུག་པའི་མི་སེར་ཕོ་མོ་ཡོངས། ལོ་ཆོས་ལུགས་བསྐུལ་བའི་བཀའ་དྲིན་དྲན། ལོ་ཆོས་ལུགས་བསྐུལ་བའི་བཀའ་དྲིན་དྲན། སྔོན་ 1991 ལོ། ཁོང་མཚམས་བྲག་མི་སེར་ཁ་ཐུག་ལས། གཞུང་གྲྭ་ཚང་ནང་ལུ་རྩིས་ཕུལ་ལས། དཔལ་འབྲུག་པའི་བསྟན་པ་རྒྱས་ཐབས་ལུ། དཔལ་འབྲུག་པའི་བསྟན་པ་རྒྱས་ཐབས་ལུ། ལོ་ 1993 ལུ། ངེ་འདི་ནང་སྒྲུབ་སྡེ་གཞི་བཙུགས་མཛད། མགོན་སྐྱབས་རྗེ་འཇིགས་མེད་ཆོས་གྲགས་ཀྱི། མཚན་ཐར་པ་གླིང་ཟེར་གསོལ་གནང་ཡོད། མཚན་ཐར་པ་གླིང་ཟེར་གསོལ་གནང་ཡོད། ལོ་དགེ་འདུན་སློབ་གྲྭ་བཙུགས་པའི་ཤུལ། ཁོང་འདི་ནང་བཞུགས་པའི་དགེ་སློང་ཚུ། ཆོས་བཀའ་གི་ཡང་གསུམ་བརྩོན་རྣམས་ལས། དཔལ་འབྲུག་པའི་བསྟན་པ་དར་ཞིང་རྒྱས། དཔལ་འབྲུག་པའི་བསྟན་པ་དར་ཞིང་རྒྱས། ཏེ་བླ་མ་གྲུབ་ཐོབ་རྒྱལ་མཚན་མཆོག། འདུས་སྡེ་གི་བཞུགས་གནས་འདི་ཁར་ཨིན། དགོན་བཟང་བ་མཚམས་བྲག་དགོན་པ་ལུ། གནས་མཇལ་བར་བྱོན་ཤོག་འབྲུག་མི་ཡོངས། གནས་མཇལ་བར་བྱོན་ཤོག་འབྲུག་མི་ཡོངས། ད་རེས་དུས་རབས་21པའི་དུས་ཚོད་ནང་ལུ་འཛམ་གླིང་རྒྱལ་ཁབ་ཚུ་གིས་དཔལ་འབྱོར་གོང་འཕེལ་ལུ་གཙོ་བོ་བཟུང་མི་དང་འབྲེལ་ཕྱིར་ཚོང་དང་ནང་འདྲེན་འདི་དཔལ་འབྱོར་གོང་འཕེལ་གྱི་དོན་ལུ་མེད་ཐབས་མེད་པའི་གནད་དོན་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་འབད་རུང་མི་སྡེའི་དཔལ་འབྱོར་གོང་འཕེལ་གྱི་དོན་ལུ་ཕྱིར་ཚོང་དང་ནང་འདྲེན་ལུ་གཙོ་བོ་བཏོན་དོ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ཕྱིར་ཚོང་དང་ནང་འདྲེན་འཐབ་སའི་ས་གོ་ལེ་ཤ་ཡོད་པའི་གྲས་ལས་དོ་ཕབ་ལེན་འབད་སའི་ས་གོ་གཙོ་བོ་ཅིག་འདི་ཕུན་ཚོགས་གླིང་ཁྲོམ་གྱི་ཉེ་འདབས་དང་པ་ས་ཁ་ལུ་ཡོད་པའི་དོ་ཕབ་ལེན་འབད་སའི་སྒོ་ར་གཉིསཔོ་འདི་ཨིན་མས། ཨེམ་ཌི་པི་ནང་ལུ་འབད་བ་ཅིན་ང་བཅས་ཁྲིམས་སྲུང་གི་ཨར་བི་པི་མེ་ནེཇ་མེནཊ་ཨེཛ་ཨ་ཧོལ་ང་བཅས་ཀྱི་ཁོང་གི་ཨེམ་ཌི་པི་གི་མེ་ནེཇ་མེནཊ་ཅིག་དེ་ལས་ཨོ་པ་རེ་ཤ་ནཱལ་ག་ར་ང་བཅས་ཁྲིམས་སྲུང་གིས་བདག་འཛིན་འབད་དོ་ཟེར་ཞུ་ནི་ཨིན། ཨ་ནཱ་ལུ་ང་བཅས་ཀྱིས་ག་ཅི་འབད་དོ་ཟེར་བ་ཅིན་ཀཱས་ཊམསི་དང་གཅིག་ཁར་ང་བཅས་ཀྱི་ཇོའིནཊ་ཕི་ཟི་ཀཱལ་ཊིམ་ཡོད་ཟེར་ཞུ་ནི་ཨིན། ཁོང་དང་གཅིག་ཁར་ང་བཅས་ཀྱིས་ཨ་ནི་ཅ་ལ་གི་ཅ་ལ་འོང་མི་ག་རི་འདི་ཚུ་ག་ར་ང་བཅས་ཀྱིས་ཕི་ཟི་ཀ་ལི་ཇོའིནཊ་ལི་སྦེ་ཝེ་རི་ཕའི་འབད་དོ་ཟེར་ཞུ་ནི་ཨིན། ཏེ་དེ་ལས་ག་རི་ཌེ་མོ་རེཇ་ཅར་ཇེསི་དང་དེ་ལས་ཌི་ཝེ་ལོབ་མེནཊ་ཕིསི་འདི་ཚུ་ཡང་ག་ར་ང་བཅས་པོ་ལིསི་གིས་སྦེ་ར་བསྡུ་དོ་ཟེར་ཞུ་ནི་ཨིན། ཏེ་དེ་ང་བཅས་ཀྱིས་ད་ཏི་རུ་སྦེ་བསྡུ་ནི་མེད་ཟེར་ཞུ་ནི་ཨིན། ག་ར་ང་བཅས་ཨེམ་བོབ་ཀྱི་ཐོག་ལས་སྦེ་ཏེ་ལག་ལེན་འཐབ་དོ་ཟེར་ཞུ་ནི་ཨིན། དོ་ཕབ་ལེན་འབད་སའི་ས་གོ་དེ་ནང་ལུ་ཕྱིར་ཚོང་དང་ནང་འདྲེན་གྱི་རིགས་ག་ཅི་ར་འབད་རུང་ཚོང་ཆས་ཚུ་ཕྱི་སེལ་དང་ནང་སེལ་རྐྱབ་སྟེ་ཁྲིམས་མཐུན་གྱི་ཞིབ་དཔྱད་དང་བདེན་དཔྱད་དེ་ཁྲིམས་སྲུང་གི་ཁ་ཐུག་ལས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཏེ་ང་བཅས་ཨ་ནི་འདི་མི་མང་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་འགག་སྡེ་གི་ཧོངས་ལས་ཟེར་ནི་མེད། འོང་འབབ་དང་ཅ་དམ་གྱི་ཧོངས་ལས་ཟེར་ནི་མེད། དེ་བཟུམ་སྦེ་ཕྱི་མི་ནང་འཛུལ་ཏེ་འབྲུག་ས་བཅུད་ལས་ཁུངས་ཏེ་ང་བཅས་ར་ནགས་ཚལ་ལས་ཁུངས་ཨ་ནེམ་ཅིག་ག་ར་བསྡོམས་ད་ལུ་ཏེ་གཅིག་བསྡོམས་ཟེར་མི་འདི་ར་ཨ་ནི་མས་པ་ལགས། ཏེ་དེ་ཁར་འབད་བ་ཅིན་འདི་ད་ནཱ་ལུ་སྦེ་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱི་ཞབས་ཏོག་འདི་ལས་ཁུངས་ཁག་སོ་སོ་གིས་རང་སོ་ར་གི་ཞབས་ཏོག་ཕུལ་མི་ཏེ་རང་སོ་ར་སོ་སོ་སྦེ་འདུག་པ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་འདི་ཏེ་དེ་ཚུ་ག་ར་ང་བཅས་རྒྱལ་གཞུང་འབྲུག་གི་འགག་སྡེ་གིས་སྦེ་རྩིས་ལེན་ཏེ་གིས་སྦེ་འབད་ཞིནམ་ལས་ད་འོང་འབབ་དང་ཅ་དམ་དང་འབྲེལ་བའི་གི་ལཱ་ཅིག་ཐོན་ཏེ་འབད་རུང་འདྲ། ཕྱི་མི་ནང་འཛུལ་གྱི་ལཱ་ཅིག་ཐོན་ཏེ་འབད་རུང་འདྲ། དེ་བཟུམ་སྦེ་ནགས་ཚལ་དང་ཏེ་འབྲུག་ས་བཅུད་ཀྱི་ཧོངས་ལས་ཏེ་ད་ལཱ་ག་ཅི་ཅིག་ཐོན་ཏེ་འབད་རུང་ད་ང་བཅས་ཀྱིས་ནཱ་ས་གོ་གཅིག་ནང་ལས་སྦེ་མི་མང་གི་ཞབས་ཏོག་འདི་ཕུལ་དོ་པ་ལགས། ཏེ་དེ་ཁར་འབད་བ་ཅིན་ད་ཞིབ་དཔྱད་འབད་ནི་འདི་ང་བཅས་རྒྱལ་གཞུང་འབྲུག་གི་འགག་སྡེ་གིས་འབད་དགོ་པས། ཏེ་དེ་བཟུམ་སྦེ་རང་རང་སོ་སོ་གི་ལཱ་དང་འགན་ཁུར་འདི་ཏེ་ཡིག་ཚང་སོ་སོ་གིས་འབད་དགོ་པས། འབདཝ་ད་ལུ་ཏེ་མི་མང་ལུ་དུས་ཚོད་ཨ་ཙི་རེ་འགོར་དོ་ཡོདཔ་མས། ཏེ་ད་ལྟོ་འབད་བ་ཅིན་ང་བཅས་ཀྱིས་ས་གོ་གཅིག་ནང་ལས་འབད་འབད་བའི་སྒང་ལས་ཏེ་ང་བཅས་ཀའུན་ཊར་ཟེར་སླབ་མས། ཏེ་འབྲེལ་སྟེགས་ཨ་ནི་གཅིག་ནང་ལུ་འོང་འབད་བའི་སྒང་ལས་ཏེ་ང་བཅས་ཀྱིས་ནཱ་ལས་འབྲེལ་བ་འཐབ་ས་གི་ས་གོ་གཅིག་ནང་ལས་འཐབ་བཏང་མི་སྒང་ལས་ཏེ་མི་མང་གི་ཞབས་ཏོག་འདི་ཚུ་ཏེ་ཡུན་རིངམོ་སྦེ་མ་འགོར་བར་ཏེ་ག་དེ་མགྱོགས་མགྱོགས་ཏེ་ད་ཕུལ་ཚུགས་ཏེ་ཡོད་ནི་འདི་གིས་ཏེ་མི་མང་ལུ་ཕན་ཐོགས་ཤོས་ཅིག་ར་ཨ་ནི་ཨིན་མས་ཟེར་ཞུ་ནི་ཨིན་ལགས། འདས་པའི་ལོ་ཚུ་ནང་ནད་ཡམས་ཚད་འཛིན་གྱི་སྒྲིག་གཞི་ལག་ལེན་འཐབ་མི་དང་བསྟུན་རྡོ་ཕབ་ལེན་འབད་སའི་སྒོ་ར་ཁ་ལུ་སྡོད་གཡོགཔ་གསོག་ནི་གི་ལམ་ལུགས་ཚུ་གཞི་བཙུགས་འབད་དེ་ཡོདཔ་ཨིན། ཨིན་རུང་ད་རེས་ནད་ཡམས་ཀྱི་སྒྲིག་གཞི་ཚུ་རིམ་པ་བཞིན་དུ་ཡངས་ཆག་འབད་མི་དང་འབྲེལ་སྡོད་གཡོགཔ་གསོག་ནི་གི་ལམ་ལུགས་དེ་ད་ལས་ཕར་འབད་མི་དགོ་ནི་ཨིན་མས། ཧེ་མ་འབད་བ་ཅིན་ང་བཅས་ར་འབྲུག་པའི་ག་རི་ང་བཅས་རའི་འབྲུག་པའི་གི་ས་གོ་ནང་ལས་སྦེ་ཕར་MGP ནང་འཛུལ། དེ་ལས་འབྲུག་པའི་ཌའི་བར་གྱིས་སྦེ་བདའ་སྟེ་གི་སྦེ་ལགས། དེ་ལས་ཕར་ལས་རྒྱ་གར་ཌའི་བར་འོང་། ཏེ་རྒྱ་གར་ཌའི་བར་གྱིས་སྦེ་ང་བཅས་འབྲུག་པའི་ག་རི་འདི་ཌའི་བར་སུ་ཝིཆིང་ཟེར་སླབ་སྟེ་གི་སྦེ་བདའ་འགྱོ་ཡི་ཟེར་ཞུ་ནི་ཨིན། ཏེ་ད་བོ་ཌར་ཨོ་པ་ནིང་གི་ཤུལ་ལས་ད་ག་ཅི་འབད་དོ་ཟེར་བ་ཅིན་ད་ང་བཅས་ར་གི་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ཨིན། ད་འབྲུག་པའི་ཌའི་བར་ཁོ་ར་གིས་ཁོ་ར་འབྲུག་པའི་ག་རི་བདའ་སྟེ་གི་སྦེ་MGP ནང་ན་འཛུལ། ཏེ་རུང་ཁོ་ར་གིས་སྦེ་ར་བདའ་འགྱོ་དོ་ཟེར་ཞུ་ནི་ཨིན། མི་སྡེ་གི་ཧོངས་ལས་ཏེ་ང་བཅས་འབྲུག་པའི་གི་མི་གིས་མནོ་བསམ་བཏང་ཐངས་ལཱ་འབད་ཐངས་འདི་ང་བཅས་ར་གི་མནོ་བའི་གི་བསམ་པ་གི་ཚད་ལས་བརྒལ་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་བར་ན་ར་ང་བཅས་འབྲུག་པའི་གི་མི་སེར་གྱིས་རྒྱབ་སྐྱོར་བྱིན་ཐངས་ལུ་བལྟ་སྟེ་གནམ་མེད་ས་མེད་ང་བཅས་ར་ནཱ་ལཱ་འབད་མི་འདི་ཚུ་འབད་རུང་ཏེ་ངལ་རངས་ཏེ་གི་ཐ་ཡི་སི་སུ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ནམ་དུས་དང་བསྟུན་མི་གི་གོ་གྱོན་ནམ་དུས་དང་བསྟུན་མི་གི་ཟས་ཟ་དགོ་ཟེར་སླབ་དོ་བཟུམ་སྦེ་ཨིན་མས། ཏེ་དུས་དང་འཁྲིལ་འཁྲིལ་བའི་གི་ང་བཅས་ཀྱིས་བསྒྱུར་བཅོས་རེ་འབག་འོངམ་ད་ལུ་འདི་ནང་ལུ་ལམ་ལུགས་རིམ་པ་འདི་ཚུ་གསརཔ་ཨ་ཙི་རེ་བཟོ་དགོཔ་ཐོནམ་མས་ལགས། དཔྱེ་འབད་བ་ཅིན་སྐབས་ཅིག་ཁར་ང་བཅས་རྒྱལ་གཞུང་འབྲུག་གི་དགའ་བདེ་གི་ཧོངས་ལས་ཏེ་ལམ་འགྲུལ་ཕར་དང་ཚུར་འབདཝ་ད་ལུ་CPMS ཟེར་འབད་དགོ་པ་སྨོ་ལགས། Check Post Management System ཟེར། ཨ་ནཱ་ལུ་ཏེ་སྣུམ་འཁོར་དང་མི་གིས་ཐོ་བཀོད་འབད་དགོ་པའི་ཐད་ཁར་ཡོདཔ་ད་གསརཔ་འབད་ནི་འདི་གིས་མི་གིས་ཨ་ཙི་ཅིག་མགུ་འཐོམ་མས་ཟེར་ཨིན་མས། ཨ་ནི་བཟུམ་མའི་གི་གསརཔ་རེ་ཡོད་འབདཝ་ད་ལུ་ང་བཅས་ཀྱི་ཧོངས་ལས་ད་ང་བཅས་ཀྱི་ཁོང་ནཱ་ལྷོདཔ་ད་ལུ་ཁོང་གིས་འབད་མ་ཤེས་པ་ཅིན་ཁྱོད་CPMS མ་འབད་བས་ཁྱོད་ནཱ་སྡོད་ཤིག་བཏང་ནི་མེད་ཁྱོད་ར་གིས་ར་འབད་དགོ་ཟེར་ང་བཅས་ཀྱིས་སླབ་པའི་ཅུང་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་དམག་མི་འདི་ཚུ་ཨ་ནི་ལམ་ལུགས་གསརཔ་འོངམ་ད་ལུ་མི་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་ཐོན་འོང་ཟེར་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཧེ་མ་ལས་ར་ང་བཅས་ཀྱིས་གྲ་སྒྲིག་འབད་དེ་གི་སྦེ་དམག་མི་ཐེབས་བཙུགས་ཏེ་གི་སྦེ་ཨ་ནི་བཟུམ་སྟབས་མ་བདེཝ་འོང་པ་ཅིན་ཡ་སློབ་དཔོན་འདི་ཚུ་ཁྱེད་ཀྱིས་འབད་བྱིན་དགོ་སྨ་རེ་ཟེར། ཏེ་ཁོང་གིས་འབད་བྱིན་པའི་སྒང་ལས་མི་སེར་འདི་ཚུ་གིས་ཧ་གོ་ཡི་ལགས་རོ། ཐ་ན་ཏེ་ང་བཅས་ར་ད་རེས་ནངས་པ་འདི་ད་སྣུམ་འཁོར་བཏང་མི་འབད་དེ་འབད་རུང་ཁྱོད་ཡོན་ཏན་མ་བཏང་མི་མིན་ནུག་པ་ལགས། ཏེ་འདི་ཚུ་གིས་རོགས་ང་བཅས་ཀྱིས་ཚར་གཅིག་སྟོན་བྱིན་ད་པ་ཅིན་ཁོང་ར་གིས་འབད་ད་མས། དེ་ལས་ཏེ་ད་ཁྱོད་ཡོན་ཏན་མ་བཏང་མི་འབད་དེ་འབད་རུང་ང་བཅས་འབྲུག་པའི་གི་མི་གིས་ཏེ་མནོ་བསམ་བཏང་ད་ལེགས་ཤོམ་ཅིག་ང་ར་ནཱ་ལཱ་འབདཝ་ད་ཨ་ནི་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཚར་གཅིག་ཞུ་ད་པ་ཅིན་ཁྱོད་ཡོན་ཏན་མ་ཤེས་མི་ཅིག་འབད་དེ་འབད་རུང་ཡ་ད་རེས་ང་ཕུན་ཚོགས་གླིང་ལས་ཀྲོང་གསར་འགྱོ་དགོ་པས་ཟེར་བ་ཅིན་ཏེ་ཁོ་ར་མ་ཤེས་ཏེ་འབད་རུང་ཡ་རིན་ཆེན་སྡིངས་ཡ་ད་སྒོ་ར་ནང་ལུ་ལྷོདཔ་ད་ད་ཨ་ནི་ཅིག་ཅེཀ་རྐྱབ་འོང་ཟེར་ཤེས་མི་ཅིག་འབད་སར་འགྱོ་ང་ཨ་ནི་སྦེ་འབད་གནང་ཟེར་སླབ་སྦེ་འབད་རུང་འབད་འབད་འབད་ཀྲིག་ཀྲི་འོངམ་མས་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་སྦེ་འབདཝ་ད་ལུ་འདི་ཚུ་ནང་ལུ་འདི་ཏེ་ང་བཅས་ཀྱིས་སྟབས་མ་བདེཝ་ཅིག་ད་ལྟོ་ཚུན་ཚོད་སྦོམ་འདི་འདི་ག་ནི་མ་ཐོན། ཨིན་རུང་ལ་ལུ་གིས་མ་འབད་བར་སྦེ་འོངམ་མས། འོང་མི་འདི་ཚུ་ལུ་ང་བཅས་ཀྱིས་ནཱ་ལས་ཏེ་གོ་བརྡ་གི་ལས་རིམ་སྤེལ་འབདཝ་ད་ལུ་ཉིནམ་གཅིག་གཉིས་ནང་ར་མི་གི་ཤུགས་ཚུད་དེ་གི་སྦེ་ཡར་སོང་མས། ད་སློབ་དཔོན་ཁྱོད་ར་གིས་མཁྱེནམ་མས་ཏེ་སྨོ་ལགས། CPMS གི་ང་བཅས་ཀྱི་གསརཔ་འདི་ཏ་རིག་23་དབྱིན་ཟླ་9པའི་གི་ཏ་རིག་23ལུ་འགོ་བཙུགསཔ་མས། ད་ལྟོ་འབད་བའི་སྒང་ལས་ག་གིས་ཐོགས་ཆགས་མིན་ནུག་པ་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ར་ལཱ་འབད་མི་གི་ཧོངས་ལས་འབད་དེ་འབད་རུང་ཏེ་ད་འགན་ཁུར་འདི་རང་སོ་ར་གིས་རང་སོ་ར་གིས་འབད་དེ་འོང་དགོཔ་སྦེ་ཨིན་ཏེ་འབད་དེ་འབད་རུང་ཐེབས་ཅིག་སྦེ་འབད་ང་བཅས་ཀྱིས་ཆ་རོགས་འབད་བྱིན་ད་པ་ཅིན་མི་མང་གིས་ཧ་གོ་ནི་འཇམ་སྦེ་ཏེ་མི་སེར་གྱི་ཞབས་ཏོག་ཨིན་མས་ཟེར་ཞུ་ནི་སྦེ་ཨིན་ལགས། རྡོ་ཕབ་ལེན་འབད་སའི་ས་གོ་དེ་ནང་ལས་རྒྱུན་འགྲུལ་འབད་མི་ཚུ་གིས་ཡོངས་འབྲེལ་གྱི་རིམ་ལུགས་CRCMS ནང་ལུ་ཐོ་བཀོད་འབད་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་རྒྱུན་འགྲུལ་འཐབ་མི་ལ་ལུ་ཅིག་གིས་ཐོ་བཀོད་མ་འབད་བར་འོང་དོ་ཡོདཔ་ལས་ས་གོ་དེ་ནང་སྣུམ་འཁོར་ཚུ་ཡུན་རིངམོ་སྦེ་ཐོགས་ལུས་དོ་ཡོདཔ་ལས་སྣུམ་འཁོར་ཚུ་བཙག་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན་མས། ཨ་ནི་CRCMS འདི་རུང་ཀཱས་ཊམས་ཀྱིས་སྦེ་ང་བཅས་ལུ་སིས་ཊམ་གསརཔ་ཨིན། Online vehicle registration གི་སིས་ཊམ་ཨིན་ལགས། དེ་རུང་ཀཱས་ཊམས་ཀྱིས་ང་བཅས་ལུ་རྩིས་སྤྲོད་ཡི་ཟེར་ཞུ་ནི་སྦེ་ཨིན། ཨ་ནཱ་ལུ་དེ་ང་བཅས་པོ་ལིསི་གིས་སྦེ་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན། CRCMS འདི Custom Road Cargo Manifest System ཟེར་ཞུ་ཡི་ལགས། ཨ་ནི་འདི་ཨིན་ཅི་མིན་ཅི་ག་རི་ཐོ་བཀོད་ཨ་ནཱ་ལུ་གནང་ར་གནང་དགོ་ཟེར་ཞུ་ནི་སྦེ་ཨིན། ཨོན་ལའིན་རེ་ཇིས་ཊེ་ཤཱན་ཨིན། འདི་ཨིམ་པོར་ཊརསི་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན། ཏེ་ད་ཏ་རིག་23ལས་བོར་ཌར་ཨོ་པ་ནིང་གི་ཤུལ་ལས་ད་འབད་མི་དགོཔ་འདྲས་ཟེར་མནོ་སྟེ་གིས་སྦེ་ཏེ་ལ་ལུ་གིས་མ་འབད་བར་CRCMS ནང་ག་རི་རེ་ཇིས་ཊེ་ཤཱན་མ་འབད་བར་ཏེ་ང་བཅས་ལུ་གནམ་མེད་ས་མེད་མར་མཐུན་ལམ་གེཊ་ནང་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་ཐོན་ཡི་ཟེར་ཞུ་ནི་སྦེ་ཨིན། ཏེ་ལ་ལུ་ཐོ་བཀོད་ལ་ལུ་མ་བཀོད་ཨ་ནི་བཟུམ་སྦེ་འོང་འབདཝ་ད་ལུ་དེ་ལས་མར་ཊེ་ཕིག་ཀོན་ཇེ་ཤཱན་ཐོན་སྦེ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན། ད་CRCMS ནང་ཏེ་རེ་རེ་གཉིས་གཉིས་ཐོ་མ་བཀོད་པར་འོང་མི་འདི་ཚུ་འདི་ད་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི་སྦེ་ཨིན། ང་བཅས་ར་གི་ཧོངས་ཏོ་ལས་སྦེ་ཏེ་ད་ཆ་རོགས་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་CRCMS ནང་ཐོ་བཀོད་འབད་བའི་སྐབས་འདི་ནང་ལུ་དུས་ཚོད་འབད་བ་ཅིན་དྲོ་པ་བ་ཚྭ་10ལས་འགོ་བཙུགས་ཏེ་གིས་སྦེ་ཉིནམ་བ་ཚྭ་1ཚུན་ཚོད་ཏེ་ང་བཅས་ཀྱི་རེ་ཇིས་ཊེ་ཤཱན་འདི་ཨོ་པན་སྡོད་འོང་ཟེར་ཞུ་ནི་སྦེ་ཨིན། ཏེ་ཨ་ནེམ་ཅིག་གི་ནང་འཁོད་ལུ་ཏེ་རེ་ཇིས་ཊེ་ཤཱན་གནང་དགོ་ཟེར་ཞུ་ནི་སྦེ་ཨིན། འདས་པའི་ལོ་ཚུ་ནང་ནད་ཡམས་ཀྱི་སྟབས་མ་བདེཝ་ལས་བརྟེན་ས་མཚམས་འཛུལ་སྒོ་ཚུ་སྒོ་བསྡམ་མི་དེ་གིས་དཔལ་འབྱོར་གོང་འཕེལ་ལུ་བྱེམ་སྦོམ་སྦེ་ཕོག་སྟེ་ཡོདཔ་ཨིན། ཨིན་རུང་ལོགས་གཅིག་ཁ་ལས་ནད་ཡམས་ལས་བརྟེན་པའི་ཁེ་ཕན་ཅིག་འདི་མི་མང་གི་ཞབས་ཏོག་ཕུལ་སའི་མཐུན་རྐྱེན་ཚུ་ལེགས་བསྒྱུར་སྦོམ་སྦེ་འབད་དེ་ཡོདཔ་ཨིན། དེ་ཚུ་གི་གྲས་ལས་ཆུ་ཁ་རྫོང་ཁག་ནང་ལུ་འབད་བ་ཅིན་ཕུན་ཚོགས་གླིང་རིན་ཆེན་སྡིངས་དང་ཝང་ཁ་བུམ་པ་སྒང་ལུ་ནད་ལས་སྔོན་འགོག་དང་ཞིབ་དཔྱད་འབད་ནིའི་དོན་ལུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྐྱབ་སྟེ་ཡོད་མི་གཅིག་བསྡོམས་སྒོ་ར་འདི་ཨིན་མས། ད་ལྟོ་ང་ར་གི་ནཱ་ད་གཅིག་བསྡོམས་སྒོ་ར་ནང་ལུ་ངེ་གི་འོག་ལུ་ད་གཅིག་བསྡོམས་སྒོ་ར་ལྔ་དེ་ཅིག་ཡོད་པས་ལགས། ད་ཨ་ནི་ལྔ་པོ་འདི་ང་གིས་བལྟ་སྦེ་འབདཝ་ད་ལུ་མི་སེར་གྱིས་སླབ་མི་ཐོནམ་མས་ལ་ལུ་གིས་ལགས། ཡ་བུམ་པ་སྒང་ཏེ་ད་ཅེཀ་པོསཊ་ནང་ལས་བཏང་ད་ཡི་ཏེ་ད་ལྟོ་ནཱ་ལྷོདཔ་ད་ཅེཀ་རྐྱབ་མས་ག་དེ་སྦེ་སྨོ་ཟེར། ཏེ་འདི་གི་ལམ་ལུགས་ཨ་ཙི་ཅིག་མ་འདྲཝ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ཡར་བུམ་པ་སྒང་གཅིག་བསྡོམས་སྒོ་ར་ཅེཀ་པོསཊ་འདི་ནང་ལུ་འབད་བ་ཅིན་ང་བཅས་ཀྱི་ཕྱི་མི་ནང་བཅུག་དང་འབྲེལ་བའི་གི་ལཱ་དང་ང་བཅས་རྒྱལ་གཞུང་འབྲུག་གི་འགག་སྡེ་གི་ལཱ་རྐྱངམ་ཅིག་འབད་དོ་བ་ལགས། ཡ་གི་ནང་ལུ་ང་བཅས་ཀྱིས་ཏེ་ཨ་ནི་གཉིས་ལུ་གཙོ་རིམ་སྒྲིག་སྟེ་གིས་སྦེ་འབད་དོ་ལགས། ཏེ་ང་བཅས་ཀྱི་ནཱ་རིན་ཆེན་སྡིངས་ལུ་བཟུམ་ཅིག་སྦེ་འབད་བ་ཅིན་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་ང་བཅས་གཅིག་བསྡོམས་སྒོ་ར་ནང་ལུ་ཏེ་འབྲེལ་བ་ཡོད་པའི་གི་ལས་ཁུངས་ལྔ་གི་ལཱ་ག་ར་ང་བཅས་ཀྱིས་འབད་དོ་བ་ལགས། ཏེ་ལ་ལུ་གིས་སླབ་མས་ཡར་ལྷོདཔ་ད་ཀསི་ཊམ་གྱིས་འདི་ཅེཀ་རྐྱབ་ནི་མིན་ནུག། བཱ་ཕྲ་གི་ཅ་ལ་འདི་ཚུ་ཅེཀ་རྐྱབ་ནི་མིན་ནུག། དེ་བཟུམ་སྦེ་ཕོ་རེསཊ་གིས་ཅེཀ་རྐྱབ་ནི་མིན་ནུག་ནཱ་འབདཝ་མས་ཟེར། ཏེ་འདི་ཏེ་ང་བཅས་ཀྱི་ལཱ་འབད་ས་གི་ས་གོ་ར་ནཱ་ཨིན། ད་འོང་འབབ་དང་ཅ་དམ་གྱི་ཧོངས་ལས་མནོ་བསམ་བཏང་བལྟ་བ་ཅིན་རྒྱལ་ཁབ་ནང་ལུ་ཅ་ལ་ག་ཅི་ར་འགྱོ་དགོ་དེ་འབད་རུང་ནཱ་ཕུན་ཚོགས་གླིང་ལས་འགྱོཝ་མས་པ་ལགས། ཏེ་ཕུན་ཚོགས་གླིང་ལས་འོང་སྦེ་སྦེ་ང་བཅས་ཀྱིས་ནཱ་ལུ་ཚར་གཅིག་ཞིབ་དཔྱད་འབད་ཞིནམ་ལས་ད་རུང་ཡར་བུམ་པ་སྒང་ཡང་ཞིབ་དཔྱད་འབད་དགོཔ་འདུག་ག་ཟེར་མི་འདི་ཏེ་ང་བཅས་ཀྱི་ཧོངས་ལས་ཨ་ནི་ཨིན་ལགས། ཏེ་འབད་བ་ཅིན་འདི་ཏེ་མི་སེར་ལུ་བརྡབ་གསིག་འགྱོ་ནི་མས་པ་ལགས། ཏེ་དོས་གཅིག་གིས་མི་གཉིས་འགྲམ་བཏང་ཟེར་མི་འདི་གི་གྲངས་ལས་ཨིན་མས། ཏེ་ལཱ་གཅིག་གིས་མི་གཉིས་བརྡབ་གསིག་རྐྱབ་དགོཔ་འདི་མིན་ནུག། སོ་ཨ་ནི་འབད་ནི་འདི་གིས་ལཱ་ནཱ་འབད་རུང་ཡར་འབད་རུང་ཅོག་ར་འཐད། ཏེ་ང་བཅས་ཀྱིས་ནཱ་ལས་ར་ཞིབ་ཞིབ་སྦེ་འབད་བཏང་ད་པ་ཅིན་ཡར་འབདཝ་ཨིན་ལགས། ཨིན་རུང་ང་བཅས་ཀྱིས་ཨ་རྟག་ར་འདི་ང་བཅས་ཀྱིས་དེ་སྦེ་མི་བཞག་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ད་ལྟོ་ཡར་བུམ་པ་སྒང་གི་སྒོ་ར་ནང་ལུ་ང་བཅས་ཀྱིས་ཁག་ཆེ་ཤོས་འདི་ར་ཏེ་སྨྱོ་རྫས་དང་འདི་ཚུ་གིས་བལྟ་དགོ་པས་པ་ལགས། སྨྱོ་རྫས་མི་གིས་ཧེ་མ་ལས་ཡར་གེ་ཊི་ལུ་བཀལ་བཞག་བཞགཔ་སྦེ་འོང་། ཆུ་ཁ་ལུ་བཀལ་བཞག་བཞགཔ་སྦེ་འོང་། ག་དེམ་ཅིག་སྦེ་ཁོང་ཡར་ལམ་ཕྱེད་ཁ་ལས་བཙུགས་འབག་ཡར་སོང་པ་ཅིན་འདི་ཏེ་འདི་ཡང་ང་བཅས་ཀྱིས་ཏེ་བརྒྱ་ཆ་ལས་100དང་མ་བཟུང་སྟེ་འབད་དེ་འབད་རུང་ཞིབ་དཔྱད་རྐྱབ་སྟེ་གིས་སྦེ་ཏེ་དམ་དུམ་བཟོ་ནི་གི་ཏེ་ང་བཅས་འགན་ཁུར་ཕོག་པས་པ་ལགས། སོ་ཨ་ནི་འདི་ཚུ་ཅིག་འབད་དོ། ཏེ་གཞན་སྤྱིར་བཏང་གི་འབད་བ་ཅིན་ཡར་དང་ང་ནཱ་གི་བར་ན་ལུ་ལཱ་འབད་ཐངས་མ་འདྲཝ་འདི་ཕྱི་མི་ནང་བཅུག་དང་ང་བཅས་རྒྱལ་གཞུང་འབྲུག་གི་འགག་སྡེ་གི་ལཱ་འདི་ནཱ་ཅོག་ར་འཐདཔ་སྦེ་ཡར་ཡང་འབད་འོང་། ཏེ་ངོ་མ་ང་བཅས་ཀྱི་ནཱ་ལུ་ཐེབས་ཏེ་ཏེ་ད་བཱ་ཕྲ་དང་ཨི་མི་གེ་རེ་ཤཱན་སོ་རི་བཱ་ཕྲ་དང་ང་བཅས་ཀྱི་དེ་ལས་འོང་འབབ་དང་ཅ་དམ་ཏེ་ད་དེ་བཟུམ་སྦེ་ཏེ་ང་བཅས་ཀྱི་ནཱ་ཕོ་རེསཊ་གི་ལཱ་འབད་དགོཔ་འདི་ཚུ་ཏེ་ཞབས་ཏོག་འདི་ང་བཅས་ཀྱིས་ནཱ་ལས་ར་ཕུལ་དོ། ཏེ་ཡར་ལུ་འདི་འདི་གིས་ག་ནི་འབད་དགོཔ་མེད་ཟེར་ཞུ་ནི་ཨིན། ཧེ་མ་འབད་བ་ཅིན་སྒོ་ར་འདི་བརྒྱུད་དེ་དོས་འབག་མི་འགྲུལ་འཁོར་ཚུ་འབྲེལ་བ་ཡོད་པའི་ཡིག་ཚང་ཚུ་གི་འགོ་དཔོན་ཡོད་ཚད་ཅིག་གིས་དབྱེ་དཔྱད་དང་བདེན་དཔྱད་འབད་དགོ་དོ་ཡོད་རུང་ད་རེས་ཁྲིམས་སྲུང་གི་ཁ་ཐུག་ལས་བདེན་དཔྱད་འབད་མི་དེ་གིས་ར་འཐུསཔ་སྦེ་བཟོ་སྟེ་ཡོདཔ་ཨིན་མས། དེ་བཟུམ་འབད་བ་ཅིན་ང་བཅས་ཀྱི་བཱབ་ར་གི་ཧོང་ཏོ་ལས་འབད་བ་ཅིན་རུང་བང་མ་ཆོདཔ་ཅ་ལ་འདུག་རིགས་འདུག་ལགས། ཁོང་གི་སེམས་ཅུམ་ལོ་དེ་ལས་ཨེ་མ་ལོ་དེ་ལས་ཕྲོ་ཛེན་ཅི་ཀེན་ལོ་སོ་ཨ་ནི་འདི་ཚུ་འདུག་ཟེར་ཞུ་ནི་སྦེ་ཨིན། ད་ཨ་ནི་འདི་ཚུ་ང་བཅས་ཀྱིས་མར་ཕི་ཟི་ཀཱལ་ཝེ་རི་ཕི་ཀེ་ཤཱན་འབད་བའི་སྐབས་འདི་ནང་ལུ་ད་བཟུམ་འབད་བ་ཅིན་ཏེ་ང་བཅས་ཀྱིས་བཱབ་ར་ལུ་ལོག་སྟེ་རྩིས་སྤྲོད་པས་ཟེར་ཞུ་ནི་སྦེ་ཨིན་ལགས། ཁོང་ར་ལུ་ཧེན་ཌིང་ཊེ་ཀིང་འདི་ཁོང་དང་གཅིག་ཁར་ར་ཅ་ལ་འདི་ཁོང་ལུ་ར་རྩིས་སྤྲོད་ད་པས་ཟེར་ཞུ་ནི་སྦེ་ཨིན། ད་ལྟོ་ཚུན་ཚོད་ཀྱི་བར་ན་འབད་བ་ཅིན་ད་ང་བཅས་རྒྱལ་གཞུང་འབྲུག་གི་འགག་སྡེ་གི་ཏེ་ད་ལས་ཁུངས་ལས་སྡེ་སོ་སོ་གི་ལཱ་ག་ར་ང་བཅས་ཀྱིས་འབདཝ་ད་ལུ་ཏེ་འདི་ནང་ལུ་སྟབས་མ་བདེཝ་སྦོམ་འདི་ཏེ་ག་ནི་ཡང་མ་ཐོན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་དཔྱེ་འབད་བ་ཅིན་ད་ཕྱི་མི་ནང་འཛུལ་གྱི་ལཱ་འདི་ང་བཅས་ཀྱིས་འབདཝ་ཨིན་མས་ལགས། ཏེ་འདི་གི་ཐད་ཁར་ལྷོདཔ་ད་ད་ང་བཅས་ཀྱིས་ཨིང་ལིཤ་ནང་ལས་འབད་བ་ཅིན་སིསི་ཊེམ་ཟེར་སླབ་མས། དེ་བཟུམ་སྦེ་བཱབ་ར་གི་སིསི་ཊེམ་ཡང་ང་བཅས་ཀྱིས་ལཱ་འབད་དོ་ལགས། ང་བཅས་ཀྱིས་ད་ལྟོ་ནཱ་ལཱ་འབད་མི་འདི་ཏེ་ང་བཅས་ཀྱིས་ད་ཤོག་གུ་གུ་ད་ལག་པ་གིས་བྲིས་ཏེ་གིས་སྦེ་མེན་པར་འབད་ཞིནམ་ལས་ག་ར་སིསི་ཊེམ་གྱི་ཐོག་ལས་སྦེ་འབདཝ་འབད་དོ་ལགས། ད་ཨ་ནཱ་ལུ་སྟབས་མ་བདེཝ་ཅིག་འདི་ང་བཅས་ཀྱིས་ག་ཅི་མཇལཝ་མས་གོ་ཟེར་བ་ཅིན་འདི་ད་ང་བཅས་ར་འཕྲལ་འཕྲལ་སྐབས་གློག་མེ་གི་ཏེ་ཡར་དང་མར་ཐང་ཐིག་རེ་ཞུ། དེ་བཟུམ་སྦེ་ཏེ་ཡོངས་འབྲེལ་གྱི་བརྒྱུད་ལམ་འདི་ཚུ་གི་ཏེ་ད་སྟབས་མ་བདེཝ་རེ་ཡོད་འབདཝ་ད་ལུ་ད་ཨ་ནི་ཁར་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ག་ར་ང་བཅས་ཀྱིས་སིསི་ཊེམ་ཨོན་ལའིན་གྱི་ཐོག་ལས་འབད་དགོཔ་འབད་ནི་དེ་གིས། ཨིན་རུང་ད་ང་བཅས་ཀྱིས་འདི་དང་བསྟུན་བསྟུན་མི་གི་ང་བཅས་ཀྱིས་ཏེ་ད་རུང་བེཀ་ཨཔ་པི་ལཱན་ཟེར་སླབ་མས་ལགས། སྒྲིག་སྟེ་གིས་སྦེ་ཡོད་ལགས། ག་དེམ་ཅིག་སྦེ་མ་བཏུབ་པ་ཅིན་ང་བཅས་ཀྱིས་མི་ནཱ་བཀག་སྟེ་གིས་སྦེ་རྩ་དང་སྤུ་ལས་ར་བཞག་ནི་མེད་ཟེར་ཞུ་ནི་སྦེ་ཨིན་ལགས། རོགས་ནཱ་ལྷོདཔ་ཅིན་ང་བཅས་ར་གིས་སི་པི་ཨེམ་ཨེསི་རྐྱབ་དགོ་མི་ལཱ་འདི་ཚུ་རྐྱབ་འབད་ཚརཝ་ཅིན་ཏེ་ང་བཅས་ཀྱིས་ནཱ་འགྱོ་བཏུབ་པ་ཅིན་ཡོངས་འབྲེལ་གྱི་ཐོག་ལུ་ཨོན་ལའིན་སྦེ་ར་རྐྱབ། འབད་མ་བཏུབ་པ་ཅིན་ང་བཅས་ཀྱིས་ཀམ་པིའུ་ཊར་ནང་ལུ་ཨེག་སེལ་སྦེ་རྐྱབ། ད་གློག་མེ་མེད། ཏེ་ཡོངས་འབྲེལ་ཨིན་ཊར་ནེཊ་གི་ཨ་ནི་ཞབས་ཏོག་འདི་ཚུ་ཡང་ཏེ་སྟབས་མ་བདེཝ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་ལག་པ་གིས་བྲིས་སྦེ་ར་བཞག། ཏེ་ནམ་ཨ་ནི་ཡོངས་འབྲེལ་དང་གློག་མེ་འདི་འོངམ་ཅིན་ཏེ་ང་བཅས་ཀྱིས་སིསི་ཊེམ་ནང་བཙུགས་སྦེ་ཨ་ནི་སྦེ་འབད་དོ། ཏེ་ད་ལྟོ་ང་བཅས་ཀྱི་ནང་ལུ་ཅིག་འདི་ཏེ་ཨ་ནི་བརྟན་ཏོག་ཏོ་ཅིག་སྦེ་ང་བཅས་ནཱ་རྐྱངམ་ཅིག་མེན་མས་ལགས། འབྲུག་རྒྱལ་ཁབ་ནང་ག་ཏེ་སྟབས་མ་བདེཝ་འདི་ཨིན་མས། ཨ་ནི་བརྟན་ཏོག་ཏོ་ཅིག་སྦེ་འགྱོ་མ་ཚུགསཔ་སྦེ་ཏེ་ང་བཅས་ར་གི་དམིགས་ཡུལ་འདི་ཨོན་ལའིན་རིཡལ་ཊའིམ་བེ་སིས་དུས་ཐོག་ལུ་འབད་ནི་གི་དམིགས་ཡུལ་ཅིག་ཡོད་འབདཝ་ད་ལུ་ཏེ་ཨ་ནི་གིས་ཨ་ཙི་ཅིག་སྟབས་མ་བདེཝ་ཐོནམ་མས། ཏེ་གཞན་འདི་འདི་སྟབས་མ་བདེཝ་ཏེ་ག་ནི་ཡང་མ་ཐོན་ཟེར་ཞུ་ནི་སྦེ་ཨིན་ལགས། འབྲེལ་བ་ཡོད་པའི་གཙུག་སྡེ་ཚུ་གིས་མི་མང་གི་ཞབས་ཏོག་ཕུལ་སའི་མཐུན་རྐྱེན་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་དུས་མཐུན་གྱི་ཞབས་ཏོག་ཚུ་ཕུལ་དོ་ཡོད་མི་དང་བསྟུན་མི་མང་གི་རྒྱབ་སྐྱོར་དང་མཉམ་འབྲེལ་དེ་ཡང་ཁག་ཆེཝ་སྦེ་ར་ཐོན་ཏེ་འདུག་ཟེར་ཞུ་ནི། གཙོ་གཙོ་ར་ང་ད་ཅི་ཞུ་མི་བཟུམ་སྦེ་ར་ཨིན་ལགས། CRCMS ནང་ཨོན་ལའིན་རེ་ཇིས་ཊེ་ཤཱན་འདི་ག་ར་གིས་སྦེ་མཛད་གནང་ཟེར་ཞུ་ནི་སྦེ་ཨིན། ཨ་ནཱ་ལུ་སྟབས་མ་བདེཝ་སྦོམ་ར་ང་བཅས་ལུ་ཨ་ནི་ཐོནམ་མས་ལགས། ཏེ་གཞན་མི་འདི་ཏེ་གནམ་མེད་ས་མེད་སྟབས་མ་བདེཝ་ག་ནི་ཡང་མེད་ལགས། ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི། རིན་ཆེན་སྡིངས་དང་ཏེ་ད་བུམ་པ་སྒང་གི་ཏེ་ནང་འཁོད་གཅིག་སྡོམ་སྒོ་ར་གི་ཧོངས་ལས་ཏེ་མི་མང་ལུ་གསོལ་འདེབས་ཞུ་ནི་ཟེར་འདི་འབད་དེ་འབད་རུང་ད་རང་གི་ཚོང་ལཱ་འབད་དེ་འབད་རུང་འདྲ། རང་གི་སྒེར་གྱི་ལཱ་འབད་དེ་འབད་རུང་འདྲ། ག་ཅི་ར་འབད་དེ་འབད་རུང་རང་གི་ཏེ་ད་ཚོང་རྐྱབ་མི་ཅིག་འབད་དེ་འབད་རུང་ཚོང་གི་ས་གོ་ནང་ལས་ཐོན་འོང་མི་གི་སྐབས་ལུ་དེ་དང་བསྟུན་བསྟུན་མི་ཡིག་ཆ་འདི་ཚུ་ཚངམ་སྦེ་འབག་འོང་དགོཔ་ཅིག་ཡོད། དེ་ཚུ་ང་གིས་རེ་རེ་བཞིན་དུ་སྦེ་ཞུ་དགོཔ་མིན་ནུག། ག་ར་ཚོང་པ་འདི་ཚུ་གིས་མཁྱེན་པ་ལགས། ཏེ་འདི་ཚུ་འདི་ང་བཅས་ར་མར་ལས་སྐྱེལ་དགོ་པའི་ས་གོ་ནང་ལུ་སྐྱེལ། ཡིག་ཆ་འདི་ཚུ་ག་ར་མར་ལས་ཏེ་ཧེ་མ་ལས་ར་གྲ་སྒྲིག་འབད་དེ་གིས་སྦེ་ནཱ་བྱོན་ད་པ་ཅིན་ཏེ་ང་བཅས་ཀྱིས་ནཱ་ལུ་སྒུག་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ར་ཁག་འབག་གི་ལཱ་འབད་མི་འདི་ཚུ་གིས་འབད་དེ་འབད་རུང་ཏེ་ད་ང་བཅས་ར་ཕྱི་ཁ་ལས་མཁས་མཆོག་འདི་ཚུ་ནང་ན་ལུ་ལཱ་འབད་མི་སྦེ་འབོཝ་ཨིན་མས། འབོཝ་ད་ལུ་ཏེ་འདི་ཚུ་གི་ཡིག་ཆ་འདི་ཚུ་ཡང་ང་བཅས་ཀྱིས་མར་ཏེ་བཟོ་དགོ་པའི་གི་ས་གོ་ནང་ལས་ག་ར་ཧིང་སངས་ས་སྦེ་བཟོ་བྱོན་ད་པ་ཅིན་ང་བཅས་ཀྱིས་ནཱ་ལུ་སྒུག་སྡོད་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཏེ་ད་ང་བཅས་ར་ནགས་ཚལ་དང་འབྲེལ་བའི་གི་ཅ་ལ་ཨིན་མས། དེ་བཟུམ་སྦེ་སོ་ནམ་དང་བཟའ་སྤྱོད་དང་འབྲེལ་བའི་གི་ཅ་ལ་ཨིན་མས། དེ་ཚུ་འབད་དེ་འབད་རུང་ཡིག་ཆ་བཟོ་དགོཔ་ལེ་ཤ་ཡོད་ལགས། ང་བཅས་ཀྱི་མུབ་མེནཊ་ཨོར་ཌར་ལོ་ཟེར་པར་མིཊ་ལོ་ཟེར། དེ་ལས་ཏེ་ད་ཕར་དང་ཚུར་ལུ་ཅ་ནམ་འདི་ཚུ་ཕར་དང་ཚུར་ང་བཅས་ཀྱིས་ཏེ་ད་ཚོང་འབྲེལ་འཐབ་སྦེ་རྫོང་ཁག་ཅིག་ནང་ལས་ཅིག་ནང་ལུ་སྐྱེལཝ་ད་ལུ་ཏེ་ད་ཁོང་གིས་ཨ་ནི་གི་ཡིག་ཆ་སྒྲིག་དགོཔ་འདི་ཚུ་ག་ར་ཀྲིག་ཀྲི་འབག་འོང་ད་པ་ཅིན་ཏེ་ང་བཅས་ཀྱིས་ནཱ་ལྷོདཔ་ད་ལུ་ང་བཅས་ཀྱིས་འདི་ནང་ལུ་ནཱ་འདུག་ག་མིན་ནུག་ག་ལམ་ལུགས་དང་འཁྲིལ་ཏེ་ཨིན་མས་ག་མེན་མས་ག་ཞིབ་དཔྱད་ཅིག་འབད་སྦེ་བཏང་ནི་མ་གཏོགས་པའི་གི་ཏེ་གཞན་ག་ནི་འབད་དགོཔ་མེད། ད་ལྟོ་སྟབས་མ་བདེཝ་ཅིག་ཨ་ནི་ཐོནམ་མས་ལགས། ད་མི་སེར་འདི་ཚུ་གིས་མར་ལས་འོངམ་ད་ལུ་ཏེ་འགྱོ་ཧིང་ལུ་ལྟ། ཏེ་འཚབ་འཚབ་སྦེ་བྱོན། ནཱ་ལྷོདཔ་ད་ཡིག་ཆ་ཚངམ་སྦེ་མེད་པ་ཅིན་འདི་ཏེ་ང་བཅས་ཀྱི་ལཱ་དང་འགན་ཁུར་ར་ནཱ་ལྷོདཔ་ད་ལུ་དོན་གཅོད་ར་ཨ་ནི་ཁྲིམས་དང་འཁྲིལ་ཏེ་གིས་སྦེ་ཨིན་མས་ག་མེན་མས་ག་ཅ་ལ་འབག་ཆོགཔ་ཨིན་མས་ག་མེན་མས་ག་ལམ་ལུགས་དང་འཁྲིལ་འཁྲིལ་བའི་གི་ཡིག་ཆ་འདུག་ག་མིན་འདུག་ག་བལྟ་ནི་གི་འགན་ཁུར་ར་ང་བཅས་འབད་དོ་བ་ལགས། ཏེ་འདི་མ་འབད་བར་སྦེ་སྣང་མེད་བཅུག་སྟེ་གིས་སྦེ་བཞག་ད་པ་ཅིན་འདི་ང་བཅས་ནཱ་སྡོད་དེ་དོན་དག་ཡང་མིན་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་མི་མང་ལུ་གསོལ་འདེབས་ཅིག་ད་རེས་ཞུ་ནི་ཟེར་བས། ད་ས་གོ་ནང་ལས་ནཱ་བུ་གིས་བྱོན་མི་གི་སྐབས་ལུ་ཏེ་ཡིག་ཆ་འདི་ཚུ་ག་ར་ཆ་ཚང་སྦེ་འབག་འོང་པ་ཅིན་ཏེ་ང་བཅས་ཀྱི་ནང་ལས་སྟབས་མ་བདེཝ་ག་ནི་མེད། སྟབས་མ་བདེཝ་དུས་ཚོད་ཨ་ཙི་རེ་འགོར་མི་འདི་ཚུ་འདི་ཏེ་ནཱ་བུ་གི་ཡིག་ཆ་འདི་ཚུ་མ་ཚངམ་མ་ལྕོགས་རེ་ཡོད་འབད་ནི་འདི་གིས་འོང་། ཏེ་འདི་ཚུ་ཏེ་ཚུལ་དང་མཐུན་ཏོག་ཏོ་སྦེ་ར་ཏེ་དུས་ཐོག་ར་བསྣམས་བྱོན་གནང་ཟེར་ཞུ་ནི་སྦེ་ལགས། མཇུག་ར་ཅིག་ད་ང་བཅས་ར་གི་རྒྱལ་ཁབ་ནང་ལུ་སྨྱོ་རྫས་ཀྱི་རིགས་རྐྱབ་མ་ཆོག་པའི་གི་ཚོང་འདི་ཚུ་ལས་ཏེ་ནཱ་བུ་གིས་འཛེམ་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྒྱལ་གཞུང་འབྲུག་གི་འགག་སྡེ་གི་ཧོངས་ལས་འབད་དེ་འབད་རུང་ཏེ་མི་འདི་ཚུ་ཕར་ལས་བཀོ་ཚུར་ལས་བཀོ་སྟེ་གི་སྦེ་ཏེ་དོ་དམ་འོག་ལུ་བཙུགས་ནི་གི་འདི་ང་བཅས་ཀྱི་མནོ་ས་ཡང་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་མནོ་ས་རྩ་བ་ར་མི་སྡེ་ནང་ལུ་ཞི་བདེ། ང་བཅས་ར་གི་མི་འདི་ཚུ་ག་ར་ཁྲིམས་དང་གནས་ཏེ་ཡོད་པའི་གི་མི་ཁྲིམས་ལུ་གནས་མི་གི་མི་སྦེ་བཟོ་ནི་འབད་དོ་ལགས། ཨ་ནི་འབད་ནི་འདི་གིས་ཏེ་ད་འབག་འོང་མ་ཆོག་པའི་གི་ཅ་ལ་ཏེ་ཚོང་འབྲེལ་རྐྱབ་ནི་འདི་ཚུ་ཡང་འཛེམ་སྦེ་འབད་བ་ཅིན་རང་ལུ་ཡང་སྟབས་བདེ། ཏེ་ནཱ་ང་བཅས་ལཱ་འབད་མི་འདི་ཚུ་ལུ་འབད་རུང་ཏེ་ད་འདི་དགའ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེམ་ཅིག་སྦེ་འོང་འབད་བ་ཅིན་ཏེ་ད་ཕྲང་སྟེ་ར་ཞུ་དགོ་ལགས། ལ་ལུ་གིས་སླབ་མས། འདི་ངེ་གི་ངོ་ཤེསཔ་ཨིན། ཡར་འབད་མར་འབད་ཟེར། ང་བཅས་ཀྱིས་ཏེ་ད་ལམ་ལུགས་ལས་འགལ་བའི་གི་ལཱ་འདི་ང་བཅས་ཀྱིས་འབད་མི་ཚུགས། ཏེ་ད་རྩ་བ་ར་རང་ཨ་ནི་རྐྱབ་མ་ཆོག་པའི་གི་ཚོང་འདི་རང་གིས་ར་འཛེམ་སྟེ་གི་སྦེ་བཞུགས། འབད་བ་ཅིན་ཏེ་འདི་ར་ལེགས་ཤོམ་ཨིན་མས་ཟེར་ཏེ་མི་མང་ལས་ཏེ་ད་རེས་རྒྱབ་སྐྱོར་དང་གསོལ་འདེབས་ཟེར་རུང་ཨ་ནི་ཅིག་ཞུ་ནི་ཨིན་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་10་ཉིནམ་ཆུ་ཚོད་2་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་323་111་དང་ཐད་ཀར་ཨང་1་ཀླད་ཀོར་2་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11་པའི་སྤྱི་ཚེས་19་དྲོ་པ་ཆུ་ཚོད་10་ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་2་322་5799་དང་178896་08་དེ་ལས་17438454་དང་ཐད་ཀར་ཨང་2་ཀླད་ཀོར་69་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11་འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་21་གཟའ་སྤེནམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་ཧོང་ཚོ་དང་རྡོ་ཅོ་ལ་ལྕང་དགའ་ཕུག་དེ་ལས་ལམ་དཔལ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིས་ཊེམ་གྱི་དོན་ལུ་Maintenance Free Batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་6་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། སོ་ནམ་དབང་ཆ་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་procurementbbs.bt@gmail.comནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་བསྙེན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.btགི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་02-3227700དང་3226000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.btནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་02-3226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་གནས་ངག་དབང་ ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར་འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། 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 ཨཱརྱ་ཛྙཱ་ན་སིདྡྷི་ཧཱུྃ། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པས་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་མི་འགྱུར་ལྷ། བཻ་ཌཱུརྱའི་འོད་ལ་ཕྱག་འཚལ་ལོ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ Trongsa Dzongkhag is one of the significant Dzongkhags in the country. Located in the heart of the country, the East-West Highway passes through the Dzongkhag. There are five gewogs in the Dzongkhag. It is home to Jigme Singye Wangchuck National Park and the 720 megawatt Mangdechhu hydropower plant, which started its operation recently, benefiting not only the local community but also the country at large. For latest news and updates from Trongsa, follow me Pasa on BBS News. ལགས་སོ་ལོ། ད་རུང་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་དང་དར་དཀར་ན་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་ཚར་ཏེ་ཡོདཔ་ཨིན་མས། བསམ་རྩེ་ལུ་དམ་དུམ་གྱི་ཟམ་དེ་ད་རིས་སྒོ་འབྱེད་འབད་བའི་གི་ཤུལ་ལུ་ཟམ་དེ་གུ་ལས་སྣུམ་འཁོར་བཏང་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་དང་དར་དཀར་ན་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་པར་བྱོན་ཡོདཔ་མ་ཚད་ད་ལས་ཕར་གྱི་གཞན་མི་ལས་འགུལ་ཚུ་གུ་ལུ་གསུང་གྲོས་གནང་ཚར་ཏེ་ཡོདཔ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་20དེ་ཅིག་གི་ནང་འཁོད་ལུ་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་འོང་འབབ་ཉུང་སུ་ཡོད་མི་བཟའ་ཚང་ཚུ་གི་མི་ཚེའི་གནས་སྟངས་ཡར་དྲག་གཏང་ནི་ནང་ལུ་འགན་ཁུར་ལེ་ཤ་ཅིག་ར་འབག་སྟེ་ཡོདཔ་ཨིན་མས། ད་རུང་གཞི་ཚོགས་དེ་གིས་སྤྱི་ལོ་2003ལས་འགོ་བཙུགས་ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་གཡུས་སྒོ་500ལྷགཔ་ཅིག་ནང་ལུ་ཁྱིམ་2500ལྷགཔ་ཅིག་གསརཔ་རྐྱབ་སྟེ་འབད་འདུག། མནོ་བསམ་འདྲཝ་མ་འདྲཝ་ཅིག་བཏང་ཡི། ཝའི་ད་ང་ག་དེ་སྦེ་ག་རི་ནང་འཛུལ་སྦེ་སྦེ་ང་ར་ཐིམ་ཕུག་ལུ་ང་རའི་གི་སྡོད་ས་དང་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་ཨ་ནི་གི་ཏེ་ད་ང་བཅས་རྒྱལ་ས་ལྟེ་བ་ནང་ང་ལོག་འགྱོཝ་མས། ད་མི་སེར་ཚུ་ང་ག་དེ་སྦེ་བཀོ་བཞག་ན་ཟེར་སྦེ་སྦེ། ད་ཨ་ནི་འབད་ནི་དེ་གིས་སྦེ་ཏེ་ཏཱ་ར་ཡ་ན་དེ་འབདཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་མཐའ་ཟུར་གྱི་གཡུས་ཚན་ཚུ་ནང་ལས་ཕར་མི་སྡེའི་དཔལ་འབྱོར་གོང་འཕེལ་གཏང་ནི་དང་ལཱ་ཚུ་འབད་ནུག། དེ་ལས་ཏཱ་ར་ཡ་ན་ཚོགས་ཕྲན་གྱིས་ཡང་ཏཱ་ར་ཡ་ན་གཞི་ཚོགས་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགན་ཁུར་ལྕོགས་ཐེབས་སྦེ་འབག་སྟེ་ལཱ་ཚུ་འབད་དོ་ཡོདཔ་ཨིན། ཏེ་ཁ་ཙ་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་ལུ་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་སློབ་དཔོན་དང་སློབ་ཕྲུག་ཚུ་ལུ་ཚོགས་ཕྲན་འདི་ན་གཞོན་ཚུ་གི་ནང་དུ་ཁས་བླངས་འབད་ནི་ལུ་དམིགས་གཏད་བསྐྱེད་དེ་གཞི་བཙུགས་འབད་ཡི་ཟེར་གསུངས་ནུག། ད་རུང་མི་དབང་རྒྱལ་ཡུམ་གྱིས་སྤུངས་བརྟན་ཆུ་དང་མེ་འབྲི་སྒང་སློབ་གྲྭ་ཆུང་བ་དང་རྩི་རང་རྩེ་སློབ་གྲྭ་ལྟེ་བའི་སློབ་གྲྭ་གསུམ་ཆ་ར་གི་ཚོགས་ཕྲན་ལུ་མ་དངུལ་གྱི་རྒྱབ་སྐྱོར་ཡང་གནང་ནུག། ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ཁ་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱེད་ཀྱིས་ཨ་ནི་ལཱ་འབད་ཐངས་དང་མནོ་བསམ་བཏང་ཐངས་དང་འབདཝ་ད་ལུ་ང་གནམ་མེད་ས་མེད་ཉེ་རང་མེད་ཟེར་སླབ་ནི་ཁྱེད་ལུ། ཚོགས་ཕྲན་གྱི་འཐུས་མི་ཚུ་གིས་མི་སྡེ་ནང་ལས་ཕར་གོ་ལ་གི་རྒྱབ་སྐྱོར་འབད་དགོ་མི་ཚུ་ལུ་གོ་ལ་དང་ཁྱིམ་རྐྱབ་ནི་གི་རྒྱབ་སྐྱོར་དེ་ལས་བཟའ་འཐུང་གི་དཀའ་ངལ་ཡོད་མི་ཚུ་ལུ་རྒྱ་སྐྱེད་ཀྱི་རྒྱབ་སྐྱོར་འབད་ནི་དེ་ལས་སློབ་གྲྭ་རྒྱ་ཆེ་ཆེ་བཟོ་ནི་ནང་བརྩོན་ཤུགས་བསྐྱེད་ནུག། ཏེ་རྩི་རང་ལུ་ཚོགས་ཕྲན་དྲུག་བརྩིས་ཏེ་ད་རེས་རྒྱལ་ཁབ་ནང་ལུ་ཏཱ་ར་ཡ་ན་ཚོགས་ཕྲན་128ཡོདཔ་ད་དེ་ནང་ལུ་སློབ་ཕྲུག་གི་འཐུས་མི་5000ལྷགཔ་ཅིག་འདུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དྲག་ཤོས་བཟང་ལས་འབྲུག་པ་གིས་བརྩམས་ཏེ་ཡོད་མི་ཀི་དེབ་Leadership Qualities, Skills and Styles, Reflections of a Public Servant ཟེར་མི་འདི་ད་རིས་ཐིམ་ཕུག་ལུ་སྦེ་གསར་བཏོན་འབད་ཡི། ཏེ་ཀི་དེབ་འདི་ནང་ལུ་དྲག་ཤོས་ཀྱིས་ཁོ་རའི་ལོ་རྒྱུས་ཚུ་བཤད་དེ་ཡོདཔ་མ་ཚད་ད་རེས་ནངས་པ་འཕྲུལ་རིག་གི་འགྱུར་བ་དང་སེམས་ཁམས་སྒྲིང་སྒྲིང་བཟོ་ནི་དེ་བཟུམ་སྦེ་ཤེས་རིག་གི་ལམ་ལུགས་ཚུ་བསྐྱར་ཞིབ་འབད་དགོཔ་ཡོད་པའི་གི་སྐོར་ལས་བཀོད་དེ་ཡོདཔ་ཨིན་མས། བསམ་རྩེ་ལུ་དམ་དུམ་གྱི་ཟམ་འདི་ད་རིས་བསྟན་སྐྱོང་བློན་པོ་ལོཀ་ནཱཐ་ཤར་མ་གིས་སྒོ་འབྱེད་གནང་བའི་གི་ཤུལ་ལུ་ཟམ་འདི་གུ་ལས་སྣུམ་འཁོར་ཚུ་འགྱོ་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་མི་ཊར་170་ཡོད་མི་ཟམ་འདི་བསམ་རྩེ་དང་བཀྲ་ཤིས་ཆོས་གླིང་གི་གཞུང་ལམ་ཁ་ལུ་རྐྱབ་སྟེ་ཡོདཔ་ད་ཟམ་འདི་སྤྱི་ལོ་2023སྤྱི་ཟླ་གསུམ་པའི་གི་ནང་ལུ་གྲུབ་དགོཔ་ཨིན་རུང་ཟམ་རྐྱབ་ནི་གི་ལཱ་འདི་དུས་ཚོད་བྱིན་ཏེ་ཡོད་མི་གི་ཧེ་མ་ལས་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ཟམ་འདི་ཡང་རྒྱ་གར་གཞུང་གིས་བཟོ་བཀོད་དང་བཟོ་སྐྲུན་གྱི་ལཱ་ལྟ་རྟོག་འབད་ནི་དེ་ལས་ཟམ་རྐྱབ་ནི་གི་འགྲོ་སོང་ཡར་སེང་འགྱོ་མི་རྩིས་ཏེ་སྦེ་དངུལ་ཀྲམ་ས་ཡ་155་ལྷགཔ་ཅིག་རྒྱབ་སྐྱོར་འབད་ནུག། ཏེ་ཧེ་མའི་ཟམ་འདི་སྤྱི་ལོ་2016་ལུ་སྐྱོན་སྦོམ་སྦེ་ཕོག་པའི་གི་ཤུལ་ལུ་གནམ་བྱཱར་ཆརཔ་རྐྱབ་པའི་གི་དུས་ཚོད་ཁར་རྫོང་ཁག་འདི་ནང་གི་རྒེད་འོག་10་གི་མི་སེར་ཚུ་གཞན་མི་ས་གནས་ཚུ་ནང་ལུ་འགྱོ་མ་ཚུགས་པར་ལུས་དོ་ཡོདཔ་ཨིན་མས། ཨམ་སྲུ་ཚུ་སྐྱ་ཕྲང་ནི་གི་ཐོན་སྐྱེད་ལག་ལེན་འཐབ་མི་ཚུ་ལུ་ཀེན་སར་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་ཡུ་ཨེསི་གི་ཚན་རིག་མཁས་མཆོག་ཚུ་གིས་ཞིབ་འཚོལ་འབད་མི་དང་འཁྲིལཝ་ད་སྐྱ་ཕྲང་ནི་གི་རྫས་སྦྱོར་ཚུ་ནང་ལུ་ཀེན་སར་ཐོབ་ནི་གི་རྒྱུ་རྐྱེན་ཚུ་ཡོདཔ་སྦེ་བཀོད་ནུག། ཡུ་ཨེསི་རྒྱལ་ཡོངས་གསོ་བའི་སྤེལ་ཁང་གིས་ཞིབ་འཇུག་གསརཔ་ཅིག་འབད་མི་ནང་སྐྱ་ཕྲང་ནི་གི་ཐོན་སྐྱེད་ལག་ལེན་འཐབ་མི་དེ་གིས་ཨམ་སྲུ་ཚུ་ལུ་བུ་ཚ་དང་འབྲེལ་བའི་ནད་གཞི་ཀེན་སར་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་ཞིབ་འཇུག་དེ་ཡང་ཁ་ཙ་པར་སྐྲུན་འབད་ནུག། ཞིབ་འཇུག་གི་སྐབས་ལུ་ཚན་རིག་པ་ཚུ་གིས་ཐོན་སྐྱེད་ལག་ལེན་འཐབ་མི་དང་མ་འཐབ་མི་གི་བར་ན་དབྱེ་བ་དཔྱད་བལྟ་བའི་སྐབས་ལུ་སྐྱ་ཕྲང་ནི་གི་སྨན་དང་སྐྱ་ཆས་ལག་ལེན་འཐབ་མི་ཚུ་ལུ་ནད་གཞི་དེ་ཐོབ་ནི་གི་ཉེན་ཁ་དེ་ཆེ་སུ་ཡོདཔ་ཨིན་མས། ད་རུང་ཞིབ་འཇུག་དང་འཁྲིལཝ་ད་ཞིབ་འཚོལ་འབད་མི་ཚུ་གིས་ཨམ་སྲུ་ཚུ་གིས་ལག་ལེན་འཐབ་མི་སྨན་གྱི་རྫས་སྦྱོར་དང་སྐྱ་ཆས་ཚུ་གི་བརྡ་དོན་ཚུ་མ་བསྡུར་བར་ཡོད་རུང་སྐྱ་ཕྲང་ས་ལས་ཕར་རྫས་སྦྱོར་ལེ་ཤ་ཅིག་ར་ལག་ལེན་འཐབ་དོ་ཡོདཔ་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ཕིཆ་རེ་ཊིངསི་ཟེར་མི་ལས་སྡེ་དང་འཁྲིལཝ་ད་ལུ་ཡུ་ནའི་ཊེཌ་སི་ཊེཊསི་ལུ་ཚོང་དང་དཔལ་འབྱོར་གྱི་གནས་སྟངས་མར་ཉམས་འགྱོ་ནི་གི་ཉེན་ཁ་ཆེ་སུ་སྦེ་འདུག་ཟེར་ཨིན་མས། ཏེ་ལཱ་གཡོག་གི་གོ་སྐབས་བཟོ་མ་ཚུགས་མི་དང་ལཱ་གཡོག་མེད་མི་ཡར་སེང་འགྱོ་མི་དེ་ལས་སྐྱེད་ཀྱི་ཚད་གཞི་ཡར་སེང་དང་གོང་ཚད་ཡར་འཕར་ཚུ་གིས་སྦེ་སྤྱི་ལོ་2023་ལུ་ཉོ་སྤྱོད་འབད་མི་ཚུ་གུ་ལུ་བྱེམ་སྦོམ་སྦེ་ཕོག་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལས་སྡེ་དེ་ནང་ལས་དཔལ་འབྱོར་མཁས་པ་ཚུ་གིས་འབད་བ་ཅིན་ཡུ་ཨེསི་ལུ་དཔལ་འབྱོར་མར་ཉམས་ཀྱི་གནས་སྟངས་འདི་ཚབས་ཆེན་དེ་ཅིག་ར་མི་འོང་ནི་མས་ཟེར་བཤད་ནུག། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་རྩི་རང་དང་དར་དཀར་ན་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་ཚར་ཏེ་ཡོདཔ་ཨིན་མས། བསམ་རྩེ་ལུ་དམ་དུམ་གྱི་ཟམ་འདི་ད་རིས་སྒོ་འབྱེད་འབད་བའི་ཤུལ་ལུ་ཟམ་དེ་གུ་ལས་སྣུམ་འཁོར་བཏང་ནི་འགོ་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་48་ཀྱི་རིང་ལུ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་8་པའི་25་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་གཡང་འགུགས་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་10་དང་སྐར་མ་1་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་26་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཞིང་ཁ་ལུ་སོན་བཏབ་ནི་དང་ཀླུ་མཆོད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མ་ཆུ་ཚོད་11་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་10་ཉིནམ་ཆུ་ཚོད་2་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་323་111་དང་ཐད་ཀར་ཨང་1་ཀླད་ཀོར་2་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11་པའི་སྤྱི་ཚེས་19་དྲོ་པ་ཆུ་ཚོད་10་ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་2་322་579་དང་178896་8་དེ་ལས་17438454་དང་ཐད་ཀར་ཨང་2་ཀླད་ཀོར་69་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11་འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་21་གཟའ་སྤེནམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་ཧོང་ཚོ་དང་རྡོ་ཅུ་ལ་ལྕང་དགའ་ཕུག་དེ་ལས་ལམ་དཔེ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་Maintenance Free Batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2་322་6་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10་པའི་སྤྱི་ཚེས་23་ལས་24་ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt་དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་31་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་322་6་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52་དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8་པའི་ཚེས་11་ལས་27་ཚུན་ཉིནམ་17་གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་གི་སྤྱི་ཚེས་27་ དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་ཀེ་ཝི་220 འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10 པའི་གི་སྤྱི་ཚེས་20 གི་དྲོ་པ་ཆུ་ཚོད་6 ལས་ཕྱི་རུ་ཆུ་ཚོད་7 ཚུན་ཚོད་སྤ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21 ལུ་ཡང་དྲོ་པ་ཆུ་ཚོད་6 ལས་ཕྱི་རུ་ཆུ་ཚོད་7 ཚུན་ཚོད་སྤ་ག་དང་མཚམས་ར་དམ་ཆུ་དེ་ལས་དགེ་བསྙེན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125 ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11 པའི་སྤྱི་ཚེས་21 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277 དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10 པའི་སྤྱི་ཚེས་21 དྲོ་པ་ཆུ་ཚོད་10 ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་23222600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། རྒྱལ་བ་མཆོད་པའི་ཚོགས་ཁང་ཡོད། ཆོས་སྨོན་ལམ་གང་བཏབ་འགྲུབ་ས་ཡིན། གྲོགས་དམ་ཚིག་ཅན་རྣམས་འདི་རུ་བྱོན། གྲོགས་དམ་ཚིག་ཅན་རྣམས་འདི་རུ་བྱོན། སྐྱབས་སུ་མཆིའོ། སྐྱབས་སུ་མཆིའོ། ཡིད་རྩེ་གཅིག་གུས་པའི་གསོལ་བ་འདེབས། ཡིད་རྩེ་གཅིག་གུས་པའི་གསོལ་བ་འདེབས། སྐྱབས་སུ་མཆིའོ། སྐྱབས་སུ་མཆིའོ། གཞི་རང་སེམས་ཡིད་བཞིན་ནོར་བུ་འདི། ལམ་ཚོགས་གཉིས་སྨོན་ལམ་སྤྱི་གཏོར་གྱིས། མཐར་སྐུ་བཞི་འབྲས་བུ་འདོད་དགུའི་དཔལ། ལྷུན་གྲུབ་ཏུ་འགྱུར་བར་བྱིན་གྱིས་རློབས། ལྷུན་གྲུབ་ཏུ་འགྱུར་བར་བྱིན་གྱིས་རློབས། སྐྱབས་སུ་མཆིའོ། སྐྱབས་སུ་མཆིའོ། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་སློབ་དཔོན་མགོན་པོ་གི་ཁ་ཐུག་ལས་སྦེ་ཏེ་ཁོ་ར་འབྲུག་ལྟ་བཤལ་ནང་ལུ་ཏེ་ལམ་སྟོན་པ་སྦེ་ཏེ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་རིས་ཁོ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་རྫོང་ཁག་20ནང་ལུ་འགྱོ་སྟེ་གི་སྦེ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ཕྱགས་སྙིགས་འདི་ཚུ་འཐུ། དེ་ལས་དེ་ནང་དུ་ནི་ལས་ཡང་ང་བཅས་ར་ཏེ་རྫོང་ཁག་ནང་ལས་ཕར་ལྷོད་མི་མི་སེར་ཆ་ཁྱབ་གཅིག་ཁར་ལུ་ཏེ་ཕྱད་དེ་གི་སྦེ་དེ་ལས་ཕྱགས་སྙིགས་དང་འབྲེལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཁོ་གི་ཁ་ཐུག་ལས་འདི་ཚུ་ག་དེ་སྦེ་མནོ་བསམ་ཅིག་བཏང་སྟེ་གི་སྦེ་ཏེ་དེ་སྦེ་ཕྱགས་སྙིགས་དང་འབྲེལ་བའི་གི་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་དང་པ་ར་ནཱ་ལུ་ཏེ་དྲི་བ་ཟེར་ཨ་ནི་ཞུ་དགོ་པས། ནཱ་གི་ཁ་ཐུག་ལས་ད་ད་རིས་རྫོང་ཁག་20ནང་ལུ་ཏེ་འགྱོ་སྟེ་གི་སྦེ་དེ་ནང་ལུ་ཕྱགས་སྙིགས་འདི་ཚུ་ཏེ་ ཏེ་འཐུ་སྟེ་གི་སྦེ་དེ་ལས་དེ་གིས་ཡང་མ་དོ་བར་ཏེ་ང་བཅས་ར་མི་སེར་ཆ་ཁྱབ་ལུ་གོ་བ་བརྡ་སྤྲོད་འདི་ཚུ་སྤྲོད་དེ་གི་སྦེ་འབདཝ་ད་ལུ་དང་པ་དང་པ་ར་དེ་བཟུམ་མའི་གི་ལས་འགུལ་ཅིག་དེ་བཟུམ་མའི་གི་ཏེ་ལཱ་ཅིག་འགོ་བཙུགས་དགོ་པས་ཟེར་ཏེ་དེ་སྦེ་མནོ་བསམ་ག་དེ་སྦེ་བཏང་སྟེ་གི་སྦེ་འགོ་བཙུགས་ཡི་ག་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། དང་པ་ར་ཅིག་བི་བི་ཨེསི་ལུ་ལོག་ལོག་ཅིག་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ད་རིས་ཉིནམ་འདི་མི་དབང་མངའ་བདག་རིན་པོ་ཆེ་རྒྱལ་མཚན་བཞེས་པའི་ཉིནམ་མས་ལགས། ཨ་ནི་འབད་ནི་འདི་གིས་ཉིནམ་ཨང་11པ་འདི་མས་ལགས། ཨ་ནི་ལས་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ལུ་ཏེ་སྐུ་ཚེ་རིང་བར་ཤོག་ཟེར་ཞུ་ནི་ལགས། ཏེ་ཨ་ནི་ཏེ་ག་དེ་སྦེ་མནོ་ཨ་ནི་འབད་ཡི་ཟེར་བ་ཅིན་ང་ར་ལྟ་བཤལ་ལས་ཁུངས་ཀྱི་ལྟ་བཤལ་ལམ་སྟོན་པ་འབད་དོ་ལགས། ཨ་ནི་འབད་ནི་འདི་གིས་ཕྱི་གླིངཔ་འདི་གཅིག་ཁར་འགྱོ་སྦེ་མགྱོནམ་འདི་གཅིག་ཁར་འགྱོ་སྦེ་ཏེ་ཁོང་གི་སྐོར་ལས་ཁོང་གིས་གཅིག་ཁར་ཁ་གོ་ཡོད་ལགས། ད་ག་དེ་སྦེ་ཧིང་སངས་ས་ག་དེ་སྦེ་ཨིན་ན་མེན་ན་ལགས། ཁོང་གིས་ག་དེ་སྦེ་དགའ་ཡི་ན་ལགས། ཨ་ནི་འབད་ནི་འདི་གིས་ད་རུང་ལོ་ཨ་ནི་ལྟཝ་ད་ལུ་ལགས་ལོ་གཅིག་བ་ལོ་གཅིག་ཆ་ནི་མངམ་མངམ་མཐོངམ་མས་པ་ལགས། ཨ་ནི་མནོ་བསམ་བཏང་སྦེ་དེ་ལས་ཏེ་འཛམ་གླིང་ག་ཏེ་ག་ཏེ་ཨ་ནི་དཀའ་ངལ་འདུག་ལགས། ད་ཆ་ནི་གི་ལགས། ད་ང་བཅས་འབྲུག་རྒྱལ་ཁབ་ཆུང་ཀུ་ཅིག་མས། ད་ལྟོ་འགོ་བཙུགསཔ་ད་ར་ཨ་ཙི་ང་བཅས་བདག་འཛིན་འབད་ཚུགས་པ་ཅིན་ཟེར་མནོ་སྟེ་ཨ་ནི་མནོ་བསམ་བཏང་སྦེ་ང་གིས་ཧེ་མ་ལས་ར་ཏེ་ཆ་ནི་འཐུ་འགོ་བཙུགས་ཡི་ལགས། ཆ་ནི་འཐུ་མགྱོནམ་འདི་གཅིག་ཁར་འགྱོ་སྦེ་རུང་མགྱོནམ་གིས་འགོ་དང་པ་ར་ནཱ་ལྷོདཔ་ཅིག་ཟ་ཡི་ཟེར། ལགས། ཁྱེད་རྒྱལ་ཁབ་ཧིང་སངས་ས་འདུག་ཟེར། ཨ་ནི་གསུངམ་མས་པ་ལགས། དེ་སྒང་ང་ཁོང་གཅིག་ཁར་འགྱོ་ཡི་འགྱོ་ཡི་ཆ་ནི་མངམ་མངམ་མཐོངམ་ད་ལུ་ད་ཅི་རང་ཡང་ཡང་ཟེར་ངོ་ཡང་ཚ་ཡི་ལགས། ལགས། ཨ་ནི་འབད་ནི་འདི་གིས་ཏེ་ཁོང་རྒྱབ་ཏེ་ཨིབ་ཨིབ་ཅིག་ར་ཆ་ནི་འཐུ་ཡི་ར་འགྱོ་ལ་ནི་བཙུགས་ཡི་ར་འཐུ་བཀོ་ཡི་ལགས་ང་གིས། ལགས། དེ་གི་བསྟུད་མ་ཉིནམ་གཅིག་འབདཝ་ང་ཕར་སྤ་རོ་ལུ་ལགས། ཟ་ཁང་ཅིག་ནང་འགྱོ་འབདཝ་ད་ལུ་ཡ་རྒྱང་མཐོང་ཊི་བི་ནང་ནི་མི་དབང་ཨ་ཞེ་རིན་པོ་ཆེ་དང་རྡོ་རྗེ་སློབ་དཔོན་བཟུམ་ཅིག་འདུག། ང་གནམ་མེད་ས་མེད་ཅིག་ར་མིན་ནུག་ལགས། ཨ་ནི་ཏེ་ཆ་ནི་འཐུ་བའི་ཨ་ནི་ཅིག་སྟོན་ད་ལགས། ལགས། ཏེ་དེ་ལས་མནོ་ཡི་ལགས། ཧེ་མ་ནཱ་ངོ་ཚ་དེ་སྦེ་ལགས། ཡ་ད་ད་རུང་གནམ་མེད་རང་ས་མེད་ད་རང་གིས་ངོ་ཚ་དེ་མེན་པས་ཟེར་རུང་ཨ་ཞེ་རིན་པོ་ཆེ་གིས་ཨ་ཞེ་དང་ད་རུང་བླམ་རིན་པོ་ཆེ་གིས་འབདཝ་ད་ལུ་ཏེ་ངོ་ཚ་ནི་མེན་པས་ལགས། ཨ་ནཱ་ལས་ང་མནོ་བསམ་བཏང་སྦེ་ད་ཨ་ནཱ་ལས་ཡར་ད་ང་གིས་གཟའ་ཉིམ་འདི་མ་ཆད་པར་ལགས། ཉིནམ་གཅིག་མ་ཆད་པར་འབད་ནི་སླབ་པས། ཨ་ནཱ་ལས་གཟའ་ཉིམ་མ་ཆད་པར་གནམ་ལོ་2019ལས་སི་ཊཱཊ་འབད་ལགས་ང་གིས། ཨ་ནཱ་ལས་སི་ཊཱཊ་འགོ་བཙུགས་ཞིནམ་ལས་ད་ཚུན་ཚོད་ཅིག་ཡང་མ་ཆད་ཟེར་ཞུ་ནི་ལགས། ཏེ་ད་ལྟོ་ཕར་དེ་ལས་ད་ལྟོ་ཕར་རྫོང་ཁག་20ནང་འགྱོ་ནི་ད་མནོ་ཡི་ལགས། ད་ད་རེས་ནངས་པ་ལཱ་ཅིག་མེད་ཏེ་དགོ་མི་མིན་ནུག་ལགས། ད་རེས་ནངས་པ་ང་བཅས་ནང་བཞིན་ང་འགོ་བཙུགསཔ་ད་ཨ་ནི་མེད་མེདཔ་ལས་བརྟེན་ཏེ་ཏེ་མནོ་ཡི། ད་ཊུར་ཨ་ནི་ཊུར་ཡང་མེད་མནོ་མནོ་བསམ་བཏང་སྦེ་ཨ་ནི་ཊའིམ་ད་ཕྱི་གླིངཔ་མང་པོ་ཧེ་མ་ལས་ཚར་གཅིག་ཕར་ཧིང་ག་དེ་སྦེ་ཡོདཔ་ཨིན་ན་ཧིང་སངས་ས་བཟོ་ཚུགས་པ་ཅིན་གོ་བ་བརྡ་སྤྲོད་འབད་ཚུགས་པ་ཅིན་དཔེ་མི་སྲིད་པ་མནོ་སྟེ་ད་ཨ་ནི་ཤར་ཅིག་ཙམ་ཅིག་ལགས། ལགས་ལགས། ལགས་སོ། ད་མ་པ་ད་ལྟོ་ནཱ་གི་ཁ་ཐུག་ལས་སྦེ་ཏེ་ད་རིས་ང་བཅས་ར་ཆ་ནི་འཐུ་ནི་འདི་ཚུ་ཏེ་ག་དེ་སྦེ་འགོ་བཙུགས་ཡི་ག་འདི་ཚུ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ར་ཏེ་ནཱ་གི་ཁ་ཐུག་ལས་ད་རིས་འགོ་བཙུགསཔ་ད་ལུ་ག་དེ་ལས་འགོ་བཙུགས་ཡི་ག། རྫོང་ཁག་འབད་བ་ཅིན་ག་དེ་ལས་འགོ་བཙུགས་ཡི་ག། ཉིན་གྲངས་ག་དེམ་ཅིག་གི་ནང་འཁོད་ནང་ལུ་ཏེ་འདི་ཚུ་རྫོང་ཁག་20ནང་ལུ་ཏེ་དེ་སྦེ་བཀོ་ཚར་ཡི་ག་འདི་ཚུ་ཅིག་ལགས། ལགས་ལགས། ཏེ་ཅིག་ཨ་ནི་ཞུ་དགོ་ལགས། ཅིག་ཨ་ནི་འགོ་བཙུགས་མི་འདི་རྫོང་ཁག་20ནང་འགྱོ་དགོ་མི་འདི་ཅིག་ཨ་ནི་སྦེ་ལགས། ཁྱོད་སྐབས་སུ་བ་ཅིན་ང་བཅས་བརྟག་ཞིབ་ལས་ཁུངས་ནང་ལུ་གནམ་མེད་ས་མེད་ཨ་ནི་ཀོ་པི་ཊིག་གནམ་མེད་ས་མེད་ནད་གཞི་འདི་གིས་ཐོ་ཕོག་ཅི་ལགས། ལགས། ཏེ་མི་དབང་མངའ་བདག་རིན་པོ་ཆེ་ཨ་ཞེ་རིན་པོ་ཆེ་མེད་པ་ཅིན་ང་བཅས་བརྟག་ཞིབ་ལས་ཁུངས་ཀྱི་མི་ཚུ་སྐྱེ་སར་སྐྱེ་ཡི་ལགས། ལགས། ཏེ་རོགས་སྐྱིད་སྡུག་ཅིག་གནང་སྐྱིད་སྡུག་མཛད་ཞིནམ་ལས་བརྟེན་ཏེ་དེ་ལས་ང་བཅས་མནོ་ཡི་ལགས། ད་ང་བཅས་ཀྱིས་ཕར་ཨ་ཞེ་རིན་པོ་ཆེ་དང་མི་དབང་མངའ་བདག་རིན་པོ་ཆེ་ལུ་ག་ཅི་འབད་མི་ཚུགས་ལགས། ཕུལ་མི་ཚུགས་པས་ལགས། ད་ཨ་ནི་ཅིག་གིས་ཆ་ནི་འཐུ་ཡར་མར་སྦེ་རྒྱབ་སྐྱོར་ཆུང་ཀུ་ཅིག་འབད་མི་ཚུགས་ག་མནོ་སྟེ་ང་གིས་ཕར་ཆ་རོགས་ཚུ་ལུ་སླབ། ཁོང་གིས་ང་ར་ཊུ་རི་ཛམ་གྱི་མི་ཚུ་གིས་ཨ་ཙི་རྒྱབ་སྐྱོར་འབད་ལགས། ཁོང་འོངམ་ད་ལུ་ད་ཨ་ནི་ཅིག་འབད་མི་ཚུགས་ག་མནོ་སྟེ་ཅིག་འགོ་བཙུགས་མི་འདི་ཨིན་ལགས། ལགས། ཏེ་ག་ཅི་འབད་མི་ཚུགས། མི་དབང་མངའ་བདག་རིན་པོ་ཆེ་ཨ་ཞེ་རིན་པོ་ཆེ་ཁོ་ར་ཏེ་ཁྱེད་འབདན་རང་གི་ཕམ་སྤུན་ཆ་འབད་དོ་རུང་ལཱ་ཁག་འདུག་ལགས། ལགས། ཏེ་མི་རང་དང་མེད་ཞིནམ་ལས་ཏེ་ཉིནམ་གཅིག་ད་ཉིནམ་གཉིས་ད་ནི་ལགས། ད་མི་དབང་མངའ་བདག་རིན་པོ་ཆེ་ཨ་ཞེ་རིན་པོ་ཆེ་གིས་ལོག་ལོག་བསྐྱལ་ཏེ་གནམ་མེད་ས་མེད་རྒྱབ་སྐྱོར་མཛད་ཡི་ཟེར་ཞུ་ནི་ལགས། ལགས་ལགས། ཏེ་དེ་ལས་ནཱ་གིས་ག་དེ་སྦེ་འགོ་བཙུགས་ཡི་ག་ཅིག་ལགས། ཏེ་དང་པ་འགོ་དང་པ་ལགས། རྫོང་ཁག་ག་དེ་ལས་འགོ་བཙུགས་ཏེ་གིས་སྦེ་ཏེ་ཉིན་གྲངས་ག་དེམ་ཅིག་གི་ནང་འཁོད་ནང་ལུ་ཏེ་ཆ་ནི་འདི་ཚུ་ག་དེ་ག་དེ་སྦེ་ར་འཐུ་ཡི་ག་ཨ་ནི་ཚུ་གི་སྐོར་ལས་ཅིག། དེ་ལས་ཏེ་འགོ་བཙུགས་མི་འདི་ཡང་ཅིག་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་ནང་འགོ་བཙུགས་ནི་འདི་ལགས་ང་ནི་ལགས། ཏེ་འདི་ནང་ལས་ཏེ་ནད་གཞི་འདི་གིས་འབད་མ་ཚུགས། འདི་ག་ང་ཆུང་ཀུ་ཅིག་ཕར་ལས་རྟེན་འབྲེལ་ཆུང་ཀུ་ཅིག་ང་ར་སེམས་ཁར་བསིལ་བཞག་སྦེ་ཕར་འབྲུག་རྒྱལ་ཕར་འབྲུག་རྒྱལ་རྫོང་ནང་ལས་སྦེ་ནཱ་ཐིམ་ཕུག་ང་བཅས་ཚེ་རོགས་ཚུན་ཚོད་བསྐྱལ་ཏེ་ལགས། འདི་ག་ལགས། ཏེ་ཉིནམ་ཨང་གཉིས་པམ་ནང་ལུ་ད་རུང་ལོག་ཌའུན་ཐལ་སྦེ་དེ་ལས་ཏེ་འབད་མ་ཚུགས་ལགས། ལགས། ཏེ་ག་ར་ཕྱི་ཞིནམ་ལས་ད་རུང་ག་ར་མཇུག་བསྡུ་སྦེ་ཏེ་ཨ་ཞེ་གི་འཁྲུངས་སྐར་ནང་འབདན་ད་ཏེ་པེ་ཊོན་ནི་མོ་ར་མེན་སྨོ་ལགས། ཨ་ནི་འབད་ནི་འདི་གིས་ཏེ་མོ་ར་གི་འཁྲུངས་སྐར་ནང་ལུ་འགོ་བཙུགས་ནི་སྦེ་ཕར་ཏེ་དུང་དཀར་ལས་འགོ་བཙུགས་ཡི་ལགས། དུང་དཀར་མི་དབང་མངའ་བདག་རིན་པོ་ཆེ་གིས་འབད་ནི་འདི་གིས་ཏེ་ས་གོ་ལེགས་ཤོམ་ཅིག་ད་ཏེ་ཉིནམ་ལེགས་ཤོམ་ཅིག་ད་འབད་དགོ་འདུག། ཏེ་ཨ་ནི་ཕོག་སྦེ་དེ་ལས་ཕར་ལས་ཕར་བསྐུར་ཏེ་དུང་དཀར་ལུ་འགོ་བཙུགས་ཡི་ལགས། ལགས་ལགས། ད་ཉིན་གྲངས་ག་དེམ་ཅིག་འགོར་ཡི་ག། དེ་ལས་ཆ་ནི་འདི་ཚུ་ག་དེ་སྦེ་ག་དེ་སྦེ་རྫོང་ཁག་ནང་ལས་ཕར་གནས་སྟངས་ག་དེ་སྦེ་ར་འདུག་ག། ཨ་ནི་ཚུ་གི་སྐོར་ལས་ཅིག་ལགས། ད་ཉིན་གྲངས་འདི་མ་པ་ང་གིས་ང་ར་སྔོན་མ་འདི་མནོ་ཡི་པ་ལགས། ཟླཝ་བཞི་དང་ལྔ་དེ་ཅིག་མི་འགོར་ག་མནོ་སྟེ་ལགས། ལགས། ཏེ་འདི་ག་ཉིནམ་94འགོར་ཡི་ལགས། ལགས། ཏེ་དེ་ཨ་མར་འབདཝ་ད་ལུ་སྐབས་སུ་ང་གིས་མནོ་ཡི་སྔོན་མ་འདི་ཏེ་མོ་ར་ང་མར་གནམ་མེད་ས་མེད་མི་ཤེས་པས་ལགས། ག་དེ་འབད་དགོཔ་ཨིན་ན། ང་མནོ་ཡི་ཉིནམ་གཅིག་རྫོང་ང་བཅས་རྫོང་ཅིག་གི་རྫོང་ནང་འབད་ནི་སྦེ། ལགས། ཉིནམ་གཅིག་ཊའུན་ནང་ལུ་བ་ཛར་དེ་ལས་ཁྲོམ་ཁ་ལུ་ལགས། ཏེ་ཉིནམ་གཅིག་དུར་ཁྲོད་ནང་འབད་ནི་སྦེ། དེ་ལས་ལམ་འགྱོ་སྦེ་ག་རི་ལམ་བདའ་སྟེ་འབད་ནི་མནོ་བསམ་བཏང་། ཏེ་ཉིནམ་རེ་རེ་མནོ་བསམ་བཏང་ཡི་པ་ལགས། དེ་གི་ཏུ་མ་ཕར་ལྷོདཔ་ད་ལུ་འགོ་བཙུགསཔ་ད་ལུ་རྫོང་དང་དུར་ཁྲོད་ཨ་ནི་ཁྲོམ་འདི་ཉིནམ་གཅིག་ནང་ར་འབད་ཚུགས་པས་ལགས། ལགས། ཨ་ནི་འབད་ནི་དེ་གིས་ཉིནམ་དགུ་བཅུ་གོ་གཅིག་ནང་འབད་ཚུགས་ཞུ་ནི་ལགས། ཏེ་རྫོང་ཁག་ནང་ལས་འབད་རུང་ཏེ་རྫོང་ཁག་རེ་རེ་ནང་ལུ་རྫོང་ཁག་གི་མི་ཚུ་གནམ་མེད་ས་མེད་རྒྱབ་སྐྱོར་འབད་ཚུགས་ཞུ་ནི་ལགས། ལགས་ལགས། སྐབས་སུ་ཅིག་རུང་རྫོང་ཁག་གི་མི་ཚུ་ཏེ་རྫོང་ཁག་གི་དྲག་ཤོས་རྫོང་རབ་ཅིག་འབདན་འབད་རུང་སྐུར་སྟོད་ཀྱི་ལགས། ལགས། ལྷུན་རྩེ་གི་དྲག་ཤོས་རྫོང་རབ་རུང་ཁོ་ར་གིས་ཁོ་ར་འབྱོན་དོ་རུང་ཁོ་ར་ང་བཅས་གཅིག་ཁར་ཆང་ཅིག་འཐུང་གཅིག་ཁར་རུང་སྐབས་ནི་སྐབས་དེ་ར་རྫོང་ནང་ཟེར་ཏེ་གཅིག་ཁར་དེ་སྦེ་འབད་ཞིནམ་ལས་ཏེ་ག་རི་ཡང་གནང་ཡི་ལགས། རྫོང་ཁག་མང་ཤོས་ཅིག་ར་ཨ་ནི་སྦེ་གནང་། ཏེ་ཅིག་མ་རྒྱལ་ཕུག་མས་ལགས། རྒྱལ་ཕུག་རུང་རྒྱལ་ཕུག་གི་དྲག་ཤོས་ཁྲོམ་དཔོན་གནམ་མེད་ས་མེད་ཁོ་ར་གནམ་མེད་ས་མེད་སྤྲོ་བོ་འདུག་ལགས། ལགས། ཁྲོམ་དཔོན་འབད་ནི་མི་ར་ཨིན་པས་ལགས། སྐབས་སུ་ཅིག་མ་ཁམས་ལུ་སི་སི་ནང་ང་བཅས་ཏེ་གཅིག་ཁར་འཛུལ་ཆགསཔ་ནང་ལགས། ཏེ་བ་ཛར་ག་ར་འབད་རུང་ཨ་ནི་བཟུམ་ཅིག་འབད་ཚུགས་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས་ན་ཏེ་ད་རིས་ཕྱགས་སྙིགས་འཐུ་བའི་གི་ནམ་དུས་ལུ་ད་རྫོང་ཁག་20་ག་ར་བསྐོར་སྦེ་འབདཝ་ད་ལུ་ད་འདི་ནང་ལུ་ད་འགྱོ་བའི་གི་ནམ་དུས་ལུ་ད་ག་རི་ནང་ར་གཟིགས་ཏེ་གི་སྦེ་ཏེ་ས་གོ་ནང་ལྷོདཔ་ད་རྐྱངམ་ཅིག་ཕྱགས་སྙིགས་འཐུ་འཐུཝ་ཨིན་ན། ཡང་ཅིན་རྐང་སྟོང་སྦེ་ར་རྫོང་ཁག་ནང་ལྷོད་ཞིནམ་ལས་དེ་ལས་རྐང་སྟོང་སྦེ་ར་ཏེ་རྐངམ་གིས་བསྐོར་ཏེ་གི་སྦེ་ར་ཏེ་ད་རིས་ནཱ་རྫོང་ནང་ལས་ཕར་བྱོན། དེ་ལས་དུར་ཁྲོད་ནང་ལས་ཕར་ཁྲོམ་ཁ་ལས་ཕར་ལམ་ཁ་ལས་ཕར་དེ་སྦེ་ཏེ་ཕྱགས་སྙིགས་དེ་ཚུ་འཐུ་བའི་གི་ལོ་རྒྱུས་ཅིག་མས། ག་དེ་སྦེ་མཛད་ཡི་ལགས། འདི་ད་ཨ་ནི་སྦེ་ལགས། ཏེ་ཕར་དྲོ་པ་བ་ཛར་བརྒྱད་དང་དགུ་གི་སྦུག་ན་ལུ་འགོ་བཙུགས་ཡི་ལགས། ལགས། དྲོ་པ་འགོ་བཙུགས་ཞིནམ་ལས་ལམ་འགྱོ་སྟེ་ལགས། ག་རི་ལམ་བདའ་སྟེ་ལམ་འགྱོ། དེ་ལས་ཕྱི་རུ་བ་ཛར་ལྔ་ལུ་ལྷོདཔ་ད་ལུ་ཏེ་སི་ཊོཔ་སྦེ་བཞག་ཞིནམ་ལས་ཏེ་ལོག་ག་རི་སོ་སོ་གི་རུང་ག་རི་སོ་སོ་ནང་འཛུལ་སྦེ་མར་ང་ར་ག་རི་འབད་ས་འགྱོ། ལགས། ཨ་ནཱ་ལས་ག་རི་བདའ་སྟེ་ཟ་ཁང་ནང་འགྱོ་སྡོད་ཡི་ལགས། ཨ་ནི་སྦེ་འགོ་བཙུགས་ལགས། དེ་སྒང་རྫོང་ཁག་རེ་རེ་ནང་ཧབ་ཏ་རེ་རེ་མནོ་བསམ་བཏང་ཡི་ག་ཨ་ནི་མ་ལགས། ལགས། ཏེ་ཧབ་ཏ་རེ་རེ་མ་དགོ་ལགས། ཏེ་ཅིག་འདི་རྫོང་ཁག་ནང་ལྷོདཔ་ད་ལུ་ཡར་རྫོང་ནང་འགྱོ་སྦེ་རྫོང་ནང་ཡར་རྫོང་གསར་པ་རྐྱབ་ཅི་ལགས། ལགས། རྫོང་ནང་འགྱོ། དེ་ལས་རྫོང་འབད་དེ་གི་ནངས་པ་ཏེ་ཨ་ནི་ཐེངས་ཐེངས་ནངས་པ་ཐེངས་རུང་ཉིནམ་གཅིག་ནང་འབད་ཚུགས་ཅི། ཐེངས་ཐེངས་སྐབས་ལགས། མར་དུར་ཁྲོད་ནང་འགྱོ། དུར་ཁྲོད་ནང་རུང་རེཌ་ཀོརོསི་གི་རྫོང་ཁག་20་གི་ཨ་ལུ་ཚུ་གནམ་མེད་ས་མེད་རྒྱབ་སྐྱོར་མཛད་ཡི་ལགས། ལགས། ཨ་ནི་འབད་ནི་རུང་ཁོང་དང་གཅིག་ཁར་འབད་དེ་ལས་མར་བ་ཛར་འབད་དེ་ལས་རྐྱངམ་ཅིག་ལམ་འགྱོ་སྟེ་འབད་ཡི་ལགས། ལགས། ཏེ་དེ་ཡང་ང་གིས་ཨ་ནི་བལྟཝ་ད་ལུ་དུར་ཁྲོད་འདི་སྔོན་མ་དང་ཕུ་འབད་སྔོན་མ་འབད་ནི་ལགས། ལགས། ལོ་10་15་གི་སྦུག་ན་མས་ལགས། ག་ཏེ་འགྱོ་དོ་རུང་ཁམས་ལོག་ཤུལ་དང་འདྲོག་སི་སི་ར་དུར་ཁྲོད་ཅིག་སྨོ་ལགས། ལགས། ཨིན་ཨིན་ག་གིས་མཐོང་ས་ཨིན་ལགས། ད་དོ་རུང་མི་དབང་ཨ་ཞེ་རིན་པོ་ཆེ་གིས་རེཌ་ཀོརོསི་གི་མོ་ར་གིས་ཨ་ནི་འབད་ཞིནམ་ལས་རུང་དོ་རུང་དུར་ཁྲོད་ཁོང་ར་རྩིས་ལེན་ནུག་ལགས། དུར་ཁྲོད་རྩིས་ལེན་ལེན་བཞིན་དུ་དུས་ཅི་ག་ཕར་འགྱོ་ཡི་ག་དུར་ཁྲོད་ཨ་ནི་རྐྱབ་པར་འགྱོ་བའི་སྒང་ཏེ་དོ་རུང་གནམ་ཧིང་སངས་ས་སྡོད་ཡི་ཟེར་ཞུ་ནི་ལགས། ལགས། ད་ང་ལྷོད་པའི་ཊའིམ་ལྷོད་པའི་ཉིནམ་དེ་ནང་ལུ་རུང་དུས་ཚོད་དེ་ཨ་ནི་ས་བཀོད་ནུག་པ་ལགས། ལགས་ལགས། ཨ་ནི་ག་ར་ཏོ་དེ་ལས་ཨ་ཙི་ཅིག་ཕྱགས་སྙིགས་ཨ་ཙི་རེ་ཡོད་མི་ཚུ་ག་ར་འཐུ་ལེགས་ཤོམ་སྦེ་ཡར་སོང་ཟེར་ཞུ་ནི་ལགས། ལགས། ད་ཅི་འདི་ཨ་ནི་མས་ལགས། ཏེ་ད་རིས་ནཱ་ཏེ་བྱོན་པའི་གི་ནམ་དུས་ལུ་ད་འདི་ནང་ལུ་མི་སེར་དེ་ཚུ་གཅིག་ཁར་ལུ་ཡང་ཕྱད། ཏེ་རྫོང་ཁག་ནང་ལས་འགྱོ་བའི་སྒང་ལས་རྫོང་ཁག་གི་མི་སེར་དེ་ཚུ་ཡང་ཕྱད་སྦེ་འབདཝ་ད་ལུ་གོ་བ་བརྡ་སྤྲོད་ཅིག་ནཱ་གི་ཁ་ཐུག་ལས་ཕྱགས་སྙིགས་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཅིག་ག་དེ་སྦེ་སྤྲོད་ཡི་ག་མི་སེར་ཆ་ཁྱབ་ལུ་ལགས། ཏེ་འདི་ལེགས་ཤོམ་སྦེ་ར་ཞུ་ཡི་ལགས། མ་པ་ཅིག་འབད་ནི་འདི་རྫོང་ནང་མས་ལགས། ལགས། དོ་རུང་གྲྭ་ས་ནང་འགྱོ་སྟེ་ཁོང་ལུ་ཏེ་ཕྱགས་སྙིགས་སྐོར་ལས་ཆུང་ཀུ་ཅིག་ཞུ་སྦེ་ལགས། ཏེ་ང་བཅས་ཀྱིས་ཚར་གཅིག་ཅིག་སླབ་འོང་སྟེ་ནཱ་སངས་རྒྱས་ཀྱི་ན་བཟའ་བཞེས་མི་མས། ཁྱེད་ཀྱིས་ལགས། ཚར་གཅིག་སླབ་དྲག་པས། ང་བཅས་འོང་སྟེ་ཁྱོད་དྲག་པས། ཁྱེད་ཀྱིས་གསུང་གནང་ད་ཟེར། རུང་ཁོང་གིས་རྒྱབ་སྐྱོར་མཛད་ད་ལགས། རྒྱབ་སྐྱོར་མཛད་སྦེ་ཅིག་འབདན་ཕར་ཨའུ་ཚུ་ཕར་རྣམ་གྲོལ་གླིང་འགྱོ་སྦེ་འོང་ག་རུང་མཁན་པོ་བསྟན་འཛིན་འདུག་ཁོ་ར་རུང་ཁོ་ར་བྱོན་ཏེ་གནམ་མེད་ས་མེད་རུང་ཁོ་ར་གིས་ཕར་སློབ་གྲྭ་གི་རུང་དགེ་སློང་150་དེ་ཅིག་འདུག་ལགས། དེ་ནང་རུང་ཁོ་ར་བྱོན་ཏེ་རུང་ཁོ་ར་གིས་ཕར་གསུང་བཤད་གནང་སྟེ་ཏེ་གནམ་མེད་ས་མེད་རྒྱབ་སྐྱོར་ཨ་ནི་འབད་ཡི་ཟེར་ཞུ་ནི་ལགས། ཏེ་ལགས། ཕྱགས་སྙིགས་སྐོར་ལས་ཨིནམ་དང་མེནམ་ཆོས་ཀྱི་སྐོར་ལས་ག་ར་ཆོས་དང་ནང་པ་དང་ཕྱི་པའི་སྐོར་ལས་ག་ར་གསུངས་སྦེ་ཏེ་ཨ་ནཱ་ལས་ང་གིས་ཨ་ཙི་རྒྱབ་སྐྱོར་ཨ་ནི་བཟུམ་སྦེ་ར་ཕྱི་ཁ་ལུ་ཨ་ནི་འབད་ཡི་པ་ལགས། འབད་འབདཝ་ད་ལུ་ཏེ་ག་རི་ལམ་བདའ་སྟེ་འགྱོཝ་ད་ལུ་ཅིག་ང་བཅས་རླུང་འཁོར་བཱསི་འདུག་པ་ལགས། ཏེ་ང་བཅས་མི་ཨ་ནཱ་འགྱོ་ཞིནམ་ལས་ལམ་ལྟག་ལས་འོག་ལས་མར་ག་ར་ཕྱགས་སྙིགས་གུ་ཅིག་ད་ནི་པ་ལགས། ཅིག་ད་ནི་ག་རི་ལམ་བདའ་སྟེ་ལམ་འགྱོ་མི་ད་ནི་ལགས། ཁོང་གིས་ང་མཐོངམ་ད་ལུ་ག་རི་བཏང་མི་ཚུ་གིས་ང་གིས་ཕྱགས་སྙིགས་འཐུ་ཨ་ནི་འཐུཝ་ད་ལུ་ཁོང་གིས་ང་མཐོང་སྦེ་མེ་བཀོ་ཉོ་སོང་ནུག་འདི་ལགས། ལགས་ལགས། ལ་ལུ་གིས་མི་ཤེས་པས་ལགས། ད་འབདན་འདི་གིས་ཏེ་ག་རི་བཀག་ཞིནམ་ལས་གུ་རམ་ཉོ་སྟེ་གུ་རམ་ར་བྱིན་ལགས། ལགས། གུ་རམ་བྱིནམ་ད་ལུ་ཏེ་མི་ཨ་ནི་བཟུམ་ཅིག་གིས་ག་ཅི་མེད་མི་མི་ཅིག་གིས་ཨ་ནི་བཟུམ་གྱི་ཕྱགས་སྙིགས་འཐུ་མི་མི་ཅིག་གིས་གུ་རམ་བྱིན་མས་ཟེར་ཁོང་ཁྲེ་ཁྲེ་ཏེ་གུ་རམ་ཨ་ཙི་ལེན་པར་ལྷག་འདུག་ལགས། ལགས། ཏེ་ཕྲང་ཞུ་ག་ལགས། མི་དབང་ཨ་ཞེ་རིན་པོ་ཆེ་གི་མིང་གསུང་དགོཔ་ཐོན་ལགས་དེ་ནང་། ལགས། སྐབས་སུ་ཅིག་ཏེ་ཨ་ཞེ་གིས་བཏང་བཏུབ་པའི་གུ་རམ་ཟེར། ལགས། ཨ་ནི་ག་འབདན་ཏེ་སླབ་ཐུབ་འོང་མས་ལགས། ལགས། ཏེ་གུ་རམ་བྱིན་ཞིནམ་ལས་དེ་ལས་ཏེ་ཞུ་ཡི་ད་ཕར་ལས་ཏེ་ཕྱགས་སྙིགས་མ་དགོ་ཟེར་ཨིན་མས་ཟེར། ང་བཅས་རྒྱབ་སྐྱོར་མཛད་དགོ་ཟེར་ང་བཅས་ག་ར་གིས། གཅིག་གིས་གཅིག་ཏེ་དོ་རུང་མི་དབང་ཨ་ཞེ་རིན་པོ་ཆེ་གིས་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ཀྱིས་ག་ར་གིས་ཏེ་རྒྱབ་སྐྱོར་མཛད་འབད་དགོ་ཟེར་མནོ་སྟེ་ ད་ཨ་ནི་སྦེ་འབདཝ་ཨིན་ལགས། ལགས་ལགས། ཏེ་ངོས་ལེན་ཅིག་ག་དེ་སྦེ་མཛད་དེ་མི་སྡེ་ཚུ་གི་ཁ་ཐུག་ལས་ནཱ་བུ་མ་པ་མ་ཤེསཔ་འདི་ག་ཡང་མེད་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ད་མི་སེར་ཆ་ཁྱབ་ཀྱི་སྐོར་ལས་ཏེ་མི་སེར་ཆ་ཁྱབ་འདི་ཚུ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་ཏེ་འདི་ཚུ་ལྷན་ཁག་གི་ཁ་ཐུག་ལས་འབད་རུང་ཏེ་སྤྱིར་བཏང་ཏེ་ང་བཅས་ར་མི་སྡེ་གི་ཁ་ཐུག་ལས་འབད་རུང་འདི་ཚུ་ཏེ་བསླབ་སྟོན་དང་ཏེ་བསླབ་བྱ་འདི་ཚུ་བྱིན་བྱིན་ས་ར་འདུག། ཨིན་རུང་ད་རིས་ནཱ་བྱོན་མི་སེར་འདི་ཚུ་ཁ་ལུ་ཕྱད་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་མནོ་བསམ་བཏང་ཐངས་ཅིག་ཏེ་འགྱུར་བཅོས་རེ་དེ་ལས་ནཱ་འདི་ག་དེ་སྦེ་འདུག་ལགས། ཨ་ནི་དེ་ལྟཝ་ད་ལུ་འགྱུར་བཅོས་འདི་འོང་མས་མནོ་ཡི་ལགས། ལགས། སྐབས་སུ་ཅིག་ང་ནི་འབྱོགཔ་ད་ལུ་ཁོང་འོང་མས་པ་ལགས། འོང་སྦེ། ལགས། ལ་ལུ་གིས་ཝའི་འོང་མི་འོང་མ་ཤེས་ཟེར། ཏེ་ང་བཅས་འོང་ནི་ཟེར། ཏེ་ང་བཅས་ནངས་པ་ལས་མེད་པས་ཟེར། ཉིནམ་གཅིག་ལུ་ག་དེ་འབད་རུང་མི་10་ལས་མི་15་དེ་ཅིག་སླབ་འོང་མས་ལགས། ཝའི་ཁྱོད་ལཱ་ནུབ་ལེགས་ཤོམ་སྦེ་འོང་མས་ཟེར། རྒེད་འོག་གི་ལཱ་མས་ཟེར། ལགས། ཏེ་ཁོང་གིས་རྒེད་འོག་གི་ལཱ་མས་ཟེར་ང་གིས་ཞུ་ལགས། རྒེད་འོག་རྐྱངམ་ཅིག་མེན་ཟེར། རང་གི་ལུས་ལུ་ན་ཚ་ཡང་མི་འོང་ཟེར། ཡར་མར་ཨ་ནི་སྐོར་ལས་ཅིག་སླབ་བྱིན་མས་ལགས། སླབ་བྱིན་འབདཝ་ད་ལུ་ཅིག་ཏེ་ཨ་ནི་འདུག་ལགས། ང་བཅས་རྫོང་ཁག་ནང་ལས་ཕར་ག་ཅི་འབད་དོ་ཚར་གཅིག་འགོ་བཙུགས་ཞིནམ་ལས་ཏེ་མི་ནུས་པས་ལགས། ལགས། ཚར་གཅིག་འགོ་བཙུགསཔ་རྐྱངམ་ཅིག་མས། དེ་གི་བསྟུད་མར་ཏེ་ལོག་སྟེ་འགྱོཝ་མས་ལགས། འཕྲོ་མཐུད་དེ་ར་འབད་ནི། འཕྲོ་མཐུད་དེ་འབད་ནི་མི་ནུག་མནོ་ཡི། ཨ་ནི་འབད་ནི་དེ་གིས་ཅིག་ཨ་ནི་འབྱོན་མི་འདི་ང་བཅས་ཀྱིས་ཅིག་ཏེ་ང་བཅས་འབྲུག་ཡུལ་མི་གིས་མ་འབདཝ་མེན་པས་ལགས། འབད་ནི་མས། དེ་སྒང་ཅིག་མི་ངལ་དུབ་དང་ལྷོང་དགོ་པས་ལགས། ལགས། ཨ་ནི་བཟུམ་ཅིག་ཚོརཝ་མས་ལགས་ང་གིས་འབད། ཨ་ནི་འབདཝ་ད་ལུ་ཁྲེ་ཁྲེ་ར་ང་བཅས་ཕར་མི་ལུ་སླབ་པ་ཅིན་ད་ཅིག་འབད་ནི་མས་མནོཝ་མས་ལགས། ད་ཨ་ནི་བཟུམ་ཅོག་འཐདཔ་སྦེ་ར་ནཱ་ལུ་ཞུ་དགོ་པས། ཏེ་ནཱ་གི་ཁ་ཐུག་ལས་འབད་རུང་ད་ད་ལྟོ་གསུང་དོ་བཟུམ་སྦེ་མི་འདི་ཚུ་གིས་ད་ང་བཅས་ར་གི་ཁྲེ་ཁྲེ་སྐབས་ཏེ་དྲན་པ་མེདཔ་འགྱོཝ་མས་པ་ལགས། ད་ལཱ་འབད་དེ་སྦེ་གི་ནམ་དུས་ལུ་ཏེ་ཚར་གཅིག་འབད་དེ་ལས་ལོག་སྟེ་ང་བཅས་ར་གིས་ཏེ་མནོ་བསམ་ར་མ་བཏང་པར་ལུས་མི་འདི་དེ་སྦེ་འདུག། ཨ་ནི་འབདཝ་ད་ལུ་ད་རིས་ནཱ་གི་ཁ་ཐུག་ལས་འབད་རུང་ད་རིས་རྫོང་ཁག་25་གིས་བསྐོར་ཏེ་གིས་སྦེ་དེ་ལས་ང་བཅས་ར་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འབད་ཁྱོད་ར་ཕྱགས་སྙིགས་འདི་ཚུ་འཐུ་སྦེ་ཕྱག་ལཱ་མ་བཏུབ་བཏུབ་སྦེ་མཛད་ནུག་ལགས། ད་ནཱ་ལས་ཕར་འབད་དེ་འབད་ཟེར་རུང་འཕྲོ་མཐུད་དེ་ར་ད་ཡུན་བརྟན་གྱི་ཐོག་ལས་སྦེ་མཛད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ལགས། ད་འཆར་གཞི་འདི་ཡོད་ལགས། དེ་འབད་ནི་ད་ད་མནོ་ཡི། ད་ག་དེ་སྦེ་གོ་མནོ་ཅིག་ཨ་ནི་འདུག་པ་ལགས། ད་རྫོང་ཁག་ནང་ལུ་ཕར་འགྱོ་འབདཝ་ད་ལུ་ད་ང་བཅས་རྫོང་ཁག་ནང་ལུ་སྦེ་ཚེས་བཅུ་འདུག་པ་ལགས། ལགས། ཅིག་ད་ཨ་ནི་བཟུམ་ནང་མས་ལགས། ཚེས་བཅུ་དང་མི་འཛོམས་ས་ལུ་ཨ་ནི་བཟུམ་ནང་ལུ་ད་ང་ནཱ་ལས་ཆ་རོགས་དག་པ་ཅིག་འཁྱིད་སྦེ་ད་ཨ་ནི་བཟུམ་ནང་ད་འགྱོ་སྦེ་ད་གོ་བ་བརྡ་སྤྲོད་བྱིན་དགོ་མནོ་བསམ་བཏང་སྟེ་ཡོད་ལགས། ད་ནཱ་ལས་ཡར་ད་ལགས། ལགས་ལགས། ཏེ་ཅིག་ཨ་ནི་ཞུ་དགོ་པས། ད་རིས་ནཱ་ཏེ་རྫོང་ཁག་20་འདི་ནང་ལུ་ཏེ་ཕྱགས་སྙིགས་འཐུ་བར་འགྱོ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཉིན་གྲངས་འབད་བ་ཅིན་ཉིན་གྲངས་ཧ་ལམ་ཅིག་93་དེ་ཅིག་འགོར་བའི་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་དཀའ་ངལ་རེ་བྱུང་བྱུངམ་འོང་ལགས། ད་ང་བཅས་ར་གིས་ཏེ་ལས་ཁྲེ་ཁྲེ་སྐབས་ཆརཔ་རེ་རྐྱབ། ཁྲེ་ཁྲེ་སྐབས་ཉིམ་གནམ་མེད་ས་མེད་ཤུགས་སྦེ་ར་ཏེ་ཤར་སྦེ་འབདཝ་ད་ལུ་ཏེ་དེ་ཚུ་ཏེ་འཇམ་ཏོང་ཏོ་ཏེ་རྩ་ལས་ར་མེདཔ་འོང་ལགས། ལམ་ཁ་ལས་ཕར་ཡང་དཀའ་ངལ་བྱུང་བྱུངམ་འོང་། དེ་ཚུ་ག་དེ་སྦེ་ར་ཏེ་གདོང་ལེན་དེ་ཚུ་ག་ཅི་ར་བྱུང་ཡི་ག་གི་སྐོར་ལས་ཅིག་ལགས། མ་པ་དེ་ཚུ་ཏེ་ལེ་ཤ་བྱུང་ཡི་ལགས། བྱུང་སྟེ་དེ་སྒང་ད་རུང་མི་དབང་ཨ་ཞེ་རིན་པོ་ཆེ་མོ་ར་གིས་ཏེ་འཁྲུངས་སྐར་ནང་འགོ་བཙུགས་བཙུགསཔ་འབད་ནི་དེ་གིས་ལགས། ཨ་ནི་ནཝ་ཚཝ་དེ་ག་ཅི་ཡང་མ་བྱུང་ལགས། ལགས། ལགས་སོ་ཅིག་ག་ར་དག་པ་ཅིག་འབད་མ་མེ་ལོང་འབར་མས་ལགས། ཆརཔ་རྐྱབ་ཡར་ལས་མར་རྡོ་འབོ་འབོ་དོ་རུང་ང་ཏེ་ཕྱི་རུ་བ་ཟིང་ག་དང་མར་ལྷོད་སྦེ་མར་ལས་ག་ར་བདའ་འགྱོ། ག་ར་མར་ལས་བདའ་འགྱོ་ཡར་ལུ་ག་ར་གུ་རྡོ་ཡང་རེག་ལགས། ལགས། རྡོ་རེག་སྦེ་ཏེ་ག་ར་ཤུགས་བཏང་ཅིག་ཕར་ལྷོད་པའི་སྒང་ཏེ་རྡོ་ཧ་ལམ་ཅིག་རེག་ནུག་ལགས། ག་ར་གུ་རེག་སྦེ་ཏེ་ནཱ་ལས་ཏེ་ཤེལ་གུ་རེག་པ་ཅིན་ང་སྐད་སྐད་ནི་མས་ལགས། ལགས་ལགས། ཏེ་ག་ཅི་ཡང་མ་འབད། ད་ཨ་ནི་མནོ་ཡི་ལགས། ད་ཧ་ད་མི་དབང་ཨ་ཞེ་རིན་པོ་ཆེ་གིས་མོ་ར་གི་འཁྲུངས་སྐར་ནང་འགོ་བཙུགས་བཙུགསཔ་འབད་ནི་དེ་གིས་མེན་མནོ་བསམ་བཏང་སྟེ་ཅིག་དེ་མ་དུང་དཀར་ལུ་འགོ་བཙུགསཔ་འབད་ནི་དེ་གིས་མ་འབད་ནུག། དེ་ལས་ཆརཔ་ནང་ཏེ་ཆརཔ་ནང་ཨིན་ལགས། ད་ར་ཆརཔ་ཕེབས་ཀྱི་ག་ཏེ་ཕེབས་མས་ལགས། ཕེབས་ཀྱི་ཧ་ལམ་ཟ་ས་ཡི། དེ་ནང་ལས་ཕར་ཁ་གླིང་ལུ་ལགས་ཕར་ལྷོདཔ་ད་ལམ་ཆེ་ཨ་ནི་ཟམ་པ་ཆེ་སུ་ལགས། ལགས། ཆེ་སྦེ་དེ་ནང་ལས་ང་ཕར་ག་རི་ཕར་བཞག་སྦེ་ད་ནཱ་ལས་གཞན་ཡར་རི་གུ་ལྷོད་སྦེ་མར་ཨོམ་རང་ལོག་སྦེ་ཡར་རི་གུ་ལྷོད་སྦེ་ཡར་ལྷོད་ཅི་པ་ལགས་ཆུ། ལགས། ཏེ་ཡར་ལས་ཕར་ག་རི་བཏང་སྦེ་མར་ཁ་གླིང་མར་ཟ་ཁང་ནང་མར་ངེ་འོང་པས་ལགས། ལགས། ད་མར་ལྷོདཔ་ད་འདི་མར་ལམ་མིན་ནུག། ཏེ་ག་རི་ཕར་བཞག་ལམ་འགྱོ་ཀི་ལོ་མི་ཊར་5་དེ་ཅིག་འོང་སྦེ་ཕར་ཏེ་ཟ་ཁང་ནང་ཟ་ཁང་ག་ར་ལྟེམ་ལྟེམ་མས། ཏེ་ཆ་རོགས་ཅིག་ཆེ་དེ་ལགས་ཐིམ་ཕུག་གི། ཁོ་སླབ་དེ་རུང་དྲུང་སྨན་ཁང་ནང་ལཱ་འབད་མི་ལགས་ཁོ། ལགས། ཁོང་གིས་ད་མར་སྨན་ཁང་ནང་འགྱོ་གེ་ལོ། ང་འདི་ལགས་ད་མར་ད་རུང་ཆ་རོགས་ཅིག་འདུག། ད་མར་མེན་པས་ལགས། མར་ལྷོད་པའི་སྒང་ད་རུང་ཏེ་སྨན་ཁང་གི་ཝཱཌ་ནང་ལུ་ཏེ་ས་ཁ་སུ་མི་སུ་མར་ཉལ་སྦེ་མིན་འདུག་ལགས། བེཌ་བཞི་ཙམ་ཅིག་འདུག། ད་ང་བཅས་གསུམ་འདི་ནང་བཞག་ཅི་ངེ་ལགས། ལགས། ཨ་ནི་བཟུམ་འདི་ཉལ་ནི་ད་ཨ་ནི་ཚུ་གནམ་མེད་ས་མེད་དཀའ་ངལ་བྱུང་ཡི་ལགས། ལགས། ཏེ་ཆརཔ་ནང་སྦེ་དེ་ལས་གོ་ལ་ག་ར་ཨ་ནི་ག་རི་ནང་བཞག་འབད་ནི་འདི་ག་ར་ཨ་ནི་ཧམ་ཏ་ཨ་ནི་སྦེ་འབད་བ་ལགས། ལགས། དེ་གི་ད་ལུ་མ་པ་བྱོན་ཏེ་གནམ་མེད་ས་མེད་ལེགས་ཤོམ་ཡར་སོང་ཡི་ཟེར་ཞུ་ནི་ལགས། ལགས། ད་ད་ལྟོ་ཚུན་ཚོད་མ་པ་ང་བཅས་ར་ཏེ་ད་རིས་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཕྱི་གླིང་པའི་གི་ལྟ་བཤལ་འདི་ཚུ་མེད་པའི་སྒང་ལས་ནཱ་བུ་ཏེ་དེ་བཟུམ་མའི་མནོ་བསམ་ཅིག་བཏང་སྟེ་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་ད་ལྟོ་ཏེ་ཕྱགས་སྙིགས་འདི་ཚུ་འཐུ་སྦེ་ཞུ་ཏེ་དེ་སྦེ་མཛད་ནུག་ལགས། ད་ང་བཅས་ར་ཏེ་ལྟ་བཤལ་པ་འདི་ཚུ་ལོག་སྟེ་ཨ་ཙི་རེ་ཏེ་འོང་ནི་འགོ་བཙུགས་ཡི་ལགས། རྒྱལ་ཁབ་ནང་ལུ་ཏེ་འོང་འགོ་བཙུགས་པའི་སྒང་ལས་ད་ད་རིས་ནཱ་ལམ་སྟོན་པ་ཅིག་འབད་བའི་སྒང་ལས་འཕྲོ་མཐུད་དེ་ར་ད་ལམ་སྟོན་པ་འབད་དེ་གིས་སྦེ་ར་ཞུ་ནི་ཨིན་ན། ཡང་ཅིན་ད་འཕྲོ་མཐུད་དེ་ར་ནཱ་ཏེ་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་ཕྱག་ལཱ་འདི་ཚུ་མཛད་དེ་གིས་སྦེ་ཏེ་ཞུ་ནི་ཨིན་ན། འདི་ཚུ་མནོ་བསམ་ཅིག་ག་དེ་སྦེ་བཏང་སྟེ་ཡོད་ག་ཅིག་ལགས། ད་ཕྲང་ཞུ་དགོ་ལགས། ད་ཨ་ནི་ལམ་སྟོན་པ་འབད་དེ་ལོ་24དེ་ཅིག་ཡར་སོང་ལགས། ལགས་ལགས། དེ་ལས་བརྟེན་ཏེ་ད་ལྟོ་ཨ་ནི་ཕྱགས་སྙིགས་ནང་ད་ལྟོ་ཨ་ནཱ་ལྷོད་མི་དེ་རུང་ཏེ་ཕྱགས་སྙིགས་ལས་བརྟེན་ཏེ་ཏེ་ཨ་ནི་སྦེ་འབད་ནི་དེ་གིས་ལགས། ཨ་ནི་ལྷོདཔ་མས། ཨ་ནི་འབད་ནི་དེ་གིས་ད་མནོ་ཡི་ལགས། ད་ལམ་སྟོན་པ་སྦེ་བཞག་ནི་ལགས། ད་ལཱ་སོ་སོ་འབད་དགོ་མནོ་ཡི་ལགས། ལགས། སྐབས་སུ་ཅིག་རང་ད་ངེ་གི་འདི་ཏེ་ཨ་ནི་རི་ལི་ཇན་ར་བཟུམ་ཕྱགས་སྙིགས་གུ་ཡར་སོང་ལགས་ད། ལགས་ལགས། སྐབས་སུ་ཅིག་ཨ་ཕར་ཕྱགས་སྙིགས་མཐོངམ་ཅིག་ཏེ་སེམས་མིག་ཏོ་ཁར་ཨ་ནི་ཐལཝ་བཟུམ་བཟུམ་མས་ལགས། ལགས། པ་པ་ལས་འཐུ་དགོ། ཏེ་ད་ཧ་ལམ་ཅིག་ཏེ་མིག་ཏོ་མ་མཐོང་ཟེར་བཏབ་སྡོད་སྡོད་པར་འབད་ར་མི་ཚུགས་པས་ལགས། ཨ་ནི་འབད་ནི་དེ་གིས་ད་ཕྱགས་སྙིགས་དང་འབྲེལ་བའི་གི་ད་ཚོང་ཁང་ཆུང་ཀུ་ཅིག་ཚུ་ཨ་ནི་བཟུམ་ཅིག་འབད་དགོ་མནོ་དོ་ཡི་ལགས། ལགས། ཏེ་རྫོང་ཁག་ནང་ལས་ཕར་འགྱོ་སྦེ་བལྟཝ་ད་ལུ་ག་དེ་སྦེ་འདུག་ལགས། ཕྱགས་སྙིགས་དང་འབྲེལ་བའི་གི་མི་འདི་ཚུ་གིས་གོ་ཧ་རེ་ལེགས་ཤོམ་སྦེ་ར་གོ་སྟེ་འདུག་ག་ལགས། དེ་ལས་ཕྱགས་སྙིགས་འདི་ཚུ་ག་དེ་སྦེ་འདུག། ད་སྔ་མ་དང་ཕྱད་པ་ཅིན་ད་རིས་ཨ་ཙི་རེ་ཧིང་སངས་ས་འདུག་ག། མི་འདི་ཚུ་གིས་ལ་ལུ་ནཱ་བཟུམ་སྦེ་ར་ལགས། ཏེ་ཕྱགས་སྙིགས་མཐོངམ་ཅིག་ར་འཐུ་མི་རེ་འདུག་ག། ཡང་ཅིན་ག་དེ་སྦེ་འདི་ཚུ་གནས་སྟངས་ཅིག་གསུང་གནང་ལགས། ཨ་ཙི་ཅིག་མི་མ་འདྲཝ་འདུག་ལགས་ནཱ་ལུ། ལགས། ད་ལ་ལུ་གིས་ལ་ལུ་འཐུ་མི་མས། ད་འཐུ་མི་ཉུང་ཉུང་དྲགས་འདུག་ལགས། ལགས། ད་མངམ་ར་བཀོ་མི་ར་མས་ལགས། ད་ལ་ལུ་ད་ཁྲེ་ཁྲེ་ད་ང་གིས་ཨ་ནི་འགྱོཝ་ད་ལུ་བ་ཟི་སྦུག་ནང་ལུ་འགྱོཝ་ད་ལུ་བཀོ་མི་མཐོངམ་མས་ལགས། བཀོཝ་ཅིག་ཁོ་གི་གདོང་ཁར་འཐུ་བཏངམ་ཏེ་ཁོ་ཅིག་སྟོནམ་མས་ལགས། ལགས། ད་ཞུ་ནཱ་ཅིག་སྟོནམ་མས། ཁོ་ད་ནཱ་བ་ལས་ཏེ་གཟིགས་མ་ད་ཟེར་སླབ་ཨིན་ལགས། ལགས། ཨ་ནི་སྦེ་འབདཝ་ད་ལ་ལུ་གིས་ཁ་ལས་ཐོན་སླབ་མས་ལགས། ཝའི་ཁྱོད་ཚུ་འདྲ་མེན་ན་ཟེར། ལགས། ཁ་ལས་ཐོན་སླབ་མས་ལགས། ཏེ་འདྲེན་འདྲེན་འབདཝ་ད་ཁུངས་ག་ཅི་མིན་འདུག་སྨོ་ལགས། ཏེ་རང་ཏེ་ལཱ་ལེགས་ཤོམ་ཨ་ནི་བཟུམ་ཅིག་འབད་ནི་འབད་ནི་ཏེ་ད་རུང་ཐབས་དེ་ཁུངས་ག་ཅི་མིན་འདུག། ཏེ་ལེགས་ཤོམ་འབད་མནོ་ཟེར་ད་ཁོང་ལེགས་ཤོམ་སླབ་ཨིན་ལགས། ཨ་ནི་མེན་ཨ་ནི་སྦེ་སླབ་སྦེ། ཏེ་དེ་ལས་ལ་ལུ་གིས་སླབ་མས་ལགས། ད་ཝའི་ཁྱོད་ག་ཅི་འཐུཝ་སྨོ་ཟེར། ཁྱོད་འཐུ་མི་ཡོདཔ་ད་མི་གིས་བཀོཝ་མས་ཟེར། ལགས། མི་ཨ་ནི་བཟུམ་ཅིག་འདུག་ལགས། ཏེ་ལ་ལུ་སླབ་མས་ད་ཟ་ཡི། ཏེ་ག་དེམ་ཅིག་ར་འཐུ་ནི་སྨོ་ལགས། ཨ་ནི་སྦེ་ལ་ལུ་གིས་སླབ་མས་ཟ་ཡི། ག་དེ་འབདཝ་དྲག་ག་ཟེར། ལགས། ཨ་ནི་བཟུམ་ཅིག་སླབ་མི་འདུག་ལགས། ཏེ་རུང་ག་དེ་འབདཝ་དྲག་ག་ཟེར་སླབ་མི་འདུག། ཕྱི་རུ་ང་སྦེ་སོང་སྦེ་ཏེ་རུང་བསྟུན་གྲོས་རེ་རྐྱབ། ཨ་ནི་འབདཝ་མི་དྲག་ག་ཨ་ནི་འབདཝ་མི་དྲག་ག་ཟེར་སླབ་མི་འདུག་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་མ་དངུལ་གྱི་རྒྱབ་སྐྱོར་ཅིག་ཐོབ་ཅི་ག་ལགས། ད་ཡང་ཅིན་ད་རྫོང་ཁག་20སྐོར་ཨིན་ག་ལས་ད་དུས་ཡུན་ད་ཧ་ལམ་ཅིག་ཏེ་ཉིན་གྲངས་འབད་བ་ཅིན་ཉིན་གྲངས་ང་བཅས་ར་93དེ་ཅིག་ནང་ཏེ་རྫོང་ཁག་ནང་ལས་ཕར་སྐོར་ར་རྐྱབ་པའི་སྒང་ལས་མ་དངུལ་ཡང་འབོར་ཆེ་ཏོག་ཏོ་སྦེ་ར་དགོཔ་འོང་ལགས། དེ་ཚུ་ཏེ་ལཱ་འབད་བའི་གི་ནམ་དུས་ལུ་ད་ང་བཅས་ར་མ་དངུལ་ཅིག་མེད་པ་ཅིན་དེ་ཚུ་ཡང་གནམ་མེད་ས་མེད་ལཱ་ཁག་བཏང་མི་མས་ལགས། ད་ཨ་ནི་འབདཝ་ད་ལུ་རྒྱབ་སྐྱོར་རེ་ག་དེ་སྦེ་ཐོབ་ཅི་ག། ཡང་ཆ་རོགས་དེ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དེ་སྦེ་མཛད་ག། ག་དེ་སྦེ་ཅིག་འབད་ཡི་ལགས། དེ་ཡང་ཕྲང་ཞུ་དགོ་ལགས། དེ་གནམ་མེད་ས་མེད་ཕར་འགོ་བཙུགསཔ་ད་དེ་རྒྱབ་སྐྱོར་འབད་མི་གནམ་མེད་ས་མེད་ལགས། ང་ར་ཏེ་ཧེ་མ་སློབ་གྲྭ་གཅིག་ཁར་བལྟ་མི་ང་བཅས་ཆ་རོགས་ཚུ་ཡོད་པས་ལགས། གུ་རུབ་ཅིག། ད་ཨ་ནི་ཁོང་གིས་གཟིགས། དེ་ལས་ཅིག་ཆ་རོགས་ཨ་ནི་དེ་ལུ་རུང་ལ་ལུ་ལ་ལུ་གིས་གཟིགས་ལགས་གཞུང་གི། དེ་ལས་འདི་གང་འདི་ནང་ལཱ་ཁག་རྐྱབ་ཅི། སྐབས་སུ་བ་ཅིན་ཏེ་སྡོད་ནི་ཟ་ཁང་ནང་ལེགས་ཤོམ་ཅིག་ར་སྡོད་ཡི་ལགས། སྐབས་སུ་བ་ཅིན་ཕྱགས་སྙིགས་འཐུ་ཞིནམ་ལས་མི་གིས་མནོཝ་མས་པ་ལགས། ལགས། ཕྱགས་སྙིགས་འཐུ་མི་མི་དེ་པ་ཟ་ཁང་ཁམས་ལོག་སུ་ནང་སྡོད་འོང་ཟེར་མནོ་སྟེ། ལགས། ཨ་ཙི་ཁམས་ལོག་སུ་དེ་ར་ཨ་ཙི་ནང་ལགས། ཟ་ཁང་ལེགས་ཤོམ་ནང་ར་སྡོད་ཡི། སྐབས་སུ་ཟ་ཁང་ལེགས་ཤོམ་ནང་སྡོད། ཕྱགས་སྙིགས་འཐུ་མི་གིས་མནོཝ་མས་ཝའི་ཟེར་བའི་སྒང་མི་གིས་ཨ་ཙི་མནོ་བསམ་བཏང་སྟེ་ར་མི་སྡོད་པ་ལགས། ལགས། ཏེ་འགོ་ལས་སྒོ་གྱོན་ཏེ་ར་ལགས། ལགས། དྲོ་པ་འགོ་བཙུགསཔ་ཅིག་ཕྱི་རུ་བ་ཟི་ལྔ་སོན་སོ་སྒོ་གྱོན་ལཱ་གི་ཧིང་སངས་ས་གི་ཏེ་ལྷམ་གནགཔོ་འབདན་སུ་མ་སུ་སྐབས་སུ་བ་ཅིན་ཏེ་ལཱ་ཁག་འདུག་ལགས། ཏེ་ལམ་འགྱོ་འབད་བའི་སྒང་ཏེ་ལྷམ་འདི་མར་སི་ནི་ཀར་ཚུ་ཨོམ་སོ་ཕུལ་ར་གྱོན། ལགས། ད་ཨ་ནི་སྦེ་འགོ་བཙུགས་ལགས། ད་ཨ་ནི་འབདན་ཏེ་ནཱ་ལྷོད་ཞིནམ་ལས་རུང་ག་ར་མཇུག་བསྡུ་ཞིནམ་ལས་འདི་མ་པ་ཨ་ཙི་རུང་རྒྱབ་སྐྱོར་རུང་ང་བཅས་བརྟག་ཞིབ་ལས་ཁུངས་ཀྱིས་རུང་གནང་ཡི། དེ་ལས་རུང་ཐེམ་ཐེ་ཀ་ལས་ཨ་ཙི་རེ་ཨ་ཙི་རེ་གནང་ཡི་ལགས། ཨ་ནི་འབད་ནི་དེ་གིས་ཧེ་མ་ཕར་ཡོད་མི་གི་ཏི་རུ་ཕར་མཇུག་བསྡུ་མི་ཚུ་ཨ་ཙི་རེ་རི་ཀ་བར་འབད་ཚུགསཔ་ཅིག་མནོ་ཡི་ལགས། ལགས། ཏེ་མ་པ་མནོ་ཡི་ལགས། ད་རང་གི་ལ་ལུ་ཁ་ལས་ཐོན་སླབ་མས་ལགས། ད་སྤུན་སྤུན་ཆ་ག་བཟུམ་ཡང་སླབ་འོང་མས་ལགས་མ་པ། ལགས། ག་ཅི་སེམས་འབད་འོང་ཟེར་ཅི། ལགས། ཕམ་གིས་སླབ་དོ་ལགས། ཆུང་ཀུ་སྒང་སོ་བཞག་ཡི་ཟེར། ལེགས་ཤོམ་སྦེ་ཅིག་ཅིག་ཕངས་པ་སྦེ་སོ་ཡར་མ་ད་ལཱ་ཨ་ནི་ཁམས་ལོག་སུ་ལཱ་འབད་འོང་མས་ཟེར། ལགས། ཏེ་དེ་མ་ཉན་པར་སྡོད་ཡི་ལགས། སྐབས་སུ་བ་ཅིན་ཏེ་སླབ་མི་འདི་མངམ་པས་ལགས། ཏེ་ཨ་ནི་འབད་ནི་དེ་གིས་ཏེ་མནོ་བསམ་བཏང་སྦེ་ཏེ་རང་མནོ་མི་འདི་འབད་ར་འབད་དེ་ལགས། སྐབས་སུ་སླབ་ཡི་ལགས་ཁོང་ལུ་ཏེ་ཁྱོད་མཐོང་མི་འདི་ང་གིས་མི་མཐོང་ཟེར། ང་གིས་མཐོང་མི་འདི་ཁྱོད་ཀྱིས་མི་མཐོང་ཟེར། མནོ་བསམ་བཏང་སྟེ་ར་མི་རེ་སླབ་སྦེ་ད་ང་ཤ་ར་ར་འབད་ར་སྡོད་ཡི་ལགས། ད་མཇུག་ཅིག་ལགས་གོ་སྐབས་ཅིག་ཕུལ་གེ། ནཱ་ལུ་དྲི་བ་ཟེར་མི་ད་རིས་ཏེ་ནཱ་གི་ཁ་ཐུག་ལས་ཏེ་ཕྱགས་སྙིགས་འཐུ་མི་དང་དེ་ལས་ང་བཅས་ར་ཏེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྦེ་ཏེ་རྫོང་ཁག་20ནང་ལུ་བཀོ་སྟེ་གི་སྦེ་ཏེ་ལོག་ལྷོད་སྦེ་འབདཝ་ད་ལུ་ཏེ་ནཱ་གིས་ཏེ་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད་རུང་། ལགས་སོ་ལགས། ད་འབྲུག་མི་ཡོངས་ལུ་དོ་རུང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཚར་གཅིག། ད་ང་གིས་ངེའི་ཁ་ཐུག་ལས་ཞུ་ནི་ཟེར་གནམ་མེད་ས་མེད་མེད་ལགས། སྐབས་སུ་བ་ཅིན་ཏེ་ག་ར་གིས་ཤེས། ཏེ་ག་ར་གི་མིག་གི་གདོང་ཁར་མས་ལགས། ད་ཕྱགས་སྙིགས་ཟེར་མི་ཚུ་ལགས། ཏེ་ཅིག་འབདན་ལགས། དྲོ་པ་ང་བཅས་ཁྱིམ་ནང་ལས་ལོང་སྦེ་དྲོ་པ་མ་ཕྱགས་སྙིགས་མཐོངམ་ད་ལུ་སེམས་མི་དགའ་བས་ལགས། ལགས། ད་ཕྱི་གླིངཔ་ནང་སླབ་སྟེ་མུཌ་ཨོཕ་བཟོ་འོང་བ་ལགས། ཨ་ནི་འབདཝ་ཅིག་ཉིནམ་གཅིག་ལཱ་ལེགས་ཤོམ་འགྱོ་མི་བཏུབ་པས། དེ་གི་ལྟག་ལུ་ཕྱགས་སྙིགས་རུང་སོ་སོ་ང་བཅས་ཀྱིས་ཕྱགས་སྙིགས་བཀོ་ས་མཐོངམ་ད་ལུ་བཀོ་སྦེ་ང་བཅས་ཀྱིས་རོགས་ཀྱིས་ཏེ་མི་མཐོང་མས་པ་ལགས། ང་བཅས་ཀྱིས་བཀོ་སྦེ་ག་ཡང་མེད་ཟེར་ཡར་མར་བཀོཝ་ད་ལུ་ཏེ་མི་གིས་མཐོང་ཝའི་ཨ་ནི་བཟུམ་བཀོ་ནུག་ཟེར་བའི་སྒང་མི་མི་དགའ་བས་ལགས། མ་དགའཝ་ད་ལུ་ཨ་ནི་མ་དགའ་མི་ཁ་རམ་འདི་ང་བཅས་མི་ལུ་ཕོག་མས་པ་ལགས། ཨ་ནི་བཟུམ་ཅིག་གཟིགས་མ་ད་ཟེར། ག་དེ་དྲག་རང་གིས་འཐུ་མ་ཚུགསཔ་འདི་འབད་རུང་ ཏི་རུ་གི་ཆང་འཐུང་མ་ཚུགས་རང་གིས་འབག་དགོ་མས་ད་ཟེར་ཞུ་ནི་ལགས། ཨ་ནེམ་ཅིག་ར་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་ར་ཏེ་ད་རིས་ནཱ་ཏེ་སློབ་དཔོན་རྒན་པོ་ཏེ་ཁོ་ར་འབྲུག་ལྟ་བཤལ་པ་གི་ནང་ལུ་ཏེ་ལམ་སྟོན་པ་སྦེ་ཕྱག་ཞུ་དོ་ཨིན་མས། ཏེ་ཁོ་གི་ཁ་ཐུག་ལས་སྦེ་ད་རིས་རྫོང་ཁག་20་སྐོར་ཏེ་གིས་སྦེ་ཏེ་ནཱ་ལུ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ཏེ་ཕྱགས་སྙིགས་འདི་ཚུ་འཐུ་དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་སྤྲོད་དེ་གིས་སྦེ་ཏེ་དེ་ལས་ད་རིས་ཉིན་གྲངས་23་ཏེ་ང་བཅས་ར་རྫོང་ཁག་20་སྐོར་ཏེ་གིས་སྦེ་ད་རིས་ལོག་ནཱ་ཐིམ་ཕུག་ལྷོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཁོ་གི་ཁ་ཐུག་ལས་འདི་ཚུ་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ཏེ་འདི་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། གཙོ་བོ་ར་ད་རིས་ཏེ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ཨ་འདི་ནང་ལུ་ཧ་གོ་དགོཔ་འདི་ཏེ་རང་གིས་བཟོ་བཟོ་བའི་གི་ཕྱགས་སྙིགས་འདི་རང་གི་འགན་ཁུར་ཨིན་ཟེར་མནོ་སྟེ་གིས་སྦེ་ཏེ་ཕྱགས་སྙིགས་འདི་ཏེ་ཤོག་གུ་ང་བཅས་ར་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཕྱི་ཁར་བཀོ་མ་ད་པར་འབད་ཞིནམ་ལས་རང་གིས་འཛིན་སྐྱོང་ལེགས་ཤོམ་འབད་དེ་གིས་སྦེ་རང་གིས་བདག་འཛིན་ལེགས་ཤོམ་འབད་དེ་གིས་སྦེ་འདི་ཚུ་མཛད་གནང་པ་ཅིན་ཏེ་འདི་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་གི་ཏེ་ངོ་རྟགས་ངོ་མ་ཅིག་ར་ཨིན་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་2དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་323་111དང་ཐད་ཀར་ཨང་1་ཀླད་ཀོར་2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་232257917896་8དེ་ལས་17438454དང་ཐད་ཀར་ཨང་2་ཀླད་ཀོར་69གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་21གཟའ་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོང་ཚོ་དང་རྡོ་ཅོ་ལ་ལྕང་དགའ་ཕུག་དེ་ལས་ལམ་དཔལ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དྭངས་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དྭངས་ཆུ་དེ་ལས་དགེ་ནེ་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་12500གི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་23227700དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཁྱབ་པར་ཤོག། ས་ཚོང་འདུས་ཁྲོམ་ལས་ཚུར་ད་ཚེ། ཧོར་རྒྱུན་གྲགས་ཀྱི་མ་འོངས་ལོ། གུར་དཀར་སོགས་ཧོར་མགོན་པོ་ཡང་། ལྕགས་ཕོ་ཉའི་མཛེས་པའི་ཚལ་དུ་བཞུགས། ཕྱི་དགྲ་ཡི་ཕྱོགས་ལས་རྒྱལ་བ་དང་། སྣ་ཚོགས་ས་སྒྲིབ་རྒྱ་ལས་ལ་བཙན། གསང་བ་དག་བཞིན་འཁོར་ལས་གྲོལ་ཐབས་དང་། དེ་དེ་ལ་བཞུགས་པའི་བླ་སློབ་ཚུ། དོན་མཐུན་ལུགས་འཛིན་ཏེ་བཞུགས་པ་ལས། དེ་དེ་ལ་བཞུགས་པའི་བླ་སློབ་ཚུ། དོན་མཐུན་ལུགས་འཛིན་ཏེ་བཞུགས་པ་ལས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་རྩི་རང་དང་དར་དཀར་ན་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་ཚར་ཏེ་ཡོདཔ་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཨམ་སྲུ་ཅིག་གིས་ཁྲིམས་འགལ་གྱི་ཐོག་ལས་ས་མོ་གི་གློག་བརྙན་མི་སྡེ་བརྡ་བརྒྱུད་ནང་ཁྱབ་སྤེལ་འབད་མི་ལུ་ཉེས་བྱ་དངུལ་ཀྲམ་45,000་བཀལ། སི་ནོ་མེན་བང་རྒྱུག་ནང་ལུ་བང་རྒྱུག་འཕྲོ་མཐུད་དེ་འབད་མ་ཚུགས་མི་ཚུ་ཡང་བང་རྒྱུག་འདི་ས་ཁ་མཐོ་ས་ལས་ཕར་འབད་ནི་དེ་གིས་ཨིན་པས་སླབ་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་རྩི་རང་དང་དར་དཀར་ན་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་པར་བྱོན་ཡོདཔ་མ་ཚད་ད་ལས་ཕར་གྱི་གཞན་མི་ལས་འགུལ་ཚུ་གུ་ལུ་ཡང་གསུང་གྲོས་ཚུ་གནང་ཚར་ཏེ་ཡོདཔ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་20་དེ་ཅིག་གི་ནང་འཁོད་ལུ་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་འོང་འབབ་ཉུང་སུ་ཡོད་མི་བཟའ་ཚང་ཚུ་གི་མི་ཚེའི་གནས་སྟངས་ཡར་དྲག་གཏང་ནི་ནང་ལུ་འགན་ཁུར་ལེ་ཤ་ཅིག་ར་འབག་སྟེ་ཡོདཔ་ཨིན་མས། ད་རུང་གཞི་ཚོགས་དེ་གིས་སྤྱི་ལོ་2003་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་གཡུས་སྒོ་500་ལྷགཔ་ཅིག་ནང་ཁྱིམ་2500་ལྷགཔ་ཅིག་གསརཔ་རྐྱབ་སྟེ་འབད་འདུག། མནོ་བསམ་འདྲཝ་མ་འདྲཝ་ཅིག་བཏང་ཡི། ཝའི་ད་ང་ག་དེ་སྦེ་ག་རི་ནང་འཛུལ་སྦེ་སྦེ་ང་ར་ཐིམ་ཕུག་ལུ་ང་རའི་གི་ཌིསི་ཊིཀ་དང་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་ཨ་ནི་གི་ཏེ་ད་ང་བཅས་རྒྱལ་ས་ལྟེ་བ་ནང་ང་ལོག་འགྱོ་མས། ད་མི་སེར་ཚུ་ང་ག་དེ་སྦེ་བཀོ་བཞག་ན་ཟེར་སྦེ་སྦེ། ད་ཨ་ནི་འབད་ནི་འདི་གིས་སྦེ་ཏེ་ཏཱ་ར་ཡ་ན་འདི་འབདཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་མཐའ་ཟུར་གྱི་གཡུས་ཚན་ཚུ་ནང་ལས་ཕར་མི་སྡེའི་དཔལ་འབྱོར་གོང་འཕེལ་གཏང་ནི་དང་ལཱ་ཚུ་འབད་ནུག། དེ་ལས་ཏཱ་ར་ཡ་ན་ཚོགས་ཕྲན་གྱིས་ཡང་ཏཱ་ར་ཡ་ན་གཞི་ཚོགས་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགན་ཁུར་ལྕོགས་ཐེབས་སྦེ་འབག་སྟེ་ལཱ་ཚུ་འབད་དོ་ཡོདཔ་ཨིན། ཏེ་ཁ་ཙ་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་ལུ་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་སློབ་དཔོན་དང་སློབ་ཕྲུག་ཚུ་ལུ་ཚོགས་ཕྲན་འདི་ན་གཞོན་ཚུ་གི་ནང་དུ་ཁས་བླངས་འབད་ནི་ལུ་དམིགས་གཏད་བསྐྱེད་དེ་གཞི་བཙུགས་འབད་ཡི་ཟེར་གསུངས་ནུག། ད་རུང་མི་དབང་རྒྱལ་ཡུམ་གྱིས་སྤུངས་བརྟན་ཆུ་དང་མེནྡྲེ་སྒང་སློབ་གྲྭ་ཆུང་བ་དང་རྩི་རང་ལྟེ་སློབ་གྲྭ་ལྟེ་བའི་སློབ་གྲྭ་གསུམ་ཆ་ར་གི་ཚོགས་ཕྲན་ལུ་མ་དངུལ་གྱི་རྒྱབ་སྐྱོར་ཡང་གནང་ནུག། ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ག་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱོད་ཀྱིས་ཨ་ནི་ལཱ་འབད་ཐངས་དང་མནོ་བསམ་བཏང་ཐངས་དང་འབདཝ་ད་ལུ་ང་གནམ་མེད་ས་མེད་ངལ་རངས་མས་ཟེར་སླབ་ནི་ཁྱོད་ལུ། ཚོགས་ཆེན་གྱི་འཐུས་མི་ཚུ་གིས་མི་སྡེ་ནང་ལས་ཕར་གོ་ལ་གི་རྒྱབ་སྐྱོར་འབད་དགོ་མི་ཚུ་ལུ་གོ་ལ་དང་ཁྱིམ་རྐྱབ་ནི་གི་རྒྱབ་སྐྱོར་དེ་ལས་བཟའ་འཐུང་གི་དཀའ་ངལ་ཡོད་མི་ཚུ་ལུ་རྒྱ་སྐྱེད་ཀྱི་རྒྱབ་སྐྱོར་འབད་ནི་དེ་ལས་སློབ་གྲྭ་འཇའ་ཆི་ཆི་བཟོ་ནི་ནང་བརྩོན་ཤུགས་བསྐྱེད་ནུག། ཏེ་རྩི་རང་ལུ་ཚོགས་ཆེན་དྲུག་བརྩིས་ཏེ་ད་རེས་རྒྱལ་ཁབ་ནང་ལུ་ཏཱ་ར་ཡ་ན་ཚོགས་ཆེན་128ཡོདཔ་ད་དེ་ནང་ལུ་སློབ་ཕྲུག་གི་འཐུས་མི་སྟོང་ཕྲག་ལྔ་ལྷགཔ་ཅིག་འདུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་དམ་དུམ་གྱི་ཟམ་འདི་ད་རེས་བསྟན་རྒྱས་བློན་པོ་ལོཀ་ནཱཐ་ཤར་མ་གིས་སྒོ་འབྱེད་གནང་བའི་གི་ཤུལ་ལུ་ཟམ་དེ་གུ་ལས་སྣུམ་འཁོར་ཚུ་འགྱོ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་མི་ཊར་170ཡོད་མི་ཟམ་འདི་བསམ་རྩེ་དང་བཀྲ་ཤིས་ཆོས་གླིང་གི་གཞུང་ལམ་ཁ་ལུ་རྐྱབ་སྟེ་ཡོདཔ་ད་ཟམ་འདི་སྤྱི་ལོ་2023སྤྱི་ཟླ་གསུམ་པའི་གི་ནང་ལུ་གྲུབ་དགོཔ་སྦེ་ཨིན་རུང་ཟམ་རྐྱབ་ནི་གི་ལཱ་འདི་དུས་ཚོད་བྱིན་ཏེ་ཡོད་མི་གི་ཧེ་མ་ལས་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ཟམ་འདི་ཡང་རྒྱ་གར་གཞུང་གིས་བཟོ་བཀོད་དང་བཟོ་སྐྲུན་གྱི་ལཱ་ལྟ་རྟོག་འབད་ནི་དེ་ལས་ཟམ་རྐྱབ་ནི་གི་འགྲོ་སོང་ཡར་སེང་འགྱོ་མི་རྩིས་ཏེ་སྦེ་དངུལ་ཀྲམ་ས་ཡ་155ལྷགཔ་ཅིག་རྒྱབ་སྐྱོར་འབད་ནུག། ཏེ་ཟམ་རྙིངམ་འདི་སྤྱི་ལོ་2016ལུ་སྐྱོན་སྦོམ་སྦེ་ཕོག་པའི་གི་ཤུལ་ལུ་གནམ་བྱཱར་ཆརཔ་རྐྱབ་པའི་གི་དུས་ཚོད་ཁར་རྫོང་ཁག་དེ་ནང་གི་རྒེད་འོག་10གི་མི་སེར་ཚུ་གཞན་མི་ས་གནས་ཚུ་ནང་ལུ་འགྱོ་མ་ཚུགས་པར་ལུས་དོ་ཡོདཔ་ཨིན་མས། དྲག་ཤོས་བཟང་ལས་འབྲུག་པ་གིས་བརྩམས་ཏེ་ཡོད་མི་ཀི་དེབ་Leadership Qualities, Skills and Styles, Reflections of a Public Servant ཟེར་མི་འདི་ད་རེས་ཐིམ་ཕུག་ལུ་སྦེ་གསར་བཏོན་འབད། ཏེ་ཀི་དེབ་དེ་ནང་ལུ་དྲག་ཤོས་ཀྱིས་ཁོ་རའི་ལོ་རྒྱུས་ཚུ་བཤད་དེ་ཡོདཔ་མ་ཚད་ད་རེས་ནངས་པ་འཕྲུལ་རིག་གི་འགྱུར་བ་དང་སེམས་ཁམས་སྒྲིང་སྒྲིང་བཟོ་ནི་དེ་བཟུམ་སྦེ་ཤེས་རིག་གི་ལམ་ལུགས་ཚུ་བསྐྱར་ཞིབ་འབད་དགོཔ་ཡོད་པའི་གི་སྐོར་ལས་བཀོད་དེ་ཡོདཔ་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་འདྲ་བཤུས་དབང་ཆ་དང་འབྲེལ་བའི་རྩོད་གཞི་གུ་ལུ་ཨམ་སྲུ་གཅིག་གིས་གུས་འདུད་དངུལ་ཀྲམ་སྟོང་ཕྲག་45སྤྲོད་དགོ་པའི་བཀའ་རྒྱ་གནང་ནུག། ཏེ་དེ་ཡང་མོ་གིས་ས་མོ་གི་རིམ་ལུགས་ནང་ལས་གློག་བརྙན་གཉིས་ཁྲིམས་འགལ་གྱི་ཐོག་ལས་ཕབ་ལེན་འབད་བའི་ཤུལ་ལུ་གཞན་མི་མི་སྡེའི་བརྡ་བརྒྱུད་ཀྱི་སྡེ་ཚན་ནང་ལུ་བཏང་སྟེ་ཡོདཔ་ཨིན་མས། ཨིན་རུང་ས་མོ་མདའ་ལམ་འཕྲུལ་རིག་སྒེར་སྡེ་དེ་འཁྲུན་ཆོད་གནང་མི་དེ་ལུ་བསམ་པ་མ་རྫོགསཔ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནི་སྦེ་ཡོདཔ་ཨིན་མས། ཁྲིམས་ཀྱི་འདུན་ས་དང་འཁྲིལཝ་ད་ཉེས་འཛུགས་ཕོག་མི་དེ་གིས་ས་མོ་གི་རིམ་ལུགས་ནང་ལས་ཕབ་ལེན་འབད་མི་གློག་བརྙན་གཉིས་འཐུས་མི་སྟོང་ཕྲག་གསུམ་ཡོད་མི་ཊེ་ལི་གརམ་གྱི་སྡེ་ཚན་ཅིག་ནང་བཏང་ཡོད་པའི་ཁ་གསལ་ཟེར་ཨིན་མས། ཏེ་གློག་བརྙན་ཨ་ཛའི་ཌེ་འདི་ན་ཧིང་སྤྱི་ཟླ་11པའི་ནང་ལུ་དང་དེའུ་སངས་རྒྱས་ཀྱི་གློག་བརྙན་འདི་དུས་ཅི་སྤྱི་ཟླ་གསུམ་པའི་ནང་ལུ་སྡེ་ཚན་ནང་བཏང་ཡོདཔ་ཨིན་མས། དེ་ལུ་ས་མོ་ལས་སྡེ་གིས་གློག་བརྙན་གཉིས་ཕབ་ལེན་འབད་དེ་མི་མང་ལུ་བཏང་མི་དེ་གིས་ཁོང་ལུ་དངུལ་ཀྲམ་ས་ཡ་གསུམ་མ་ལངམ་ཅིག་གི་རྩིས་གུས་ཕོག་ཡོདཔ་སྦེ་བཀོད་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་ནང་ལུ་ཤེས་གཅིག་མཐོང་གཅིག་དང་ཡང་ན་མནོ་མེད་དྲན་པ་བང་ཡི་གི་ཐོག་ལས་ཁེབ་ས་བཟོ་ནི་གི་དོན་ལུ་བཅའ་ཁྲིམས་དེའི་དགོངས་དོན་ལྟར་སྲུང་སྐྱོབ་འབད་ཡོད་པའི་དབང་ཆ་ཚུ་ལས་འགལ་བ་ཅིན་མི་ངོམ་དེ་ལུ་བཙོན་ཁྲིམས་འབྲུག་གི་ཁྲིམས་གཞུང་ཚུ་དང་འཁྲིལ་ཕོག་ནི་དང་ཡང་ན་ཉེས་ཆད་དངུལ་ཀྲམ་ས་ཡ་གཅིག་དང་ཡང་ན་བཙོན་ཁྲིམས་དང་ཉེས་ཆད་གཉིས་ཆ་ར་ཕོག་ཟེར་ཨིན་མས། ད་རུང་ཉེས་ཆད་ཀྱི་མང་ཉུང་དེ་ཡང་ཁྲིམས་ཀྱི་འདུན་ས་ལས་གཏན་འཁེལ་བཟོ་དགོཔ་མ་ཚད་ཚད་བཟོ་བའི་སྐབས་ལུ་ཁེབ་ས་ག་དེ་ཅིག་བཟོ་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བཟོ་དགོ་ཟེར་བཀོད་དེ་ཡོདཔ་ཨིན་མས། ཨིན་རུང་ཁྲིམས་འདུན་གྱིས་ས་མོ་གི་ཁ་ཐུག་ལས་གློག་བརྙན་སྡེ་ཚན་ནང་ལུ་བཏང་བའི་ཤུལ་མི་ག་དེ་ཅིག་གིས་བལྟ་ཡོདཔ་ཨིན་ན་དང་མི་ག་དེ་ཅིག་གིས་ཕར་ཚུར་སྤེལ་ཡོདཔ་ཨིན་ན་ར་ཁུངས་གསལ་རི་རི་ཅིག་བཀོད་མ་ཚུགས་ཟེར་ཨིན་མས། དེ་མ་ཚད་ས་མོ་གིས་གློག་བརྙན་བཏང་མི་དེ་གིས་ཁེབ་ས་ག་དེ་ཅིག་ཐོབ་ཡོདཔ་ཨིན་ན་ཡང་སྒྲུབ་བྱེད་སྟོན་མ་ཚུགས་ཟེར་བཀོད་ནུག། ཨིན་རུང་ཨམ་སྲུ་དེ་གིས་འདྲ་བཤུས་དབང་ཆའི་བཅའ་ཁྲིམས་ལས་འགལ་ཡོདཔ་ལས་བརྟེན་ཁྲིམས་ཀྱི་འདུན་ས་ལས་གུས་འདུད་དངུལ་ཀྲམ་སྟོང་ཕྲག་45བཀལ་ནུག། ད་རུང་ས་མོ་ལས་སྡེ་གིས་གཞན་མི་ཕོ་སྐྱེས་ཅིག་ལུ་ཡང་འདྲ་བཤུས་དབང་ཆ་གི་གནད་དོན་གུ་ཉེས་འཛུགས་བཀལ་ཡོདཔ་ཨིན་མས། ཏེ་ཁྲིམས་འདུན་དང་འཁྲིལ་བ་ཅིན་ཕོ་སྐྱེས་དེ་གིས་ས་མོ་གི་གློག་བརྙན་ཅིག་གི་འཆར་སྒོ་དེ་ཕེསི་བུཀ་དང་ཊེ་ལི་གརམ་གྱི་ཡོངས་འབྲེལ་ནང་ལུ་སྤེལ་བཏང་ནུག་ཟེར་ཨིན་མས། དེ་གིས་སྦེ་ས་མོ་གིས་ཁོང་ལུ་དངུལ་ཀྲམ་འབུམ་ལྔ་མ་ལངམ་ཅིག་གུས་ཕོག་ཡི་ཟེར་བཀོད་ནུག། ཨིན་རུང་ཁྲིམས་འདུན་གྱིས་ཉེས་པ་ཕོག་མི་ཕོ་སྐྱེས་དེ་ལུ་ས་མོ་གིས་ཁོ་ར་གིས་འཛོལ་བ་འབད་ཡོད་མི་ལཱ་དེ་ལུ་བཟོད་གསོལ་འབད་དགོ་པའི་སླབ་བཞིན་དུ་ཁོ་གིས་ཡང་བཟོད་གསོལ་འབད་ནུག་ཟེར་ཨིན་མས། དེ་གིས་སྦེ་ཕོ་སྐྱེས་དེ་ལུ་གུས་འདུད་སྤྲོད་མ་དགོཔ་སྦེ་བཀོད་ནུག། ད་རུང་ཁྲིམས་ཀྱི་འདུན་ས་གིས་གཞན་མི་11ཁར་ཡང་རྩོད་གཞི་ཡོད་མི་ཚུ་ས་མོ་གིས་ནང་འགྲིག་རྐྱབ་ནི་སྦེ་ཁ་བཟེད་ཡོད་མི་ལུ་རྩོད་གཞི་དེ་ཕྱིར་བཏོན་འབད་ནུག། ཨིན་རུང་རྩོད་གཞི་གཉིསཔོ་དེ་འཆམ་ཁ་བྱུང་མ་ཚུགསཔ་ལས་བརྟེན་ཁྲིམས་ཀྱི་འདུན་ས་ལུ་རྩོད་གཞི་ཕྱེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཏེ་ཁྲིམས་འགལ་གྱི་ཐོག་ལས་འདྲ་བཤུས་རྐྱབ་མི་གི་གནད་དོན་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཡང་འདྲ་བཤུས་དབང་ཆ་དང་འབྲེལ་བའི་རྩོད་གཞི་དེ་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་ས་མོ་མདའ་ལམ་འཕྲུལ་རིག་གི་རིམ་ལུགས་ནང་ལས་ཚུལ་དང་མ་མཐུན་པར་གློག་བརྙན་ཚུ་ཕབ་ལེན་འབད་མི་དེ་གིས་མི་70མ་ལངམ་ཅིག་ལུ་ཉེས་བྱ་ཚུ་བཀལ་ནུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ལུ་དེ་སྦེ་ཉེས་བྱ་ཕོག་མི་ཆ་ཁྱབ་ཀྱིས་འདྲ་བཤུས་དབང་ཆ་གི་ཁྲིམས་ལུགས་ཀྱི་སྐོར་ལས་མ་ཤེས་པར་འདུག་ཟེར་ཨིན་མས། ལ་ལུ་ཅིག་གིས་སླབ་ད་ཕའིན་ཕོག་ལོ། ཏེ་ཨ་ནི་སྦེ་ད་མི་ཚུད་ལོ། ཨ་ནི་སྦེ་སླབ་སྟེ་དེ་ལས་ང་བཅས་ཀྱིས་ཨ་ནི་ཧ་གོ་ར་མ་གོ། ཏེ་ག་ཅི་ཧུམ་ཅིག་ང་བཅས་ཀྱིས་ཏའུན་ལུ་བལྟ་ནི་ཅིག། ཏེ་ཁོང་གི་ལུ་ཁྲིམས་ཕོག་ག་མི་ཕོག་ག་ང་བཅས་ཀྱིས་ད་འདི་ཚུ་གི་སྐོར་ལས་ད་མི་སེར་ཚུ་གིས་ཧ་མི་གོ་ཡི་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འབད་རུང་ཡ་ཁྲིམས་ལུགས་ཀྱི་ཁ་ཐུག་ལས་འབད་ཏེ་འདི་ཚུ་ཏེ་མི་སེར་ཚུ་ལུ་ཏེ་ཁོང་ལུ་ཏེ་གོ་བ་འདི་ཚུ་ལེགས་ཤོམ་སྦེ་ཏེ་མ་སྤྲོད་འདི་གིས་ཨིན་ན་ཡང་ན་ཁོང་གིས་ར་ཧ་མ་གོ་འདི་གིས་ཨིན་ན་འདི་ཚུ་ད་ཏེ་དེ་སྦེ་ད་གློག་བརྙན་འདི་ཚུ་ཡང་ད་ཏེ་ཤེར་འབད་དེ་གིས་སྦེ་ཏེ་ཀོ་པི་རའིཊ་གི་ཏེ་ཁྲིམས་ལུགས་འདི་ཚུ་ག་ཏེ་ག་ཅི་ག་ཅི་ཡོད་ག་འདི་ཚུ་མ་ཤེས་པར་ཏེ་ཁོང་འདི་ཚུ་དེ་སྦེ་བལྟ་ས་ལས་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་མི་ཌི་ཡ་གི་ཐད་ཁར་ལུ་ཏེ་ཨ་ནི་བཟུམ་ཅིག་ཨ་ནི་སྦེ་ཕོག་ཟེར་རྡོག་རྡོག་རིལ་རིལ་སྦེ་འདི་ཨ་ནི་བཟུམ་ཅིག་མི་ཤེས་པས་ཟེར་ཞུ་ནི་ལགས། ཁྲིམས་ཕོག་ཟེར་ཏེ་ཤེས་པས། དེ་འབདཝ་ད་ཨ་ནི་བཟུམ་ཅིག་ཕོག་ཏེ་ཨེམ་ཅིག་ཕོག་མི་ཨ་ནི་བཟུམ་འབད་བ་ཅིན་ཨ་ནི་སྦེ་ཨིན་ཟེར་ཨ་ནི་བཟུམ་ཅིག་ཡང་ཨ་ནི་བཟུམ་ཅིག་མ་ཤེས་ནི་འདི་གིས་ཁོང་གིས་ཡང་ཁྲེལ་ཁྲེལ་སྦེ་ཨ་ནི་སྦེ་བཏངམ་ཨིན་ན་མ་ཤེས་ལགས། ཏེ་ཨ་ནི་བཟུམ་ཅིག་ཕོག་ཟེར་ངེས་གཏན་འདི་སྦེ་ཤེས་པ་ཅིན་ང་གིས་འབད་བ་ཅིན་འདི་ད་ཨ་ནི་བཟུམ་སྦེ་དར་ཁྱབ་མི་འགྱོ་དོ་ཟེར་ར་མནོ་དོ་ཟེར་ཞུ་ནི་ལགས། ད་ཉེས་ཁྲིམས་འདི་ཚུ་ཡོད་ཟེར་ཤེས་ཏེ་ར་འབད་རུང་དེ་བཟུམ་འབདཝ་མས། ཏེ་ཨིན་རུང་ད་ང་བཅས་ཀྱི་ཁག་ཆེཝ་འདི་ར་ཅིག་ག་ཅི་སྨོ་ཟེར་བ་ཅིན་ད་རང་གི་ད་སྡེ་ཚན་ཅིག་བཟོ་སྟེ་གིས་སྦེ་ཏེ་སློབ་གྲྭ་རྫོང་ཁག་ཁག་སོ་སོ་ནང་ལས་ཕར་ཏེ་ད་དེ་སྦེ་ཨ་ནི་སྦེ་དངོས་སུ་སྦེ་ར་འགྱོ་སྟེ་གིས་སྦེ་ད་ཨ་ནི་འབད་ཐབས་མ་ཆད་པའི་སྐོར་ལས་ཏེ་གོ་བརྡ་བརྡ་སྤྲོད་ཅིག་སྤེལ་ཚུགས་པ་ཅིན་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་རའི་རྒྱལ་ཁབ་ནང་ལུ་འདྲ་བཤུས་དབང་ཆ་དང་གློག་རིག་རྒྱུ་དངོས་དང་འབྲེལ་བའི་གི་གནད་དོན་ཚུ་གི་སྐོར་ལས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ག་དེ་སྦེ་ར་འབད་ནི་གི་ལས་རིམ་ཡོདཔ་ཨིན་ན་དང་དེ་ཚུ་གི་གནད་དོན་དེ་ཚུ་ག་དེ་སྦེ་ར་ཁྱབ་ཆེ་སུ་སྦེ་ཡོདཔ་ཨིན་ན་གི་སྐོར་ལས་ཏེ་ང་གིས་ད་གློག་རིག་རྒྱུ་དངོས་འགོ་དཔོན་ཀུན་དགའ་རྡོ་རྗེ་དང་དེ་ལས་དེ་བཟུམ་སྦེ་གློག་རིག་རྒྱུ་དངོས་ལས་ཁུངས་ཀྱི་ཁྲིམས་དོན་འགོ་དཔོན་ཚེ་རིང་བསྟན་འཛིན་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་སློབ་དཔོན་ཀུན་དགའ་ལུ་ཞུ་དགོ་པས་ལགས། ད་འདྲ་བཤུས་དབང་ཆ་འདྲ་བཤུས་དབང་ཆ་ཟེར་སླབ་མས། ཏེ་འདྲ་བཤུས་དབང་ཆ་འདི་དང་གློག་རིག་རྒྱུ་དངོས་འདི་ག་ཅི་ཨིན་ན་ལགས་ཟེར་མི་ཅིག་ལགས་དང་པ་ར་ལགས། ལགས་ལགས། ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་དངོས་མཐོང་གི་ལས་རིམ་གཟིགས་ཏེ་བཞུགས་མི་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་དྲི་བ་འདི་གི་ལན་ཐད་ཀར་དུ་ཞུ་བ་ཅིན་ལགས། ད་འདྲ་བཤུས་དབང་ཆ་ཟེར་མི་འདི་ལགས། སྤྱིར་བཏང་འདྲ་བཤུས་དབང་ཆ་ཟེར་མི་འདི་ང་བཅས་གློག་རིག་རྒྱུ་དངོས་ཀྱི་དབྱེ་ཁག་གཉིས་སྦེ་ཡོད་པས་ལགས། ད་དབྱེ་ཁག་གཉིས་སྦེ་ཡོད་པའི་ནང་ལས་ཏེ་དབྱེ་ཁག་གཅིག་འདི་འདྲ་བཤུས་དབང་ཆ་འདི་ཨིན་པས་ཟེར་ཞུ་ནི་སྦེ་ལགས། ད་གཞན་མི་འདི་འབད་བ་ཅིན་བཟོ་གྲྭའི་དངོས་པོ་ཟེར་སླབ་ཨིན་ལགས། ད་ཨིང་སྐད་ནང་འབད་བ་ཅིན་ཨིན་ཌསི་ཊི་རི་ཡལ་པོ་རོ་པར་ཊི་ཟེར་སླབ་མས་ལགས། ད་བཟོ་གྲྭའི་དངོས་པོ་འདི་ད་རུང་དབྱེ་ཁག་ཕྱེ་བ་ཅིན་ད་རུང་མ་ཁག་སོ་སོ་སྦེ་ལེ་ཤ་སྦེ་ཡོད་ཟེར་ཞུ་ནི་སྦེ་ལགས། ད་ད་ལྟོ་གི་ཐད་ཁར་ཡོདཔ་ད་འདི་འདྲ་བཤུས་དབང་ཆ་ཨིན་པས་ལགས། ད་འདྲ་བཤུས་དབང་ཆ་གི་དབང་དུ་བཏང་པ་ཅིན་ལགས། འདྲ་བཤུས་དབང་ཆ་ཟེར་མི་འདི་ང་བཅས་ར་མི་གི་རིག་པ་དང་ཤེས་རབ་དེ་ལས་ཡོན་ཏན་གྱི་ཐོག་ལས་གྲུབ་བཞག་པའི་གི་ལགས། རྩོམ་རིག་དང་རིག་རྩལ་ཏེ་ལག་རྩལ་གྱི་ལག་ཤེས་འདི་ཚུ་ལུ་ལགས། ཁྲིམས་ཀྱི་ཐོག་ལས་ཏེ་དབང་ཆ་ཅིག་གནང་ནི་འདུག་ལགས། ཏེ་ཨ་ནི་དབང་ཆ་འདི་ལུ་ཏེ་འདྲ་བཤུས་དབང་ཆ་ཟེར་སླབ་ཨིན་པས་ལགས། ད་ཨིང་སྐད་ནང་ལུ་ཏེ་ག་ར་གིས་ཏེ་ཤེས་པས་ལགས། ཏེ་ག་ར་དར་ཁྱབ་ཡར་སོ་ནུག་ཟེར་ཞུ་ནི་སྦེ་ལགས། ཀོ་པི་རའིཊ་ཟེར་སླབ་ཨིན་པས་ལགས། ད་འདྲ་བཤུས་དབང་ཆ་གི་ཉེན་སྲུང་དང་སྲུང་སྐྱོབ་འདི་ལག་ཤེས་ག་ཅི་ལུ་ར་མཛདཔ་སྨོ་ག་ཅི་ར་འབདཝ་སྨོ་ཟེར་བ་ཅིན་ལགས། ད་མང་ཤོས་ཀྱིས་ར་ཏེ་འདྲ་བཤུས་དབང་ཆ་ཀོ་པི་རའིཊ་ཟེར་བ་ཅིན་ཏེ་གློག་བརྙན་ཉེན་སྲུང་འབདཝ་ཨིན་ཟེར་ལགས། དེ་ལས་ཞབས་ཁྲ་འདི་ཚུ་ཉེན་སྲུང་འབདཝ་ཨིན་སྲུང་སྐྱོབ་འབདཝ་ཨིན་ཟེར་ཤེས་པས་ལགས། ག་ར་གིས་མཁྱེན་པས་ལགས། ད་འདྲ་བཤུས་དབང་ཆ་གིས་ད་རུང་ལཱ་གཞན་མི་ལེ་ཤ་ཅིག་ར་ཏེ་ཉེན་སྲུང་དང་སྲུང་སྐྱོབ་འབདཝ་ཨིན་ཟེར་ཞུ་ནི་སྦེ་ལགས། ད་གློག་བརྙན་དང་ཞབས་ཁྲ་རྐྱངམ་ཅིག་མེན་པར་ཞིན་ན་ལགས། ད་ང་བཅས་ར་ག་ཅི་ལོ་བྲིས་ལཱ་ལགས། ཀི་དེབ་དཔེ་དེབ་དེ་ལས་དེབ་ཆུང་འདི་ཚུ། དེ་ལས་ད་རེས་ནངས་པ་དེང་སང་གི་ལག་ཤེས་འཕྲུལ་ཆས་ཀྱི་ཐོག་ལས་གྲུབ་པའི་གི་འཕྲུལ་ཆས་ཀྱི་ལས་རིམ་ཀམ་པིའུ་ཊར་པོ་རོ་གརམ་འདི་ཚུ་ཡང་ཏེ་འདྲ་བཤུས་དབང་ཆ་གིས་ཉེན་སྲུང་དང་སྲུང་སྐྱོབ་འབདཝ་མས་ལགས། དེ་ལས་ད་རུང་ལག་རྩལ་གྱི་ལག་ཤེས་དང་ཨིང་སྐད་ནང་འབད་བ་ཅིན་ང་བཅས་ར་ཧེན་ཌི་ཀརེཕཊ་ཟེར་སླབ་མས་སྨོ་ལགས། བཟོ་བཀོད་ཀྱི་ལག་ཤེས་འདི་ཚུ་ཨ་ནི་ཚུ་ཡང་ཏེ་འདྲ་བཤུས་དབང་ཆ་གིས་ཉེན་སྲུང་དང་སྲུང་སྐྱོབ་འབདཝ་མས། དེ་ལས་རི་མོ་འདི་ཚུ་དེ་ལས་པར་དེ་ལས་པེན་ཊིང་སྨོ་ལགས། ང་བཅས་ར་པར་ཆས་ཀྱི་ལཱ་འདི་ཚུ་ཏེ་ཨ་ནི་ཚུ་ག་ར་ཏེ་འདྲ་བཤུས་དབང་ཆ་གི་ལཱ་ཨིན་ཟེར་ཞུ་ནི་སྦེ་ལགས། འདྲ་བཤུས་དབང་ཆ་གི་རྒྱུ་དངོས་ཨིན་ཟེར་ཞུ་ནི་སྦེ་ལགས། ལགས། ད་ནཱ་ཚེ་རིང་སློབ་དཔོན་ཚེ་རིང་ལུ་ཞུ་དགོ་པས་ལགས། ད་འདྲ་བཤུས་དབང་ཆ་གི་འོག་ལུ་ད་དབྱེ་ཁག་སོ་སོ་སྦེ་ཕྱེ་བ་ཅིན་ཏེ་ད་ནཱ་གིས་གསུང་དོ་བཟུམ་སྦེ་ལེ་ཤ་འདུག་པ་ལགས། ཨ་ནི་འབདཝ་ད་ལུ་ད་དེ་ཚུ་ལུ་བདག་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་བཅའ་ཁྲིམས་དང་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་ཐད་ཀར་དུ་ལན་ཞུ་རོགས་ཅིག་འབད་བ་ཅིན་ལགས། ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་འདི་འདྲ་བཤུས་དབང་ཆ་དང་འབྲེལ་བའི་གི་ལས་སྣ་འདི་ཚུ་ཉེན་སྲུང་དང་སྲུང་སྐྱོབ་བྱིན་ནི་གི་ད་ང་བཅས་བཅའ་ཁྲིམས་ཡོད་ཟེར་ཞུ་ནི་ལགས། བཅའ་ཁྲིམས་འདི་ཡང་གནམ་ལོ་2001ལུ་ཏེ་ཆ་འཇོག་མཛད་གནང་བའི་འབྲུག་གི་འདྲ་བཤུས་དབང་ཆ་གི་བཅའ་ཁྲིམས་ཟེར་ཨ་ནི་སྦེ་ཞུ་ཡི་ཟེར་ཞུ་ནི་ལགས། ད་བཅའ་ཁྲིམས་དང་འཁྲིལ་བ་ཅིན་ང་བཅས་འདྲ་བཤུས་དབང་ཆ་གི་ལས་སྣ་ག་ཅི་ར་ཨིན་རུང་ད་ཁྲིམས་མཐུན་དབང་ཆ་ཟེར་ཏེ་ཨིང་སྐད་ནང་འབད་བ་ཅིན་legally enforceable rights ཟེར་སླབ་སྦེ་ད་བཅའ་ཁྲིམས་འདི་གིས་གནང་ཟེར་ཞུ་ནི་ལགས། ད་འདི་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན་ད་ང་གིས་འདྲ་བཤུས་དབང་ཆ་ ཏེ་བཟོ་སྐྲུན་འབད་འབདཝ་ཡོད་མི་གི་འདི་ད་མི་གཞན་མི་ཅིག་གིས་ང་གིས་གནང་བ་མ་ལེན་པར་སྦེ་ཏེ་ལག་ལེན་འཐབ་འགྱོ་ཅིག་འབད་བ་ཅིན་ད་བཅའ་ཁྲིམས་འདི་ལས་འགལ་བ་སྦེ་བརྩི་འོང་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ད་དབང་ཆ་འདི་ད་ཁྲིམས་འགལ་སྦེ་ལག་ལེན་འཐབ་འགྱོ་ཅིག་འབད་བ་ཅིན་ད་ཁྲིམས་ཀྱི་ཁ་ཐུག་ལས་ར་ང་བཅས་ད་ཐབས་ལམ་མེ་ཞརསི་ལི་གཱལ་རེ་མེ་ཌིསི་སླབ་སྦེ་ད་དཔྱེ་འབད་བ་ཅིན་ཉེས་ཆད་དང་ཉེས་ཆད་བཀལ་ནི་གི་འདི་ཚུ་བཙོན་ཁྲིམས་འདི་ཚུ་ཕོག་ནི་གི་འདི་ཚུ་ག་ར་བཅའ་ཁྲིམས་འདི་ནང་ལུ་ཧིང་སངས་ས་སྦེ་བཀོད་དེ་ཡོད་ཟེར་ཞུ་ནི། ད་ང་བཅས་རྒྱལ་ཁབ་ཀྱི་ད་བཅའ་ཁྲིམས་ཀྱིས་མ་དོ་བར་སྦེ་ད་ང་བཅས་རྒྱལ་སྤྱི་གི་མཐུན་གྲོས་ཟེར་ཨིན་ཊར་ནེ་ཤ་ནཱལ་ཊི་རི་ཊིསི་སླབ་སྦེ་ང་བཅས་ Berne Convention for Protection of Literary and Artistic Works སླབ་མི་ཅིག་ཡོད་ལགས། ཨ་ནི་ང་བཅས་འབྲུག་རྒྱལ་ཁབ་འདི་ཏེ་རྒྱལ་སྤྱི་གི་མཐུན་གྲོས་ཀྱི་འཐུས་མི་སྦེ་གནམ་ལོ་2004ལུ་ཏེ་ཨ་ནི་སྦེ་འཛུལ་ཞུགས་འབད་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་དྲག་ཤོས་དབང་ཆ་གི་བཅའ་ཁྲིམས་འདི་ཏེ་རྒྱལ་སྤྱི་གི་ཏེ་ང་བཅས་ཁྲིམས་ཀྱི་གཞི་རྩ་དང་ད་རང་འདི་གིས་སྦེ་བཟོ་བཟོཝ་གི་ཁྲིམས་ཅིག་འབད་འབད་ནི་འདི་གིས་ཏེ་ང་བཅས་དེང་སང་གི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་ཕྱི་རྒྱལ་རྒྱལ་ཁབ་ཚུ་གི་ཁྲིམས་འདི་ཚུ་གི་དེང་སང་གི་ཏེ་ཁྲིམས་ཀྱི་གཞི་རྩ་འདི་ཚུ་ག་ར་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཨ་ནི་བཅའ་ཁྲིམས་དང་ལམ་ལུགས་འདི་ཚུ་འདི་ད་ད་རེས་ནངས་པ་མི་སྡེ་བརྡ་བརྒྱུད་ཝི་ཅེཊ་ལོ་ཊེ་ལི་གརམ་ལོ་ཟེར་མི་འདི་ཚུ་མ་ཐོན་པའི་གི་ཧེ་མ་ལས་བཟོ་དཔ་སྦེ། ཏེ་ད་རིམ་ལུགས་འདི་ཚུ་ད་རེས་ནངས་པ་ཐོན། དེ་ལས་ས་མོ་གི་ལས་སྡེ་ལོ་འདི་ཚུ་རིམ་ལུགས་འདི་ཚུ་ད་རེས་ནངས་པ་ཐོན་སྦེ་འབདཝ་ད་ལུ་ཧེ་མ་གི་བཅའ་ཁྲིམས་འདི་ཚུ་གིས་ད་རེས་ཀྱི་མི་སྡེ་བརྡ་བརྒྱུད་འདི་ཚུ་ལུ་དགའ་ཚོར་འབད་ག་ལགས། མ་པ་ང་བཅས་ཨ་ནི་ད་ལྟོ་གི་དྲག་ཤོས་དབང་ཆ་གི་བཅའ་ཁྲིམས་འདི་གནམ་ལོ་2001ལུ་ད་ཆ་འཇོག་མཛད་གནང་གནངམ་ཨིན་རུང་ར་ད་ལྟོ་གི་དེང་སང་གི་དུས་ལུ་འདི་གིས་དགའ་ཚོར་ར་ཚུགས། སོ་རི། དགའ་ཚོར་ར་ཚུགས་ཟེར་ཞུ་ནི་ལགས། དཔྱེ་སྦེ་ཞུ་བ་ཅིན་ད་ང་བཅས་ཀྱི་ད་ལྟོ་ས་མོ་གི་དཔྱེ་སྦེ་ཞུ་བ་ཅིན་ལགས། ས་མོ་གི་ད་ལྟོ་ང་བཅས་སི་ཀི་རིན་རེ་ཀོར་ཌིང་དང་ཨ་ནི་བཟུམ་ད་མི་འདི་ཚུ་གིས་ཀེཔ་ཅར་འབད་འབད་ད་འདྲ་བཤུས་བཟོ་སྦེ་བཀྲམ་སྤེལ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་དྲག་ཤོས་དབང་ཆ་གི་བཅའ་ཁྲིམས་ནང་ག་དེ་སྦེ་ཡོད་ཟེར་བ་ཅིན་ཨ་ནི་བཟུམ་གྱི་འཕྲུལ་རིག་འདི་ཚུ་ལག་ལེན་འཐབ་སྦེ་ད་ང་བཅས་ཀྱི་པོརོ་ཊེཀ་ཤཱན་མེ་ཞརསི་འདི་སར་ཀམ་ཝེནཊ་ཟེར་ང་བཅས་ཀྱིས་བའི་པཱསི་འབད་དཔ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་འདི་ཁྲིམས་འགལ་ཨིན་ཟེར་ང་བཅས་ཀྱི་དྲག་ཤོས་དབང་ཆ་གི་བཅའ་ཁྲིམས་ནང་ལུ་ཨ་ནི་སྦེ་ཚུད་དེ་ཡོད་ཟེར་ཞུ་ནི་ལགས། དཔྱེ་འབད་བ་ཅིན་ས་མོ་གི་ད་ལྟོ་ཨ་ནི་ཁོང་གི་རིམ་ལུགས་ནང་ལུ་ད་སི་ཀི་རིན་རེ་ཀོརཌ་འབད་མ་བཏུབ་པའི་གི་ཊེཀ་ནོ་ལོ་ཇི་བཙུགས་ཏེ་ཡོད་ལགས། ཨ་ནི་འདི་ང་བཅས་ཁྲིམས་ཀྱི་ངོས་ལེན་ཨིན་ལགས། མི་གཅིག་གིས་གལ་སྲིད་ཨ་ནི་ད་ཊེཀ་ནོ་ལོ་ཇི་འདི་བའི་པཱསི་འབད་འབད་སར་ཀམ་ཝེནཊ་འབད་འབད་རོགས་ཅིག་འབད་བ་ཅིན་འདི་ད་ང་བཅས་དྲག་ཤོས་དབང་ཆ་གི་བཅའ་ཁྲིམས་དང་འཁྲིལ་བ་ཅིན་འདི་ཁྲིམས་ལས་འགལ་བ་ཨིན་ཟེར་ཨ་ནི་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་མི་བའི་པཱསི་འབད་མི་འདི་རོགས་ཁྲིམས་ཀྱི་འདུན་སར་བསྐྱལ་སྦེ་ད་ཉེས་ཆད་དང་ཉེས་ཆད་འདི་ཚུ་བཀལ་ཆོག་པའི་གི་ཏེ་གོ་སྐབས་འདི་ཚུ་ཡང་ཏེ་ཁྲིམས་ནང་ལུ་ཨ་ནི་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ལགས་ལགས། ད་དྲག་ཤོས་དབང་ཆ་གི་ད་ལམ་ལུགས་ལས་འགལ་ཏེ་གིས་སྦེ་ཐོན་སོང་པ་ཅིན་ད་འདི་ཚུ་ལུ་ད་ཉེས་ཁྲིམས་ཉེས་བྱ་སྟབས་མ་བདེཝ་འདི་ཚུ་ག་ཅི་བཟུམ་ར་ཐོན་ནི་ཡོད་ག་ལགས། ཨ་ནི་ཅིག་གི་སྐོར་ལས་ ཁ་གསལ་ཅིག་ལགས། བཀའ་དྲིན་ཆེ་ལགས། ད་གལ་སྲིད་དྲག་ཤོས་དབང་ཆ་གི་ད་བཅའ་ཁྲིམས་ལས་འགལ་བ་སྦེ་ཏེ་མི་གཅིག་གིས་ད་ལགས་ཚུལ་མིན་གྱི་ལཱ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ད་ཁྲིམས་ཀྱི་ཁ་ཐུག་ལས་ཏེ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ད་ང་རིམ་པ་བཞིན་དུ་སྦེ་ཞུ་བ་ཅིན་ལགས། དང་པ་ར་ང་བཅས་ཀྱིས་སི་ཝིལ་རེ་མེ་ཌིསི་སླབ་ཡོད་ལགས། ད་འདི་གཞི་ཁྲིམས་ཀྱི་ཁ་ཐུག་ལས་ད་ཐབས་ལམ་ཨིན་མས་པ་ལགས། ད་ཨ་ནི་གིས་ག་ཅི་འབདཝ་ཟེར་བ་ཅིན་དཔྱེ་བཞག་སྟེ་སྦེ་ཞུ་བ་ཅིན་ལགས། ང་གིས་ད་གློག་བརྙན་ཅིག་བཟོ་སྦེ་ཏེ་མི་སོ་སོ་གིས་ང་ལས་གནང་བ་མ་ཞུ་བར་སྦེ་འདི་བཀྲམ་སྤེལ་འབད་འབད་ལག་ལེན་འཐབ་འགྱོ་ཅིག་འབད་བ་ཅིན་ཏེ་ང་གིས་ཁྲིམས་ཀྱི་འདུན་སར་བསྐྱལ་སྦེ་ཏེ་མི་སོ་སོ་འདི་གིས་བཀྲམ་སྤེལ་འབད་འབད་ཁེབ་ས་ག་དེམ་ཅིག་ཁོ་གིས་བཟོ་ད་ནུག་ག། ང་ལུ་རྒུད་ག་དེམ་ཅིག་ཕོག་ནུག་ག། གྱོང་གུད་ག་དེམ་ཅིག་ཕོག་ནུག་ག། ཏེ་ཁྲིམས་ཀྱི་འདུན་སར་ང་གིས་ཁུངས་སྐྱེལ་ཚུགས་པ་ཅིན་ལགས། ད་ཨ་ནི་འདི་ད་ཁྲིམས་ཀྱི་འདུན་ས་ལས་བརྒྱུད་དེ་གིས་སྦེ་ཏེ་ང་ལུ་ཀམ་པེན་སེ་ཤཱན་སླབ་སྦེ་རྒུད་འཐུས་ལོག་ལེན་ཆོག་པའི་གི་ཏེ་གོ་སྐབས་ཏེ་ཁྲིམས་ནང་ལྡན་སྦེ་ཡོད་ཟེར་ཞུ་ནི་ལགས། ད་གཞི་ཁྲིམས་ཀྱིས་མ་དོ་བར་ང་བཅས་ཉེས་ཁྲིམས་ཀྱི་ཁ་ཐུག་ལས་ཀི་རི་མི་ནཱལ་སེང་ཤཱན་ནི་ཡོད་ལགས། ད་ཨ་ནི་ནང་ལུ་ག་དེ་སྦེ་ཟེར་བ་ཅིན་གལ་སྲིད་མི་གཅིག་གིས་དྲག་ཤོས་དབང་ཆ་འདི་ད་ཤེས་ཅི་མཐོང་ཅི་ད་ཁོ་གིས་ད་དཔལ་འབྱོར་གྱི་གནས་ཚད་ནང་ལུ་ཀོ་མར་ཤཱལ་སི་ཀེལ་ནང་ལུ་ཏེ་ཁོ་གིས་ད་ཁྲིམས་འགལ་སྦེ་ལག་ལེན་འཐབ་འགྱོ་ཅིག་འབད་བ་ཅིན་ལགས། ད་ཨ་ནི་འདི་ད་རྒྱལ་ཁབ་རྒྱལ་ཁམས་ལུ་མ་རུང་བའི་གི་ཏེ་ལཱ་ཅིག་འབད་འབད་ནི་འདི་གིས་ད་ offence against the state ཟེར་སླབ་མས་པ་ལགས། སོ་ཨ་ནི་ཀི་རི་མི་ནཱལ་ཀེསི་སྦེ་བརྩི་འོང་ལགས། ཉེས་ཁྲིམས་སྦེ་ལགས། སོ་ཨ་ནི་ནང་ལུ་ཏེ་བཙོན་ཁྲིམས་ཏེ་མི་འདི་འབད་མི་འདི་ཏེ་བཙོན་ཁྲིམས་ཏེ་ལོ་ངོ་གཅིག་ཏེ་བཙོན་ཁྲིམས་ནང་ཕོག་ནི་གི་ད་དེ་ལས་ཏི་རུ་འབད་བ་ཅིན་ཁོ་ལུ་ཕའིན་ས་ཡ་གཅིག་དེམ་ཅིག་ཕོག་ནི་གི་ཡང་ཅིན་གཉིས་ཆ་ར་ཕོག་ནི་གི་ཏེ་ཨ་ནི་སྦེ་ཁྲིམས་ནང་ཨ་ནི་སྦེ་ཚུད་དེ་ཡོད་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ཉེས་ཁྲིམས་དང་གཞི་ཁྲིམས་གཉིས་ཆ་རའི་ཁ་ཐུག་ལས་ཏེ་ཁྲིམས་ཕོག་ནི་གི་ཏེ་གོ་སྐབས་ང་བཅས་དྲག་ཤོས་དབང་ཆ་གི་བཅའ་ཁྲིམས་ནང་ལུ་ཨ་ནི་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་སློབ་དཔོན་ཀུན་དགའ་ལུ་ཞུ་དགོ་པས་ལགས། ད་ང་བཅས་ཀྱི་གནས་ཚུལ་ནང་ལུ་བལྟ་སྦེ་འབདཝ་ད་ལུ་ད་ཉེས་བྱ་ཕོག་མི་མི་མང་ཤོས་ཅིག་གིས་ར་ད་ཁོང་ལུ་ད་དེ་བཟུམ་མའི་གི་ཁྲིམས་དང་ལམ་ལུགས་འདི་ཚུ་གི་སྐོར་ལས་ཏེ་ཁོང་ཤེས་ར་མ་ཤེས་ཟེར་ལགས། གོ་བ་བརྡ་སྤྲོད་མ་ཐོབ་ཟེར་ཨ་ནི་བཟུམ་སྦེ་ཨིན་མས། ཏེ་ནཱ་བུ་གི་ད་ལས་ཁུངས་ཀྱི་ཁ་ཐུག་ལས་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ག་དེ་སྦེ་ར་འབད་དོ་ག། གནས་ཚད་འབད་བ་ཅིན་ག་དེམ་ཅིག་ལུ་ལུས་ཅི་ག་ཟེར་ལགས། ལགས། ལགས་བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ལགས། ཏེ་ད་རེས་ནངས་པ་ ག་ཏེ་ར་འགྱོ་རུང་ལགས་ལོ་རྒྱུས་འདི་དྲག་ཤུགས་དབང་ཆ་གི་གོ་བ་བརྡ་སྤྲོད་ཅིག་ལེགས་ཤོམ་མིན་འདུག་ཟེར་ག་ར་གིས་དེ་སྦེ་ར་ཏེ་ལོ་རྒྱུས་དེ་སྦེ་ར་དགོ་མས་ཟེར་ཞུ་ནི་སྦེ་ལགས། ང་བཅས་ཀྱིས་གོ་བ་བརྡ་སྤྲོད་འདི་ཨ་ཙི་ཅིག་འབད་དགོཔ་འདུག་ཟེར་ལགས། ཏེ་ད་ང་བཅས་ཡིག་ཚང་གི་ཁ་ཐུག་ལས་འབད་བ་ཅིན་ལགས་ད་ང་བཅས་ཡིག་ཚང་གི་འགན་ཁུར་ལཱ་འགན་ལེ་ཤ་ཡོད་མི་ནང་ལས་ཏེ་གཙོ་བོ་ཅིག་ཏེ་ང་བཅས་ཀྱིས་མི་མང་ལུ་ཏེ་དྲག་ཤུགས་དབང་ཆ་གི་སྐོར་ལས་གོ་བ་བརྡ་སྤྲོད་འབད་ནི་འདི་ཨིན་ཟེར་ཞུ་ནི་སྦེ་ལགས། ལཱ་འགན་གཙོ་བོ་ཅིག་ལགས། ད་ཨ་ནི་འབདཝ་ད་ལུ་ལགས་ང་བཅས་ཀྱི་ཡིག་ཚང་ནང་ལུ་ལོ་ལྟར་བཞིན་དུ་ལགས་ཏེ་ང་བཅས་ཀྱི་ལས་རིམ་དང་འཆར་གཞི་ཏེ་ལས་སྣ་འདི་ཚུ་ཡང་ཏེ་ཁག་ལེ་ཤ་སྦེ་བཟོ་སྟེ་གིས་ལགས་ཏེ་འབད་ནི་ཡོད་ཟེར་ཞུ་ནི་སྦེ་ལགས། ལཱ་འདི་ཚུ་ཡང་ད་ག་དེ་སྦེ་ར་འབད་དོ་གོ་ཟེར་བ་ཅིན་ལགས་ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་ལུ་ལགས་ད་ང་བཅས་ཀྱིས་དེ་ནང་ལུ་ལགས་དྲག་ཤུགས་དབང་ཆ་དང་འབྲེལ་བ་ཡོད་མི་གི་མི་ངོམ་དང་དེ་ལས་ལས་སྡེ་ཚོང་སྡེ་ཨ་ནི་ཚུ་གཅིག་ཁར་ལགས་ང་བཅས་ཀྱིས་ཞལ་འཛོམས་འདི་ཚུ་ཡང་ཚོགས་དོ་ཟེར་ཞུ་ནི་སྦེ་ལགས། ཝོརཀ་ཤོབ་སེ་མི་ནར་ཏེ་ཏེ་ང་བཅས་ཀྱིས་སྦྱོང་བརྡར་འདི་ཚུ་ཡང་ཕུལ་དོ་ཟེར་ཞུ་ནི་སྦེ་ལགས། ད་ཨ་ནཱ་ལུ་སྦྱོང་བརྡར་དང་དེ་ལས་ཞལ་འཛོམས་འདི་ཚུ་ཚོགསཔ་ད་ལུ་ཏེ་ང་བཅས་ཀྱིས་ག་ཅི་ཁོང་ལུ་བཤད་དེ་གིས་བྱིན་དོ་གོ་ཟེར་བ་ཅིན་ལགས་ད་དྲག་ཤུགས་དབང་ཆ་གི་སྐོར་ལས་ལགས། དྲག་ཤུགས་དབང་ཆ་འདི་ག་ཅི་སྦེ་ཁག་ཆེཝ་ཨིན་ན། དབང་ཆ་ཚུ་ག་དེ་སྦེ་ར་ཡོདཔ་ཨིན་ན་ལགས། ཏེ་ཐོ་བཀོད་འདི་ཚུ་ག་དེ་སྦེ་འབད་བཏུབ་ཨིན་ན། དེ་ལས་རང་གི་ལག་ཤེས་འདི་ཚུ་ལགས་རང་གི་དྲག་ཤུགས་དབང་ཆ་གི་ལཱ་འདི་ཚུ་གཞན་མི་གིས་གནང་བ་མེད་པར་ཚུལ་མིན་ཐོག་ལས་ལག་ལེན་འཐབ་པ་ཅིན་ཏེ་བསྟར་སྤྱོད་འདི་ཚུ་ག་དེ་སྦེ་འབད་བཏུབ་ཨིན་ན། ཨ་ནི་ཚུ་ག་ར་ཏེ་ང་བཅས་ཀྱིས་སྤྱན་འབུལ་ཕུལ་ཏེ་ཨ་ནི་སྦེ་བཤད་དེ་གིས་བྱིན་དོ་ཟེར་ཞུ་ནི་སྦེ་ལགས། ཞལ་འཛོམས་འདི་ཚུ་ཚོགསཔ་ད་དེ་གིས་མ་ཚད་པར་ལགས་ད་རུང་ང་བཅས་ཨ་ནི་སྦེ་མི་དང་མི་ཕྱད་དེ་གིས་ལགས་ད་ང་བཅས་ཀྱིས་ལས་རིམ་ཕར་སློབ་གྲྭ་འདི་ཚུ་ནང་ལས་ཕར་ཡང་ཏེ་དེ་སྦེ་དྲག་ཤུགས་དབང་ཆ་གི་ལས་རིམ་འདི་ཚུ་ཏེ་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་སྦེ་ལགས། སློབ་གྲྭ་གིས་མ་ཚད་པར་ད་རུང་མཐོ་རིམ་སློབ་གྲྭ་འདི་ཚུ་ཀོ་ལེ་ཇེས་འདི་ཚུ་ནང་ལས་ཕར་ཡང་ཏེ་དེ་སྦེ་ང་བཅས་ཀྱིས་ལས་རིམ་འདི་ཚུ་འགོ་འདྲེན་འཐབ་ཅི་ཟེར་ཞུ་ནི་སྦེ་ལགས། ད་རུང་དེ་གིས་མ་ཚད་པར་ལགས་ད་རུང་ང་བཅས་ཀྱིས་ཏེ་ད་རེས་ནངས་པ་ད་ང་བཅས་ཀྱིས་ཨ་ཙི་ཅིག་ལཱ་འདི་ཚུ་འབདཝ་ད་ལུ་ཏེ་ཐབས་ཤེས་གནས་སྐབས་རེ་གསརཔ་བཏོན་ཏེ་གིས་ལགས། ད་ཐབས་ཤེས་གནས་སྐབས་གསརཔ་ཟེརཝ་ལས་འཕྲུལ་རིག་ལག་ལེན་འཐབ་སྟེ་གིས་ལགས། དེ་ལས་བརྡ་བརྒྱུད་ཨིན་མས་ལགས། དེ་ལས་མི་སྡེ་བརྡ་བརྒྱུད་ཨིན་མས་ལགས། ཨ་ནི་ཚུ་ལག་ལེན་འཐབ་སྟེ་གིས་ལགས་ད་ང་བཅས་ཀྱིས་པྲོ་མོ་ཤ་ནཱལ་མེ་ཊི་རི་ཡལ་ཟེར་སླབ་མས་སྨོ་ལགས། ད་དཔེ་འབད་བ་ཅིན་ཏེ་ང་བཅས་ཀྱིས་དུས་ཐུང་གློག་བརྙན་འདི་ཚུ་ལགས་ཊི་བི་སི་པོཊ་ཟེར་སླབ་མས་ལགས། དུས་ཐུང་གློག་བརྙན་འདི་ཚུ་བཟོ། དེ་ལས་ཨོ་ཌི་ཡོ་སི་པོཊ་ལགས་དུས་ཐུང་སྐད་ཀྱི་སྒྲ་བཟུང་སྟེ་གིས་ལགས། དེ་ལས་ད་དྲག་ཤུགས་དབང་ཆ་གི་བརྗོད་དོན་ཐོག་ཏེ་ང་བཅས་ཀྱིས་ཞབས་ཁྲ་འདི་ཚུ་ཡང་བརྩམས་ཏེ་གིས་ལགས་ཐིམ་སོང་འདི་ཚུ་ཡང་བཟོ་སྟེ་གིས་ཡོད་ཟེར་ཞུ་ནི་སྦེ་ལགས། དེ་གིས་མ་ཚད་པར་ད་རུང་ང་བཅས་ཡིག་ཚང་གི་ཨེ་ནུ་ཝལ་མེ་ག་ཛིན་ཟེར་ལགས། ཨ་ནི་ཚུ་ཡང་ཏེ་ང་བཅས་ཀྱིས་དེ་སྦེ་གཞི་བཙུགས་འབད་དེ་གིས་ཡོད་ཟེར་ཞུ་ནི་སྦེ། དེ་ལས་ད་རུང་ང་བཅས་ཡིག་ཚང་གི་འཆར་སྒོ་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ལགས། ཝེབ་སའིཊ་ནང་ལུ་ipbhutan.gov.bt ཟེར་ལགས། ཏེ་ཨ་ནཱ་ལུ་ཏེ་ང་བཅས་དྲག་ཤུགས་དབང་ཆ་གི་སྐོར་ལས་ཏེ་ག་ར་དེ་ནང་ལུ་ཏེ་གསལ་རི་རི་སྦེ་ཏེ་ང་བཅས་ཀྱིས་ཏེ་ད་ཕར་འཆར་སྒོ་ནང་ཡང་བཙུགས་ཏེ་གིས་ཡོད་ཟེར་ཞུ་ནི་སྦེ་ལགས། ད་གོ་བ་བརྡ་སྤྲོད་ཀྱི་ཐད་ཁར་ལུ་ད་ང་བཅས་ར་ཡིག་ཚང་གི་ཁ་ཐུག་ལས་རྐྱངམ་ཅིག་མེན་པར་ཞིན་ན་ལགས་ད་ང་བཅས་ཡིག་ཚང་གིས་ད་ང་བཅས་རྐྱངམ་ཅིག་གིས་འབད་བ་མི་བཏུབ་པས་ཟེར་ལགས། ད་ང་བཅས་ཀྱིས་དེ་ནང་ལུ་འབྲེལ་བ་ཡོད་མི་གི་མི་ངོམ་དང་ལས་སྡེ་འདི་ཚུ་ཡང་དེ་ནང་ལུ་བཅའ་མར་གཏོགས་བཅུག་དགོ་པས་ཟེར་ལགས། ཏེ་ང་བཅས་མཉམ་འབྲེལ་གྱི་ཐོག་ལས་ལགས། ད་ཨ་ནི་དྲག་ཤུགས་དབང་ཆ་དང་འབྲེལ་བ་ཡོད་མི་གི་ལས་སྡེ་འདི་ཚུ་གཅིག་ཁར་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་ཡི་ཟེར་ཞུ་ནི་སྦེ་ལགས། ཏེ་ནཱ་ལས་ཕར་ད་ཡང་ཏེ་ད་རུང་དེ་སྦེ་ར་འབད་འོང་ཟེར་ཞུ་ནི་སྦེ་ལགས། ལགས་སོ་ལགས། ད་སློབ་དཔོན་ཀུན་དགའ་དང་སློབ་དཔོན་ཚེ་རིང་ད་རིས་ནཱ་བྱོན་ཏེ་གིས་སྦེ་ཏེ་དྲག་ཤུགས་དབང་ཆ་གི་སྐོར་ལས་དེ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ་ཟེར་ཞུ་ནི་ལགས། མགར་ས་ལས་སྦེ་ཉིནམ་ལྔ་གི་སི་ནོ་མེན་བང་རྒྱུག་ལས་རིམ་འགོ་བཙུགས་པའི་གི་སྒང་ལུ་བང་རྒྱུག་མི་29ཡོདཔ་ཨིན། ཏེ་དེ་ཚུ་གི་གྲས་ཁར་ལུ་སྤྱི་ལོ་2018ལུ་ཨེ་ཝེ་རེསཊ་མེ་ར་ཐོན་ཟེར་མི་བང་རྒྱུག་ལས་རིམ་ནང་ལུ་ཨང་དང་པ་ཐོན་མི་ཨམ་སྲུ་འདི་རྩིས་ཏེ་སྦེ་རྒྱལ་སྤྱིའི་ནང་ལས་བང་རྒྱུག་མི་མཁས་ཤོས་20ཡོདཔ་ལས་ལས་རིམ་འདི་བལྟ་མི་ག་ར་གིས་རེ་བ་སྦོམ་སྦེ་བསྐྱེད་དེ་ཡོདཔ་ཨིན། ཨིན་རུང་ཁོང་ཆ་ཁྱབ་བང་རྒྱུག་སྟེ་སྦེ་ས་ཁ་མཐོ་ས་ལས་ཕར་འབདཝ་ལས་ཁོང་12ཀྱིས་འཕྲོ་མཐུད་དེ་མི་རྒྱུག་ནི་སྦེ་ཐག་བཅད་ནུག། སྤྱི་ལོ་2018ལུ་ཨེ་ཝེ་རེསཊ་མེ་ར་ཐོན་ཟེར་མི་བང་རྒྱུག་ལས་རིམ་ནང་ལུ་ཨང་དང་པ་ཐོན་མི་ཧོ་ལི་ཛི་མར་མཱན་གྱིས་བང་རྒྱུག་ཉིནམ་གཉིས་པའི་ཚེ་ལས་འཕྲོ་མཐུད་དེ་མི་རྒྱུག་ནི་སྦེ་ཐག་བཅད་ནུག། ཏེ་མོ་གིས་མི་སྡེ་བརྡ་བརྒྱུད་ཨིནསི་ཊ་གརམ་ནང་ལུ་མོ་ར་འཕྲོ་མཐུད་དེ་རྒྱུག་མ་ཚུགས་མི་ལུ་སེམས་ཤི་སྟེ་ཡོད་རུང་ཉེན་སྲུང་དང་ལྡནམ་སྦེ་ཡོད་ཟེར་བྲིས་ནུག། ཨ་ལུ་བཞི་གི་ཨའི་ཨིན་མི་ཧོ་ལི་འདི་བང་རྒྱུག་མི་རྐྱངམ་ཅིག་མེན་པར་རྩོམ་རིག་འབྲི་མི་དང་གསལ་བཤད་བཏང་མི་ཨིན་པའི་ཁར་ལུ་ཀི་དེབ་གཉིས་ཡང་བརྩམས་ནུག། མོ་གིས་སླབ་མི་ནང་བང་རྒྱུག་འགོ་བཙུགས་ཏེ་ཀི་ལོ་མི་ཊར་20དེ་ཅིག་གི་ས་འདི་ཐང་ཚ་ཅིག་འབདཝ་ལས་ལེགས་ཤོམ་སྦེ་རྒྱུག་ཚུགས་ཏེ་འབད་རུང་དེ་རྒྱུག་པའི་སྒང་ལས་འདམ་བག་དང་ས་ཁ་མཐོ་སུ་སྦེ་རྒྱུག་པའི་སྒང་ལས་ཁཝ་ཡང་ཨ་ཙི་རེ་རྐྱབ་སྟེ་ལམ་ཡང་འཚོལ་མ་ཚུགས་པར་མོ་རའི་ཆུ་ཚོད་འཁོར་ལོ་གུ་ལུ་ཇི་པི་ཨེསི་ལག་ལེན་འཐབ་དགོཔ་ཐོནམ་ལས་ལཱ་ཁག་བཏང་ཡི་ཟེར་ཨིན་མས། དེ་སྒང་མོ་གིས་ཉིནམ་གཉིས་པའི་ནང་ལས་ལམ་ཐག་ཚུ་རིང་སུ་སྦེ་འོང་ནི་མས་ཟེར་མནོ་བསམ་བཏང་ནུག། The decision to stop the race was, ང་ར་གི་ཁ་ཐུག་ལས་ཧི་མ་ལ་ཡ་གི་གངས་རི་ཚུ་དང་ལུ་ན་ནང་གི་མི་སེར་ཚུ་དང་ཕྱད་ང་ར་གིས་དང་ན་ཆེ་མི་བང་རྒྱུག་ནི་འདི་ཨིན། ཨིན་རུང་ཐབས་ར་མེད་པར་བཞག་དགོཔ་ཐོན་ཡི། Meet the people in the Lunana Valley. སི་ནོ་མེན་རེསི་འདི་བང་རྒྱུག་ལས་རིམ་ཁག་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཧོ་ལི་གིས་ཨེ་ཝ་རེསཊ་མེ་ར་ཐོན་གྱིས་མ་དོ་བར་མོ་རོ་ཀཱན་ས་ཧ་ར་ཌེ་ཟརཊ་དང་པོ་ལར་སར་ཀལ་མེ་ར་ཐོན་ཟེར་མི་བང་རྒྱུག་ལས་རིམ་ཚུ་ནང་ཡང་གྲལ་ཁར་གཏོགས་ནུག། མོ་གིས་སླབ་མི་ནང་ལུ་མོ་གིས་འཕྲོ་མཐུད་དེ་ར་རྒྱུག་སྟེ་མཇུག་བསྡུ་ད་པ་ཅིན་སི་ནོ་མེན་བང་རྒྱུག་འདི་ད་ལྟོ་ཚུན་ཚོད་ཁག་ཤོས་ཅིག་སྦེ་ཐོན་ཏེ་འོང་ཟེར་བཤད་ཅི། I would be out till probably 10, 11, 12 o'clock at night. ཉིནམ་གཉིས་པའི་ཚེ་བང་རྒྱུག་འགོ་བཙུགས་ཏེ་ས་ཆའི་མཐོ་ཚད་མི་ཊར་5280གི་ས་ཁར་ལྷོདཔ་ད་ངེ་གི་མགྱོགས་ཚད་འདི་མར་ར་བབས་ཏེ་ཡོདཔ་སྦེ་མཐོང་ཅི། ཏེ་མགྱོགས་ཚད་དེམ་ཅིག་ཁར་ང་གིས་ནུབ་མོ་ཆུ་ཚོད་10དང་11་ཡང་ཅིན་12དེ་ཅིག་ཁར་ཡང་ལྷོད་མི་ཚུགས་ནི་མས། དེ་གིས་ང་བཅས་ག་ར་སྟབས་མ་བདེ་བའི་གནས་སྟངས་ནང་བཙུགས་ནི་མས། ང་ར་ལུ་ཨ་ལུ་བཞི་ཡོདཔ་ལས་ང་རའི་ཉེན་སྲུང་ཡང་ཁག་ཆེཝ་སྦེ་ཐོན་ཡི། དེ་འབདཝ་ལས་བང་རྒྱུག་འཕྲོ་མི་མཐུད་ནི་སྦེ་བཞག་ཡི། I need to look out for my safety first, and that's why I stopped the race. ཧོ་ལི་བཟུམ་སྦེ་ར་རྒྱལ་སྤྱིའི་བང་རྒྱུག་མི་གཞན་11གིས་ཡང་འཕྲོ་མི་མཐུད་ནི་སྦེ་ཐག་བཅད་ནུག། ཉིནམ་དང་པའི་ཚེ་ལུ་ཨམ་སྲུ་ཚུ་གི་གྲས་ལས་ཨང་དང་པ་ཐོན་མི་ས་ར་ཁིས་ཀྱིས་ཡང་འཕྲོ་མཐུད་དེ་མི་རྒྱུག་ནི་སྦེ་ཐག་བཅད་ཡོདཔ་ཨིན། མོ་གིས་ཉིནམ་དང་པའི་ཚེ་འཇམ་ཏོང་ཏོ་སྦེ་རྒྱུག་སྟེ་ཡོད་པའི་ཁར་ལུ་ས་ཁམས་བདེ་ཏོག་ཏོ་དང་ཞག་ཡང་ལེགས་ཤོམ་སྦེ་ཉལ་ཚུགས་ནུག། ཨིན་རུང་སྟབས་མ་བདེཝ་འདི་ཉིནམ་གཉིས་པའི་ཚེ་ལས་ཐོན་ནུག། As I tried to climb up to the next pass, ང་ར་ལ་ཅིག་བརྒལ་ཏེ་ལུང་ཅིག་ནང་འབབ་པའི་སྐབས་གནམ་མེད་ས་མེད་ལཱ་ཁག་བཏང་ཡི། ང་ར་ལུ་ལ་དུ་ཐོབ་དོ་བཟུམ་སྦེ་འབད་ཡི། དེ་ལས་ལོག་སྟེ་ལ་གཞན་མི་གུ་འཛེགས་པའི་སྒང་ལས་ཁ་ལས་ཆུ་གཟུགས་ཡང་སྐམ་ཐག་ཆོད་མགུ་ཡུ་འཁོར་འབད་ཡི། དེ་ལས་ཕྱི་རུ་གསོ་བའི་ལཱ་འབད་མི་ཚུ་འབད་སར་སོང་སྟེ་རྒྱབ་སྐྱོར་ལེན་ཡི། Continue, as the next few days were so high risk. དེ་བཟུམ་སྦེ་ཕྱི་རྒྱལ་གྱི་བང་རྒྱུག་མི་གཞན་མི་ཅིག་གིས་ཡང་ཉིནམ་གསུམ་པའི་ཚེ་ལས་ལ་དུ་ཐོབ་སྟེ་མིག་ཏོ་ཡང་གསལ་ཏོག་ཏོ་སྦེ་མ་མཐོངམ་ལས་འཕྲོ་མི་མཐུད་ནི་སྦེ་ཐག་བཅད་ནུག། I could only see sort of a spot in front of me on the trail. ང་རའི་གདོང་ཁ་ལུ་ས་གོ་ཡང་ཨ་ཙི་ཅིག་ལས་བརྒལ་མི་མཐོང་པས། དེ་ལས་བུང་ཡང་ལེགས་ཤོམ་སྦེ་བཏང་མི་ཚུགས་པས། Ventilating, which is you breathe in and out really fast and you can't control your breathing. ད་རུང་མོ་གིས་སླབ་མི་ནང་བང་རྒྱུག་འདི་ག་དེམ་ཅིག་ལཱ་ཁག་ཡོདཔ་ཨིན་ན་འདི་ལམ་རིང་ཐུང་དང་ལ་དང་འདི་ཡར་འཛེག་དགོཔ་དང་མར་འབབ་དགོཔ་འདི་མེན་རུང་ད་རེས་ཀྱི་བང་རྒྱུག་འདི་ས་ཁར་ཐོག་ནི་འདི་གིས་ལཱ་ཁག་བཏང་ཡི་ཟེར་བཤད་ཅི། ཏེ་བང་རྒྱུག་འདི་ཡང་གནམ་གཤིས་འགྱུར་བ་ལུ་གནོད་པ་འབྱུང་མི་ཚུ་གི་སྐོར་ལས་གོ་བརྡ་སྤེལ་ནི་ནང་ལུ་ཕན་ཐོགས་འབྱུང་བའི་རེ་བ་ལུ་འགོ་འདྲེན་འཐབ་ནུག། ཏེ་ཧོ་ལི་དང་མོ་བཟུམ་སྦེ་རྒྱལ་སྤྱིའི་བང་རྒྱུག་མི་ཚུ་གིས་ད་རེས་ཀྱི་བང་རྒྱུག་ནི་ནང་ལུ་མཇུག་བསྡུ་སྦེ་བསྡུ་མ་ཚུགས་ཏེ་འབད་རུང་ཁོང་ར་ལོག་སྟེ་ཁོང་རའི་རྒྱལ་ཁབ་ནང་ལུ་ལྷོདཔ་ད་ལཱ་དང་འདི་ཁཝ་དང་ཁྱེགས་ཞུགས་མི་དང་གནམ་གཤིས་འགྱུར་བའི་རྐྱེན་ཚུ་གི་སྐོར་ལས་གོ་བརྡ་སྤེལ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་དང་དར་དཀར་ན་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་ཚར་ཏེ་ཡོདཔ་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཨམ་སྲུ་གཅིག་གིས་ཁྲིམས་འགལ་གྱི་ཐོག་ལས་ས་སྨུག་གི་གློག་བརྙན་མི་སྡེ་བརྡ་བརྒྱུད་ནང་ཁྱབ་སྤེལ་འབད་མི་ལུ་ཉེས་བྱ་དངུལ་ཀྲམ་45000་བཀལ། སི་ནོ་མེན་བང་རྒྱུག་ནང་ལུ་བང་རྒྱུག་འཕྲོ་མཐུད་དེ་འབད་མ་ཚུགས་མི་ཚུ་ཡང་བང་རྒྱུག་ས་དེ་ས་ཁ་མཐོ་ས་ལས་ཕར་འབད་ནི་དེ་གིས་ཨིནམ་སྦེ་བཤད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་ལུ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་ཀྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་2:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་1002ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་2322579 9 དང་ 17889608། དེ་ལས་ 17438454 དང་ཐད་ཀར་ཨང་ 2069 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་ཀེ་ཝི་ 11 འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་ 10 པའི་སྤྱི་ཚེས་ 21 གཟའ་སྤེནམ་དྲོ་པ་ཆུ་ཚོད་ 9 ལས་ཕྱི་རུ་ཆུ་ཚོད་ 5 དང་སྐར་མ་ 30 ཚུན་ཧོང་ཚོ་དང་རྡོ་ཅོ་ལ་ལྕང་དགའ་ཕུག་དེ་ལས་ལམ་དཔལ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ 125 ཀྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡུ་པི་ཨེསི་སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ 11 པའི་སྤྱི་ཚེས་ 7 གྱི་དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 0232260000 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། སོ་ནམ་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་ 10 པའི་སྤྱི་ཚེས་ 23 ལས་ 24 ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 31 གི་དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 023226000 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་ 52 དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་ 8 པའི་ཚེས་ 11 ལས་ 27 ཚུན་ཉིནམ་ 17 གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་ 2022 དང་ 2023 ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ 10 པའི་གི་སྤྱི་ཚེས་ 27 དྲོ་པ་ཆུ་ཚོད་ 10 དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 023226000 དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་ཀེ་ཝི་ 220 འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་ 10 པའི་གི་སྤྱི་ཚེས་ 20 གི་དྲོ་པ་ཆུ་ཚོད་ 6 ལས་ཕྱི་རུ་ཆུ་ཚོད་ 7 ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་ 21 ལུ་ཡང་དྲོ་པ་ཆུ་ཚོད་ 6 ལས་ཕྱི་རུ་ཆུ་ཚོད་ 7 ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་གནས་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ 125 གི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2322770་དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ད་ལས་མར་ལུ་ང་བཅས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་དོ་ལགས། ད་ད་རེས་ཀྱི་ལས་རིམ་འདི་ནང་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་རེས་ཟེར་ཞུ་ནི་མེད། ང་བཅས་ཀྱི་ཏེ་ད་ཏེ་ཏེ་སྦེ་ར་ང་བཅས་ར་ན་གཞོན་བུམོ་ཚུ་དང་ཨམ་སྲུ་ཚུ་ལུ་ཏེ་སྟབས་མ་བདེཝ་འདི་ཚུ་ཐོན་ཞིནམ་ལས་ཏེ་དེ་ནང་ལུ་ང་བཅས་ར་གི་ཏེ་གནས་ཚུལ་འདི་ཚུ་ཏེ་ག་ར་གིས་གསན་དོ་འོང་གོ་དོ་འོང་། ཨ་ནི་འབདཝ་ད་ལུ་ཏེ་དེ་གི་གནད་དོན་ཅིག་སེལ་ནི་གི་དོན་ལུ་སྦེ་ང་བཅས་ཀྱིས་ཏེ་ད་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལས་ཏེ་ཁོང་ར་བསླབ་སྟོན་པ་གཉིས་ནཱ་ལུ་ཞུ་སྟེ་ཡོད། ཏེ་ཁོང་གི་ཁ་ཐུག་ལས་ཏེ་ད་གཙོ་བོ་འདི་ར་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལུ་སྙན་ཞུ་འབད་མི་ཚུ་ག་དེ་སྦེ་ཐོནམ་མས་ག། སྙན་ཞུ་འབད་མི་གི་གནས་སྟངས་འདི་ག་བཟུམ་ཅིག་སྦེ་ར་ཐོན་ཏེ་སྦེ་འོངམ་མས་ག་ཅིག་དང་ཏེ་སྙན་ཞུ་འབད་ཚར་བའི་ཤུལ་ལུ་ཁོང་ཁ་ཐུག་ལས་ཏེ་རྒྱབ་སྐྱོར་དང་གྲོགས་རམ་འདི་ཚུ་དེ་ལས་དེ་བཟུམ་སྦེ་ཏེ་མ་འོངས་པའི་ནང་ལུ་ཏེ་དེ་བཟུམ་གྱི་ཏེ་ད་སྟབས་མ་བདེཝ་འདི་ཚུ་བཀག་ཐབས་ཀྱི་དོན་ལུ་ཏེ་ཐབས་ལམ་དང་ལམ་སྟོན་ཚུ་ཡང་ག་དེ་སྦེ་ར་གནང་ནི་ཡོད་ག་དེ་ཅིག་གསན་ནི་གི་དོན་ལུ་སྦེ་ཏེ་ད་རེས་ལས་རིམ་བརྩམས་ཏེ་སྦེ་ཕུལ་དོ། ད་དེ་གི་དོན་ལུ་ག་དང་ག་བྱོན་ཏེ་གོ་ཞུ་དོ་བ་ཅིན་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལས་ཏེ་བསླབ་སྟོན་པ་བཀྲ་ཤིས་དབངམོ། དེ་བཟུམ་སྦེ་ཞིནམ་ལས་དོ་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལས་ར་ཨིན། ཏེ་བསླབ་སྟོན་པ་ཏེ་མོ་ར་གི་མཉམ་རོགས་སྦེ་བྱོན་མི་ཅིག་ཏེ་སྐལ་བཟང་སྒྲོལ་དཀར་ཁོང་ར་གཉིས་ནཱ་ལུ་བྱོན་ཏེ་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནངམ་ལས་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ང་ནཱ་བསླབ་སྟོན་པ་བཀྲ་ཤིས་དབངམོ་ལུ་སྦེ་འགོ་བཙུགས་དགོ་ནི་མས་ལགས། ད་ཁ་ཙ་ཁ་ཉིནམ་ཅིག་ཁར་ལུ་ང་ར་གིས་ཏེ་ད་ལས་རིམ་འདི་ཨིན་ཟེར་དེ་གི་ནང་ལུ་ང་བཅས་ཀྱིས་ཚགས་ཁར་ཚུད་མ་ཚུགས། ཏེ་ད་འབད་ཞུ་རུང་ཏེ་ཚར་གཅིག་ཞུ་ད་པ་ཁྱད་མིན་འདུག་ལགས། ད་རེས་ཟླཝ་གི་ཨིན་ཚེས་11ལུ་ང་བཅས་ཀྱིས་གསལ་བསྒྲགས་ཅིག་ནཱ་བུ་གནང་སྟེ་ཡོད་པའི་གི་གསལ་བསྒྲགས་ཅིག་ལུ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་ན་གཞོན་བུམོ་ཚུ་ལུ་ཨ་ལུ་ཨམ་སྲུ་བུམོ་ཚུ་ལུ་ཏེ་ཉམས་སྲུང་འབད་དགོ་པའི་གི་ག་ཅི་ལོ་ཉེན་སྲུང་འབད་དགོ་པའི་གི་ཐབས་ལམ་དང་འབྲེལ་བའི་གི་ཏེ་ད་ཉིནམ་གཅིག་བརྩི་སྲུང་འབད་དེ་ཡོད་པའི་གི་ཏེ་གནས་ཚུལ་ཅིག་གོ་བའི་འབདཝ་ད་ལུ་ད་དེ་གུ་ལས་སྦེ་འགོ་བཙུགས་ད་ལུ་དང་པ་ར་ལོ་ལྟར་བཞིན་དུ་ར་ཉིནམ་འདི་བརྩི་སྲུང་འབད་ནི་ཡོདཔ་ཨིན་ན་ཅིག་ད་དུས་ཅི་ལས་འགོ་བཙུགས་ཏེ་སྦེ་བརྩི་སྲུང་འབདཝ་ཨིན་ན་ཅིག་ད་ནཱ་གིས་གསལ་གནང་ཚུགས་པ་ཅིན། ལགས་སོ་ལགས། ད་རིས་ནཱ་ལུ་ཨ་ནི་བཟུམ་ཅིག་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ད་འཛམ་གླིང་སྨོ་ལགས་རྒྱལ་སྤྱི་ཨམ་སྲུ་གི་ཨམ་སྲུ་མེན་པར་ད་རྒྱལ་སྤྱི་ཨ་ནི་བུམོ་གི་ཉིནམ་སྦེ་ཨ་ནི་ག་ཅི་ལོ་བརྩི་སྲུང་ཞུ་དགོ་མི་འདི་དུས་ཅི་འདི་འགོ་དང་པ་ཨིན་པས་ཟེར་ཞུ་ནི་ཨིན་ལགས། ང་ར་གིས་ཤེས་ཤེསཔ་བཟུམ་སྦེ་འབད་བ་ཅིན་ལགས། ཏེ་འདི་ཡང་ད་ག་ཅི་སྦེ་དེ་བཟུམ་གྱི་བརྩི་སྲུང་འདི་ཞུཝ་ཨིན་ན་ཟེར་སླབ་པ་ཅིན་ལགས། ད་ང་བཅས་ཀྱི་སྨོ་ལགས་འཛམ་གླིང་ནང་ལུ་ད་བུམོ་ཚུ་ག་དེམ་ཅིག་ཏེ་ང་བཅས་ལུ་ཁག་ཆེ་ཏོག་ཏོ་ཨིན་ན་ཨ་ནི་འདི་ཚུ་ཧ་གོ་ནི་གི་དོན་ལས་ཨིན་པས་ཟེར་ཞུ་ནི། ཏེ་འདི་དང་ཅོག་གཅིག་སྦེ་ལགས། ད་བུམོ་ཚུ་སྨོ་ལགས་ད་འདྲཝ་མ་འདྲཝ་ད་རྩུབ་སྤྱོད་འདྲཝ་མ་འདྲཝ་ལེ་ཤ་ནང་འབྱུང་མི་འདུག་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ད་རྩུབ་སྤྱོད་འབྱུང་ཚར་བའི་གི་སྐབས་སུ་ལུ་ད་ང་བཅས་ཀྱི་མི་སྡེ་ནང་ལུ་ཞབས་ཏོག་འདི་ད་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་པ་ལགས། སོ་ཨ་ནི་ཁག་ཆེ་ནི་གི་དོན་ལས་ད་ཏེ་བུམོ་འདི་ཚུ་གིས་ཡང་ཏེ་དེ་བཟུམ་གྱི་མི་སྡེ་གི་ཞབས་ཏོག་འདི་ཨ་ནི་སྦེ་ཕུལ་མི་ཅིག་འདུག་ཟེར་མི་འདི་ཏེ་ཧ་གོ་ཚུགས་ནི་གི་དོན་ལས་ཨིན་ཟེར་ཞུ་ནི་ལགས། ད་ཏེ་ག་ཅི་སྦེ་ཟེར་བ་ཅིན་སྨོ་ལགས་ལོ་ན་ཆུང་ཀུ་སྒང་ལས་ར་ཏེ་ང་བཅས་ཕམ་འདི་ཚུ་གིས་ཏེ་ང་བཅས་ཨ་ལུ་ཨེས་པེ་ཤལ་ལི་བུམོ་འདི་ཚུ་ཏེ་ལེགས་ཤོམ་སྦེ་བདག་འཛིན་མ་འཐབ་པ་ཅིན་ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ལུ་ཏེ་དཀའ་ངལ་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར་ཞུ་ནི་ལགས། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྨོ་ལགས་མི་སྡེ་ནང་ལུ་ད་ང་བཅས་ཀྱི་ན་གཞོན་བུམོ་འདི་ཚུ་གིས་ཏེ་ཧ་གོ་ནི་དང་དེ་ལས་འདི་ཏེ་དེ་ལས་ཨ་ནི་གིས་འབད་སྦེ་དེ་ལས་ང་བཅས་ཀྱི་ཞབས་ཏོག་ག་ཏེ་ག་ཏེ་ལུ་ར་ཕུལ་ཏེ་འདུག་ག་ཨ་ནི་འདི་ཚུ་ལེགས་ཤོམ་སྦེ་ཏེ་ཨ་ནི་ག་ཅི་ལོ་ད་ཁོང་གིས་ཞབས་ཏོག་ཞུ་ཚུགས་ནི་གི་དོན་ལས་ ཏེ་ཨ་ནི་གི་མནོ་བསམ་བཏང་སྦེ་ཨིན་ཟེར་ཞུ་ནི་ལགས། ལགས། བསླབ་སྟོན་པ་སྐལ་བཟང་སྒྲོལ་དཀར་ལུ་ཞུ་དགོ་ནི་མས། ཨ་ནི་བཟུམ་འབདཝ་ད་ཉིནམ་བརྩི་སྲུང་ཅིག་འབད་འབདཝ་ད་ལུ་ཉིནམ་དེ་ལས་བརྟེན་ཏེ་སྦེ་ང་བཅས་ར་དམིགས་བསལ་གྱི་ཏེ་ད་གོ་བརྡ་སོ་སོ་ཅིག་འཕྲོད་དོ་བཟུམ་གྱི་ཏེ་ད་ཚོར་སྣང་ཅིག་མཇལཝ་མས་ག། ག་ཅི་སྨོ་ཟེར་བ་ཅིན་ང་བཅས་ར་ཨམ་སྲུ་116ཡར་གྱི་ལས་སྡེ་ཁ་ཐུག་ལས་ད་ཏེ་གཞི་བཙུགས་འབད་བའི་ཉིནམ་ལས་འགོ་བཙུགས་ཞིནམ་ལས་ལོ་ལྟར་བཞིན་དུ་ར་དེ་བཟུམ་གྱི་ཨེ་ཝེར་ནེསི་པོ་རོ་གརམ་ཟེར་ང་བཅས་ར་གི་བསླབ་སྟོན་གྱི་ལས་རིམ་དང་གོ་བརྡ་གི་ལས་རིམ་འདི་ཚུ་སྤེལཝ་སྤེལ་ས་ར་ཡོད། ད་རུང་དམིགས་བསལ་གྱི་ཉིནམ་སོ་སོ་ཅིག་བཏོན་ཏེ་སྦེ་ཏེ་དེ་བཟུམ་གྱི་ཏེ་གོ་བརྡ་ཅིག་སྤེལ་མི་འདི་གིས་ཕན་ཐོགས་སོ་སོ་ཅིག་སྦེ་ར་བྱུང་དོ་བཟུམ་ཚོརཝ་མས་ག་ཅི་ལགས། ལགས། ད་དམིགས་བསལ་གྱི་ཉིནམ་ཨ་ནི་སྦེ་བཏོན་ཏེ་གི་སྦེ་ཡོད་པའི་འབདཝ་ད་ལུ་འདི་གནམ་མེད་ས་མེད་འདི་གིས་ང་བཅས་མི་སྡེ་ནང་འབད་དེ་འབད་རུང་ཡང་འདི་གི་ཉིནམ་དེ་བཟུམ་ཡོད་པའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་སྟེ་གི་སྦེ་དེ་ལས་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་འབད་དེ་འབད་རུང་ར་ཉིནམ་འདི་ཁ་ལུ་བྱིན་མི་འདི་དང་དེ་ལས་ཨ་རྟག་ར་གོ་བརྡ་སྤྲོད་མི་འདི་ཨ་ཙི་ཅིག་མི་འདྲ་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ཨ་ནི་བཟུམ་གྱི་ཉིནམ་འདི་ཁ་ལུ་གོ་བ་བརྡ་སྤྲོད་སྤྲོད་འབད་བ་ཅིན་དེ་ལས་ང་བཅས་ར་སྨོ་ལགས་མི་སྡེ་ནང་ལུ་སྡོད་མི་མི་སྡེ་ཚུ་གིས་འབད་དེ་འབད་རུང་ར་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་དེ་སྦེ་ཐུགས་བསམ་བཞེས་ཏེ་གི་སྦེ་གནམ་མེད་ས་ཨ་ནི་ཁག་ཆེ་ཏོག་ཏོ་སྦེ་བརྩི་སྲུང་འབད་གནངམ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་ནཱ་ར་འཕྲོ་མཐུད་དེ་སྦེ་ཞུ་དགོ་མས། ད་ནཱ་བུ་གིས་ཨ་ནི་སྦེ་མཇལ་སྦེ་འབདཝ་ད་ལུ་ང་བཅས་ཀྱི་གནས་ཚུལ་ནང་ཕར་ལུ་འཕྲལ་འཕྲལ་ར་མཐོངམ་མས་ལགས། རྫོང་ཁག་ཁག་ལས་ཕར་ལུ་ང་བཅས་ར་བུམོ་ཚུ་ལུ་ཏེ་ད་འདོད་སྤྱོད་དང་འབྲེལ་བའི་གི་རྩུབ་སྤྱོད་དེ་ལས་དེ་བཟུམ་སྦེ་གཞན་མི་གི་ཏེ་རྩུབ་སྤྱོད་དེ་འབད་བའི་གི་གནས་ཚུལ་འདི་ཚུ་ཏེ་འཕྲལ་འཕྲལ་ར་མཇལ་ནི་འདུག། དེ་འབདཝ་ད་གནས་ཚུལ་ནང་ཐོན་མི་གི་ཅ་གཅིག་དང་མ་ཐོན་མི་ཅ་གཉིས་སྦེ་ལུས་ཏེ་འོང་དགོ་ཡང་མི་ཤེས། ཏེ་དེ་ཚུ་གི་ནཱ་བུ་ལུ་སྙན་ཞུ་ཡོད་དོ་མས་ལགས། ཨ་ནི་འབདཝ་ད་ལུ་ནཱ་བུ་ཁ་ཐུག་ལས་འབད་བ་ཅིན་ལོ་ལྟར་བཞིན་དུ་གི་ཡར་སེང་མར་ཕབ་ཅིག་ག་དེ་འགྱོ་དོ་བཟུམ་མཐོངམ་མས་ག་ལགས་སྙན་ཞུ་འདི། ལགས་ལགས། ད་ང་བཅས་ཨ་ནི་ན་གཞོན་བུམོ་འདི་ཚུ་དང་འབྲེལ་བའི་གི་དཀའ་ངལ་འདི་ལགས་ལོ་ལྟར་བཞིན་དུ་ཡར་སེང་འགྱོ་དེས་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་རི་ནིའུ་ནང་ལུ་ག་ཅི་ལོ་ཀམ་པི་ལེནཊ་སྨོ་ལགས། ཀམ་པི་ལེནཊ་ལྷོད་མི་གི་ནང་ལུ་བལྟ་སྦེ་འབད་བ་ཅིན་ལོ་ལྟར་བཞིན་དུ་ང་བཅས་ན་གཞོན་བུམོ་འདི་ཚུ་དང་འབྲེལ་བའི་གི་དཀའ་ངལ་ཐོན་མི་འདི་ལོ་ལྟར་བཞིན་དུ་ཡར་སེང་འགྱོ་དེས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་དཀའ་ངལ་འདི་མང་ཆེ་ཤོས་ཅིག་ག་ཅི་བཟུམ་གྱི་ནང་ལུ་ཐོནམ་མས་ཟེར་བ་ཅིན་ད་གཅིག་འདི་ང་བཅས་འཁྲིག་ཆ་དང་འབྲེལ་བའི་གི་རྩུབ་སྤྱོད་སྨོ་ལགས། དེ་ལས་དེ་བཟུམ་སྦེ་སེམས་ཁམས་དང་འབྲེལ་བའི་གི་རྩུབ་སྤྱོད་ཀྱི་ནང་ལུ་མང་ཆེ་ཤོས་ཅིག་མང་སུ་སྦེ་ཐོན་དོ་ཟེར་ཞུ་ནི་སྦེ་ཨིན་ལགས་ང་བཅས་ཀྱིས། ལགས། ནཱ་ལུ་ཞུ་གེ། ད་རིགས་བསྒྲེས་ཏེ་ར་ཞུ་དོ། ཨ་ནི་དཀའ་ངལ་ཐོན་མི་འདི་ང་བཅས་ར་འཁྲིག་ཆ་དང་འབྲེལ་བའི་གི་སེམས་ཁམས་དང་འབྲེལ་བའི་གི་མས་པ་ལགས། ད་ཁོང་ལུ་དཀའ་ངལ་ཨ་བཟུམ་ཐོན་ཏེ་ད་ཐོན་མི་གི་མི་བཟུམ་འདི་ག་བཟུམ་ཅིག་ལུ་བྱུངམ་མས་ག་ལགས། ང་བཅས་གོ་དོ་བཟུམ་འབད་བ་ཅིན་ད་ནངས་པ་ང་བཅས་ར་ཕམ་ཡར་འགྲུལ་འགྱོ་བའི་གི་གནས་སྟངས་ལས་བརྟེན་ཏེ་སྦེ་ཐོནམ་མས་ཟེར། ལ་ལུ་ཅིག་ང་བཅས་ར་ཕམ་འདི་ཚུ་ཕྱི་རྒྱལ་ཁབ་ནང་ལུ་ཕར་ལུ་ཏེ་རང་རང་སོ་སོ་གི་ཏེ་ད་སྟབས་བདེ་ཏོག་བཟོ་བར་འགྱོ་སྦེ་འབདཝ་ད་ལུ་ཏེ་ན་གཞོན་བུམོ་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕར་དང་ཚུར་གཏམ་བཞག་སྦེ་འབདཝ་ད་ལུ་དེ་དང་འབྲེལ་བའི་གི་གནས་སྟངས་ལས་བརྟེན་ཏེ་སྦེ་དེ་བཟུམ་གྱི་སྟབས་མ་བདེཝ་ཐོནམ་མས་ཟེར་བའི་གི་ལོ་རྒྱུས་སྦེ་འདི་གོཝ་མས། དེ་འབདཝ་ད་ཏན་ཏན་སྦེ་རང་གིས་ཏེ་གསལ་ཏེ་སྦེ་ཞུ་བ་ཏེ་ད་ཡུདཔ་བཟུམ་ཅིག་མེད་པར་ཞུ་ཐབས་མིན་འདུག་པ། ཨ་ནི་འབདཝ་ད་ལུ་ནཱ་བུ་ཕྱག་ལུ་ད་ནཱ་བུ་གིས་ལེགས་ཤོམ་ར་གསན་གསནམ་འོང་མས། དེ་ཅིག་ག་དེ་སྦེ་ཨིན་ན་གསུང་གནང་ཟེར་ཞུ། ད་ལྟོ་ནཱ་སར་འཆི་མེད་ཀྱིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་གི་ད་ཨ་ལུ་གི་རྩུབ་སྤྱོད་ཀྱི་དཀའ་ངལ་འདི་ད་ཕརསཊ་འགོ་དང་པ་དང་པ་ར་འདི་ད་རང་གི་ཁྱིམ་ནང་ལས་འབད་འབད་ར་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ད་ལ་ལུ་སྨོ་ལགས་ཕམ་འདི་ཚུ་ཡར་འགྲུལ་འགྱོ། དེ་ལས་གཉིས་པ་འབད་འབདཝ་ད་ལུ་ད་ཡང་ཅིན་ཨ་པ་འབད་རུང་འདྲ་ཨའི་འབད་རུང་འདྲ་ཆང་ལུ་གནམ་མེད་ས་མེད་ལོངས་སྤྱོད་སྨོ་ལགས་ཤུགས་ཐལ། ཏེ་ཨ་ནི་འབད་འབདཝ་ད་ལུ་ཏེ་ཨ་ལུ་ལུ་ཏེ་སྣང་མེད་བཅུག་སྦེ་བཞགཔ་མས་པ་ལགས། ད་ནེམ་ཅིག་ཏེ་ཨ་ལུ་བདག་འཛིན་མ་འཐབ། ཆ་རོགས་འབད་སོ་ཅི་རུང་འདྲ་ལགས། ད་ག་དང་གཅིག་ཁར་ཆ་རོགས་འབད་མི་གིས་ཡང་ད་ནེམ་ཅིག་མི་ཤེས་པས་ཟེར་ཞུ་ནི་ལགས་ཕམ་གིས། ཏེ་གཉིས་པ་འབད་འབདཝ་ད་ལུ་ད་ཨ་ནི་ལགས་ད་རུང་འབབ་ཁུངས་སྨོ་ལགས། ཨ་ནི་དཔལ་འབྱོར་གྱི་འབབ་ཁུངས་ཨ་ཙི་ཙི་ཨ་ནི་ཉུང་དྲགས་ཨིན་མས་ལགས། ད་ཨ་ནི་འདི་ཚུ་འབད་འབད་བ་ཅིན་ཏེ་ཨ་ནི་གིས་ཡང་ཏེ་ཨ་ལུ་འདི་ཚུ་མངམ་རྩུབ་སྤྱོད་ཀྱི་ནང་ལུ་ཐོནམ་མས་ཟེར་ཞུ་ནི་ལགས། ད་ཁོང་ཐོན་ཁུངས་མངམ་མེད་ལྕོགས་གྲུབ་མེད། ཨ་ནི་ག་ཅི་ལོ་ཕམ་གྱི་ལྕོགས་གྲུབ་མེད་འབད་བའི་སྐབས་སུ་ལུ་ད་ཨ་ནི་དཔལ་འབྱོར་གྱི་རྩུབ་སྤྱོད་ཡང་ཏེ་ཨ་ལུ་དང་འདྲ་བའི་གི་ནང་ལུ་ཡང་ཐོནམ་མས་ཟེར་ཞུ་ནི། དེ་ལས་གསུམ་པ་འབད་འབདཝ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་སྨོ་ད་རེས་ནངས་པ་ཏེ་ད་ཕྱི་རྒྱལ་ཁབ་ནང་འགྱོ་ནི་གི་ནང་ལུ་ཐད་ཀར་ལྷོད་དེ་ར་ལྷོད་པ་ཨ་ནི་ལྷོད་ནི་གི་ནང་ལུ་ཨ་ནི་ག་ཅི་གནས་སྟངས་འདི་ནང་ལུ་བལྟ་འབད་འབད་བ་ཅིན་ཏེ་དེ་ལུ་ཡང་ཏེ་གནམ་མེད་ས་མེད་དཀའ་ངལ་དང་ཨ་ནི་དཀའ་ངལ་དང་གདོང་ལེན་ཐོནམ་མས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ནཱ་ལུ་སྨོ་ཏེ་རང་གི་ད་ཨ་རྒས་འབད་རུང་འདྲ་ཨང་རྒས་འབད་རུང་འདྲ་ཡང་ན་ཨ་ཞིམ་ཨིན་ན་ནུམ་ཨིན་ན་ཨ་ནི་བཟུམ་ནང་ལུ་བཞག་མི་བཏུབ་པ་ལགས་ཨ་ལུ། དེ་ཡང་ཏེ་ཆུང་ཀུ་སྒང་ལས་ར་བཞག་སྦེ་ཏེ་ཨ་ནི་བཟུམ་གྱི་ཨོསི་ཊྲེ་ལི་ཡ་ལས་ཕར་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་ནང་ཡང་ཏེ་དཀའ་ངལ་ལེ་ཤ་ཐོན་ཏེ་ར་ཡོད་ཟེར་ཞུ་ནི་ཨིན་ལགས། ད་རྩུབ་སྤྱོད་བྱུང་མི་གི་བུམོ་འདི་ཚུ་གི་གནས་སྟངས་འདི་ག་ཅི་བཟུམ་ཅིག་ཨིན་ན་ནཱ་གིས་གསལ་སྟོན་གནང་སྟེ། རྩུབ་སྤྱོད་འབད་མི་གི་གནས་སྟངས་འདི་གི་ཐད་ཁར་ཡོདཔ་ད་ལུ་སྦེ་ཞུ་རུང་ཏེ་ལ་ལུ་འབད་བ་ཅིན་ཏེ་སྨྱོ་ཆང་དང་སྨྱོ་རྫས་འདི་ཚུ་གིས་ཏེ་བཟི་སྟེ་སྦེ་ཡོད་མི་འདི་ཚུ་གིས་མང་ཤོས་ཅིག་དེ་གིས་ར་འབདཝ་མས་ཟེར་བའི་གི་ལོ་རྒྱུས་རེ་གོཝ་མས། ལ་ལུ་ཅིག་གནམ་མེད་ས་མེད་བློ་ཤུགས་སྦེ་གཏད་ཞིནམ་སྦེ་རང་ཕམ་ཨིན་མི་གི་ནང་ལས་ལྷག་སྟེ་གི་སྦེ་བློ་གཏད་དེ་སྦེ་ཡོད་མི་འདི་གིས་མི་ཚུ་གིས་འབད་དེ་སྦེ་འདུག་ཟེར་བའི་གི་ལོ་རྒྱུས་རེ་གོཝ་མས་པ་ལགས། ནཱ་བུ་འབད་བ་ཅིན་དེ་ཅིག་ག་དེ་སྨོ་ལགས། རྩུབ་སྤྱོད་འབད་མི་གི་དབང་དུ་བཏང་བ་ཞུ་བ་ཅིན། ད་ཨ་ནི་གི་ཐད་ཁར་ལྷོད་སྦེ་འབད་བ་ཅིན་ལགས། ད་ང་བཅས་ཀྱི་ད་འཁྲིག་ཆ་གི་རྩུབ་སྤྱོད་ཀྱི་ནང་ལུ་ལོ་རྒྱུས་སླབ་སྦེ་འབད་བ་ཅིན་ལགས། ད་འཁྲིག་ཆ་གི་རྩུབ་སྤྱོད་འབད་མི་འདི་ད་མི་ད་ ད་གཞན་མི་གི་སྨོ་ལགས་གཞན་མི་གི་ས་ཁོངས་ལས་འོང་སྦེ་ནཱ་ལུ་འབད་མི་འདི་མིན་འདུག་ཟེར་ཞུ་ནི་ལགས། ཨ་ནེམ་ཅིག་གནས་སྟངས་ཨ་ནེམ་ཅིག་མི་མཇལ་ཟེར་ཞུ་ནི། ད་ཨ་ནི་འཕྲུལ་ཆས་ཀྱི་རྩུབ་སྤྱོད་ནང་གི་ཐད་ཁར་ལྷོདཔ་ད་འདི་ད་མང་ཤོས་མང་ཤོས་ར་རང་གི་ཁྱིམ་ནང་གི་མི་ལགས། ཡང་ཅིན་རང་གི་སྨོ་ལགས་ཨ་ཞང་དང་འབད་རུང་འདྲ། ཡང་ཅིན་ཨ་ནི་བཟུམ་ཅིག་རང་གི་ཁྱིམ་ནང་གི་བཟའ་ཚང་གི་མི་ཨ་ནི་འདི་ཚུ་གིས་འབད་མི་གི་འདུག་ཟེར་ཞུ་ནི། ཏེ་གཉིས་པ་འབདཝ་ད་ལུ་རང་གི་ཁྱིམ་ཚང་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ལུ་དང་འབྲེལ་བ་ལེགས་ཤོམ་ཡོད་མི་དང་ཏེ་རང་གི་ཕམ་དང་གཅིག་ཁར་ཡང་ཏེ་འབྲེལ་བ་ལེགས་ཤོམ་ཡོད་མི་མི་དང་མི་གིས་ར་ཏེ་ཨ་ནི་བཟུམ་གྱི་རྩུབ་སྤྱོད་ནང་ལུ་འབདཝ་མས་ཟེར་ཞུ་ནི་ལགས། ཨེས་པེ་ཤ་ལི་ང་བཅས་ཀྱི་འཕྲུལ་ཆས་ཀྱི་རྩུབ་སྤྱོད་ཀྱི་ནང་ལུ་ལོ་རྒྱུས་སླབ་སྦེ་འབད་བ་ཅིན་ལགས། ལགས། ལགས། ནཱ་ལུ་ཞུ་དགོ་མས། ད་ཅི་ད་རྩུབ་སྤྱོད་བྱུང་མི་འདི་ཏེ་བདའ་ཟུན་མི་འདི་དག་པ་ཅིག་དང་བདའ་མ་ཟུན་མི་འདི་ལུས་དོ་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་བདའ་ཟུན་མི་ཚུ་ཏེ་ད་སྙན་ཞུ་འབད་ར་བསླབ་སྟོན་གནང་ར་ད་བདའ་མ་ཟུན་མི་འདི་ཚུ་ཏེ་ཐང་ཐང་བཞག་པ་མི་བཏུབ་པས་སྨོ་ཤིག་ལགས། ཁོང་ལུ་ཏེ་ད་ལས་ཕར་ལུ་ཏེ་མི་ཚེ་གཅིག་གི་ནང་ལུ་སྟབས་མ་བདེཝ་ཐོན་ནི་དང་ཏེ་ད་སེམས་ཁམས་དང་འབྲེལ་བའི་གི་ཏེ་ད་ན་ཚ་ཐོབ་ནི་འབད་རུང་འདྲ་གཞན་མི་སྟབས་མ་བདེཝ་ཚུ་ཐོན་སྡོད་ནི་གི་ཉེན་ཁ་ར་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་བུའི་ཁ་ཐུག་ལས་ནཱ་བུ་བཞུགས་ས་བཅར་མི་འདི་རྐྱངམ་ཅིག་མེན་པར་ཞིནམ་ལས་གཞན་མི་ནང་ལས་ཕར་ལུ་ཡང་ག་དེ་སྦེ་ཁ་བསྐོར་ཏེ་སྦེ་འཁྲིད་དོ་ག་ཅིག་ལགས། ལགས་སོ། ད་འདི་གི་ཐད་ཁར་ལྷོདཔ་ད་ལུ་འདི་ང་བཅས་གཅིག་འདི་ད་ང་བཅས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་གོ་བ་བརྡ་སྤྲོད་གུ་ལུ་གནམ་མེད་ས་མེད་གཙོ་བཏོན་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཉམས་རྒུད་ཨ་ལུ་འདི་ཚུ་གི་ཐད་ཁར་ལྷོད་སྦེ་འབདཝ་ད་ལུ་ཨ་ལུ་འདི་ཚུ་གིས་ང་བཅས་འབད་ས་སྨོ་ལགས་སྙན་ཞུ་འབད་བ་དེ་སྦེ་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱིས་གོ་བ་བརྡ་སྤྲོད་འདི་མི་སྡེ་ནང་ལུ་འབད། དེ་ལས་ང་བཅས་ར་གི་རིག་ནུས་ཀྱི་ཁས་བླངས་པ་ཡོད་ལགས། ཁས་བླངས་པ་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་འདི་ཚུ་བྱིན་སྦེ་འབད་ཞིནམ་ལས་དེ་ལས་མི་སྡེ་ནང་ལུ་ཁོང་གིས་སྦེ་ཁོང་ལུ་ཏེ་སྐབས་སྙན་ཞུ་ཁོང་ལུ་འོང་། ཁོང་གིས་སྦེ་ང་བཅས་ལུ་ཨ་ནི་སྦེ་སྙན་ཞུ་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་སྐབས་འདི་ང་བཅས་སློབ་གྲྭ་ནང་ལས་ཕར་སྨོ་ལགས་དཀའ་ངལ་དང་སྟབས་བདེཝ་མ་བདེཝ་འདི་ཚུ་ཐོན་སྦེ་འབདཝ་ད་ལུ་སློབ་གྲྭ་གི་སློབ་དཔོན་འདི་ཚུ་གིས་སྦེ་ང་བཅས་ལུ་ཞབས་ཏོག་འཚོལ་ཏེ་གིས་སྦེ་ང་བཅས་ཀྱི་ནང་ལས་སར་བི་སེས་འདི་ཚུ་ལེན་ཏེ་གིས་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས། སློབ་གྲྭ་གི་ཐད་ལུ་བཏངམ་འདྲཝ་ཅིག་ང་བཅས་སློབ་གྲྭ་ནང་ཕར་ཀའུན་སི་ལར་ཟེར་ང་བཅས་ར་སློབ་སྟོན་པ་འདི་ཚུ་ཡང་སློབ་གྲྭ་ཏེ་ད་ག་ར་ནང་ཡོད་ག་འདི་ཞུ་ནི་མེད། དེ་འབདཝ་ད་ང་བཅས་ཀྱི་ཏེ་ཤེས་ཤེས་མཐོང་མཐོངམ་གྱི་སློབ་གྲྭ་ནང་ཕར་ལུ་འདི་རུང་སློབ་སྟོན་པ་དམིགས་བསལ་གྱིས་སྦེ་ར་བཙུགས་ཏེ་གིས་སྦེ་འདུག་པ། དེ་ཚུ་དང་གཅིག་ཁར་ལུ་དཀའ་ངལ་བྱུང་མི་གི་ན་གཞོན་འབད་རུང་འདྲ་སློབ་ཕྲུག་འདི་ཚུ་ཏེ་མང་ཤོས་ཅིག་འབྲེལ་བ་སློབ་གྲྭ་དང་འཐབ་དགོ་པས་སྨོ་ཤིག་ལགས། ནཱ་བུ་དང་གཅིག་ཁར་ལུ་འབྲེལ་བ་ཉུང་སུ་ཅིག་ལས་བརྒལ་མེད། སྟབས་མ་བདེཝ་ད་རྐྱངམ་ཅིག་ནཱ་བུ་འབད་སར་བཅར་དོ་འོང་། དེ་འབདཝ་ད་ལུ་སྟབས་བདེ་ག་མ་བདེ་ག་ཤེས་མི་འདི་སློབ་གྲྭ་ནང་ཡོད་མི་གི་རུང་སློབ་སྟོན་པ་འདི་ཚུ་གིས་མས་པ་ལགས་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ནཱ་བུ་གིས་སློབ་གྲྭ་ཁག་གི་སློབ་སྟོན་པ་འདི་ཚུ་གཅིག་ཁར་ལུ་ག་དེ་སྦེ་ཅིག་འབྲེལ་བ་འཐབ་དོ་ག་ཅིག་ལགས། ལགས་སོ། ད་ང་བཅས་ཨ་ནི་བཟུམ་གྱི་གནས་སྟངས་ཀྱི་ནང་ལུ་ལྷོད་སྦེ་འབདཝ་ད་ལུ་ང་བཅས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་རྐྱངམ་ཅིག་གིས་སྦེ་འབད་ཚུགས་ག་ཟེར་བ་ཅིན་དེ་ཡང་ང་བཅས་ཀྱིས་སྨོ་ལགས་ཨ་ནི་བཟུམ་ཨ་ལུ་དང་འདྲ་བའི་གི་དཀའ་ངལ་དང་རྩུབ་སྤྱོད་འདི་ཚུ་འདི་ང་བཅས་རྐྱངམ་ཅིག་གིས་འདི་རྩ་མེད་བཏང་མི་ཚུགས་འབད་མི་ཚུགས་ལགས་ང་བཅས་ཀྱིས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱི་མི་སྡེ་ནང་ལུ་སློབ་གྲྭ་ནང་ལས་ཕར་དེ་ལས་དེ་བཟུམ་མའི་སློབ་གྲྭ་གི་སྨོ་ལགས་བསླབ་སྟོན་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཕྱག་ལཱ་འདི་ཚུ་ག་ར་མ་བཏུབ་བཏུབ་སྦེ་གཅིག་ཁར་སྦེ་ར་མཉམ་འབྲེལ་གྱི་ཐོག་ལས་སྦེ་སྦེ་ར་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་ནང་ལུ་ལྷོདཔ་ད་ལུ་འདི་ལགས། ལགས། ནཱ་ལུ་ཨ་ནི་གི་ནང་ལུ་ལགས། ད་མོ་གིས་ད་འཕྲོ་མཐུད་སྦེ་ཨ་ནི་སླབ་པ་ཅིན་ལགས། ད་ང་བཅས་ཀྱི་ཡར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལུ་ཏེ་ང་བཅས་ཀྱིས་མང་ཤོས་མང་ཤོས་ར་བཟའ་ཚང་གི་དཀའ་ངལ་ནང་ལུ་སྦེ་སྨོ་ལགས་ཕོ་དང་མོ་གི་བར་ན་ལུ་དཀའ་ངལ་ཡོད་མི་འདི་ནང་ལུ་ང་བཅས་ཀྱིས་ཞབས་ཏོག་ཕུལ་དོ་པ་ལགས། ཏེ་ཨ་ནི་གི་སྐབས་སུ་ལུ་ང་བཅས་ཀྱིས་ད་ཕམ་དང་གཅིག་ཁར་ཁ་སླབ་པའི་གི་སྐབས་སུ་ལུ་འདི་ནང་ལུ་རྩུབ་སྤྱོད་འདྲཝ་མ་འདྲཝ་ལེ་ཤ་བྱུང་ད་ལུ་སྨོ་ལགས་ཨ་ལུ་ལུ་གནོད་ནུག་ཟེར་མི་འདི་ང་བཅས་ཀྱིས་ཡང་ཏེ་ཧ་ལམ་ཅིག་ལུ་ཁ་སླབ་ཅིག་སླབ་ཅིག་འབད་འབདཝ་ད་ལུ་ཧ་གོ་ཡི་ཟེར་ཞུ་ནི་ལགས། ཕམ་དང་གཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ། སོ་ཨ་ནི་གི་ནང་འདི་ནང་ལུ་འབད་འབད་བ་ཅིན་ད་ང་བཅས་ཀྱིས་ཨ་ནི་ཨ་ལུ་འདི་ལུ་ཡང་ཏེ་ཨ་ཙི་ཐོ་ཕོག་ནུག་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་གི་ཨ་ལུ་འདི་གི་ད་སློབ་གྲྭ་འདི་ག་ཏེ་ཨིན་པས་ག་ཏེ་ཚར་གཅིག་བལྟ་སྦེ་ལགས། དེ་ལས་ཨ་ལུ་དང་གཅིག་ཁར་ལུ་ད་ང་བཅས་ཀྱིས་འཕྲོ་མཐུད་སྦེ་སྦེ་ཏེ་ཡར་ལས་ར་ཞབས་ཏོག་ཕུལ་གེ་ཟེར་བ་ཅིན་ཏེ་ད་དུས་ཚོད་ཅིག་མི་ཐོབ་པས་ལགས། ཨ་ལུ་ར་སོ་སོ་སྦེ་ར་ཡར་འོང་དགོ་པས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་བསླབ་སྟོན་པ་འདི་ཚུ་དང་གཅིག་ཁར་ལུ་ཁ་སླབ་སྦེ་སྦེ་དེ་ལས་ཨ་ནི་ཨ་ལུ་འདི་གི་དཀའ་ངལ་ཨ་ནི་བཟུམ་ཅིག་འདུག། ཏེ་ཁྱོད་སློབ་གྲྭ་གི་ཧོངས་ལས་སྦེ་སྦེ་ཏེ་ཆ་རོགས་ཅིག་འབད་གནང་ཟེར་ཀའུན་སི་ལིང་གི་སེ་ཤཱན་ཅིག་ཅེཀ་འབད་སྦེ་འབད་གནང་། ཏེ་ཕམ་འདི་གིས་ཏེ་ང་བཅས་ཀྱིས་འབད་དོ་ཟེར་ཨ་ནི་བཟུམ་གྱི་སྦེ་སྦེ་གཅིག་གིས་གཅིག་ལུ་རེ་ཕར་རལ་འབད་སྦེ་ཏེ་ང་བཅས་ཀྱིས་ཨ་ནི་སྦེ་ལཱ་འབད་དོ་ཟེར་ཞུ་ནི། ད་ཅི་ཨ་ནི་ཨ་ལུ་དཀའ་ངལ་བྱུང་མི་གི་གནས་སྟངས་འདི་བུམོ་ན་གཞོན་བུམོ་ཚུ་ལུ་དེ་བཟུམ་མའི་གི་རྩུབ་སྤྱོད་དང་འབྲེལ་བའི་གི་གནས་སྟངས་བྱུང་མི་འདི་ནཱ་བུ་ཨ་ནི་སྦེ་གཟིགསཔ་འདྲཝ་ཅིག་འབད་བ་ཅིན་གནས་སྟངས་ག་དེ་བཟུམ་ནང་ལུ་ཁྱབ་ཆེ་ཤོས་དོ་བཟུམ་སྦེ་གཟིགས་མས་གོ་ལགས། ང་བཅས་ར་ཁྲོམ་དང་གྲོང་གསེབ་སྦེ་ཡོདཔ་སྨོ་ཤིག་ལགས། ད་ནཱ་བུ་གིས་སྙན་ཞུ་རེ་བསྡུ་སྒྲིག་འབད་འབདཝ་ད་ལུ་ཁྲོམ་ཁ་ལུ་མངམ་བྱུང་དོ་བཟུམ་སྦེ་ཚོར་མས་གོ། དེ་ལས་ང་བཅས་ར་ཁྲོམ་ལས་ལྷག་སྟེ་གི་སྦེ་གྲོང་གསེབ་ཀྱི་ས་གོ་ནང་ཕར་ལུ་མང་སུ་ཅིག་དཀའ་ངལ་དེ་བཟུམ་གྱི་གནས་སྟངས་རྩུབ་སྤྱོད་བྱུང་དོ་བཟུམ་སྦེ་གཟིགས་མས་ག་ཅི། ད་ཨ་ནི་ལུ་ཨ་ནི་བཟུམ་སྦེ་བལྟ་སྦེ་འབདཝ་ད་ལུ་ད་རྩུབ་སྤྱོད་འདི་ད་ན་གཞོན་བུམོ་འདི་ཚུ་ལུ་འབྱུང་དགོ་མི་གི་ས་གོ་འདི་ད་མང་ཤོས་མང་ཤོས་ར་ང་བཅས་ཀྱི་ནང་ལུ་སྨོ་ལགས། ཨ་ནི་ག་ཅི་ལོ་ད་ང་བཅས་ཀྱི་ད་ལྟོ་ནཱ་སི་ཊི་གི་ནང་ལུ་སྦེ་སྦེ་འབྱུང་དོ་བཟུམ་སྦེ་ཚོར་མས་ཟེར་ཞུ་ནི་ལགས། བཊ་ཨ་ནི་ག་ཅི་ལོ་ད་ནཱ་ལུ་བྱུང་དོ་བཟུམ་སྦེ་ད་མཐའ་ཟུར་གྱི་གཡུས་སྒོ་ནང་ལས་ཕར་ཡང་མ་པ་ལས་ར་མ་བྱུང་བྱུངམ་ཨིན་ན་ཟེར་བ་ཅིན་དེ་ཡང་མེན་ཟེར་ཞུ་ནི་ཨིན་ལགས། ད་ཕར་མཐའ་ཟུར་གྱི་གཡུས་ཁར་ཡང་ཏེ་གནམ་མེད་ས་མེད་དཀའ་ངལ་བྱུང་བྱུངམ་གི་འདུག་ཟེར་ཞུ་ནི་ཨིན་ལགས། ད་དཔྱེ་སྦེ་འབད་བ་ཅིན་ད་ན་གཞོན་བུམོ་འདི་ཚུ་འདི་ད་མང་ཤོས་ར་སྨོ་ལགས། ད་ཊི་ནེཇ་པི་རེག་ནེན་སི་སྦེ་སྦེ་ད་ལོ་ན་ཚ་མ་ལངམ་ལས་ར་ཨ་ལོ་ཆགས་འབད་མི་གི་དཀའ་ངལ་ཅིག་ཐོན་ཏེ་སྦེ་སྦེ་ཏེ་ཨ་ནི་བཟུམ་ཅིག་གི་ནང་ཡང་ད་བྱ་སྟབས་མ་བདེཝ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ཡང་ད་ཁྲོམ་ནང་ཡང་མ་ཚད་པར་ཏེ་རང་གི་ཕར་གཡུས་སྒོ་ནང་ལས་ཕར་ཡང་བྱུང་སྟེ་འདུག། དེ་ལས་གཉིས་པ་སྦེ་འབདཝ་ད་ལུ་སྨོ་ལགས། ད་རང་གི་ཁྱིམ་ནང་ལུ་འབད་བའི་སྒང་ལས་ད་རྒས་ཤོས་ཅིག་བལྟ་མི་མེད་པའི་སྒང་ལས་ཏེ་མང་ཤོས་ཀྱིས་ར་ད་བུམོ་འདི་ད་ར་དྲག་ཟེར་ད་རྒས་ཤོས་བདག་འཛིན་འབད་ནི་འདི་བུམོ་འདི་ར་དྲག་ཟེར་སླབ་སྦེ་སྦེ་དེ་ལས་ཏེ་ཕམ་འདི་ཚུ་གིས་ཡང་ཏེ་དེ་ལུ་ཤེས་ཡོན་སྦྱང་ནི་གི་དོན་ལས་ཏེ་གོ་སྐབས་འདི་ཨ་ཙི་ཉུང་སུ་ཅིག་ཏེ་ཨ་ནི་བཟུམ་ཅིག་གི་ནང་ལུ་ཡང་ཏེ་དཀའ་ངལ་ཐོན་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི། དེ་ལས་གསུམ་པ་སྦེ་འབདཝ་ད་ལུ་ད་གཙོ་བོ་གཙོ་ར་ང་བཅས་ཀྱི་ཨམ་སྲུ་འདི་ད་བུམོ་འདི་ཚུ་འདི་ཆུང་ཀུ་སྒང་ལས་ར་ད་ཤེས་ཡོན་སྦྱང་ནི་གི་ད་ཏེ་ལྕོགས་གྲུབ་ཡར་རྒྱས་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། སོ་ཨ་ནི་གི་ནང་ལུ་ཏེ་ང་བཅས་ཀྱིས་སྨོ་ལགས། ད་དང་པ་དང་པ་ར་ཕམ་གྱི་ནང་ལས་རྒྱབ་སྐྱོར་འོང་དགོ་པས་ཟེར་ཞུ་ནི་ལགས། རི་བོང་སྦེ་ར། སོ་ཨ་ནི་བཟུམ་ཅིག་གི་ནང་ལུ་འབད་བ་ཅིན་ང་བཅས་ག་ར་གིས་ར་ཏེ་འདི་ལུ་ཐུགས་བཞེད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ལགས། སློབ་སྟོན་པ་སྐལ་བཟང་སྒྲོལ་དཀར་ལུ་དོ་རུང་ཅིག། ད་ནཱ་བུ་འབད་སར་ལྷོད་པའི་གི་བརྙས་བཅོས་ཡོད་མི་འདི་ཚུ་སྙན་ཞུ་བསྡུ་སྒྲིག་འབད་ཞིནམ་ལས་ག་ཅི་མཛད་དོ་གོ། ཏེ་ལགས་ད་ནཱ་བུ་ད་སྟབས་མ་བདེཝ་ཅིག་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་དེ་ལས་གཞན་མི་གི་ཏེ་ད་ན་གཞོན་བུམོ་ཆུང་ཚུ་ལུ་སྟབས་མ་བདེ་བའི་གནས་སྟངས་ཅིག་ནཱ་བུ་སར་སྙན་ཞུ་མཛད་ད་ནུག་སྨོ་ལགས། སྙན་ཞུ་མཛད་ཞིནམ་ལས་དེ་ཐོ་བཀོད་འབད་བཞག་ནི་རྐྱངམ་ཅིག་མེན་སྨོ་མ་གཞན་མི་ཕྱག་ལཱ་ཡོད་དོ། དེ་ག་ཅི་མཛད་དོ། ད་ང་བཅས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འབད་སར་སྙན་ཞུ་ཨ་ལུ་དང་འདྲ་བའི་གི་རྩུབ་སྤྱོད་ལྷོད་སྦེ་འབད་ཞིནམ་ལས་དེ་ལས་ང་བཅས་ཀྱིས་གནས་སྟངས་འདི་སྨོ་ལགས། ག་དེ་སྦེ་བྱུང་བྱུངམ་ཨིན་ན་ག་དེ་སྦེ་ཨིན་ན་ཨ་ནི་འདི་འཛིན་སྐྱོང་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཨ་ནི་སྦེ་འབད་ཞིནམ་ལས་དེ་ལས་ང་བཅས་ཀྱིས་ཨ་ལུ་འདི་དང་ཨ་ལུ་འདི་ལུ་སྨོ་ལགས། ཨ་ལུ་འདི་ལུ་ཞབས་ཏོག་ག་ཅི་བཟུམ་ར་སྤྲོད་དགོཔ་འདུག་ག་ལགས། ཡང་ཅིན་ང་བཅས་ཀྱིས་སྨོ་ལགས་བསླབ་སྟོན་གྱི་ཞབས་ཏོག་རེ་སྤྲོད་དགོཔ་ཐོན་ག་ཡ་ལགས་མི་ཤེས། དེ་ལས་ཡང་ན་ཨ་ལུ་འདི་ཁྱིམ་ནང་གི་གནས་སྟངས་འདི་ལེགས་ཤོམ་མེད། དེ་ལས་དེ་བཟུམ་སྦེ་སློབ་གྲྭ་ནང་ལུ་ཡང་གནས་སྟངས་གནམ་མེད་ས་མེད་ལེགས་ཤོམ་མེད་སྦེ་འབད་བ་ཅིན་དེ་ལས་ང་བཅས་ཀྱིས་འདི་དང་འདྲ་བའི་གི་སེམས་ཁམས་དང་འདྲ་བའི་གི་ཞབས་ཏོག་རེ་སྤྲོད་དགོཔ་སྦེ་འབད་བ་ཅིན་དེ་ལས་ང་བཅས་ཀྱིས་འདི་སྨན་ཁང་ནང་ལུ་སྦེ་སྨན་ཁང་ནང་ལུ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་དེ་བཟུམ་སྦེ་ད་ཨ་ལུ་འདི་གི་ཁྱིམ་ནང་གི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་སྦེ་ཡོད། དེ་ལས་ཁྱིམ་ནང་གི་བཟའ་ཚང་ནང་མི་བཟའ་ཚང་འདི་ཚུ་གིས་ཨ་ལུ་འདི་ལུ་སྨོ་ལགས་རྒྱབ་སྐྱོར་དང་ཨ་ནི་བཟུམ་འདི་ཚུ་ག་ནི་མེད་སྦེ་འབད་ཞིནམ་ལས་དེ་ལས་ཨ་ལུ་འདི་སྡོད་ས་དང་ཨ་ནི་བཟུམ་བཞག་ས་གི་ས་གོ་མེད་སྦེ་འབད་བ་ཅིན་དེ་ལས་དེ་བཟུམ་སྦེ་ང་བཅས་ཀྱིས་ཤེལ་ཊར་གྱི་སཔོར་ཊི་ཡང་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་དེ་བཟུམ་སྦེ་གཅིག་འདི་ང་བཅས་ཨ་ལུ་འདི་སྨོ་ལགས་རྩུབ་སྤྱོད་དང་འདྲ་བའི་གི་དཀའ་ངལ་བྱུང་། དེ་ལས་འདི་མེན་འདི་འབད་དེ་འབད་རུང་ཨ་ལུ་འདི་གི་གནས་སྟངས་འདི་གནམ་མེད་ས་མེད་ཚབས་ཆེན་སྦེ་ཡོད་ཚབས་ཆེན་སྦེ་ཡོད་འདི་གིས་འབད་འབད་བ་ཅིན་ལགས། ཏེ་དེ་ལས་ཨ་ལུ་འདི་ལུ་དཔེ་ཆ་ལྟ་ནི་གི་གོ་སྐབས་འདི་ཨ་ལུ་འདི་ལུ་དཔེ་ཆ་ལྟ་ནི་གི་གནམ་མེད་ས་མེད་སྤྲོ་བ་ཡོད་འདི་གིས་འབད་དེ་འབད་རུང་ར་ཟད་འགྲོ་བཏང་མི་མེད་སྦེ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནི་གི་ནང་ལུ་ལྷོདཔ་ད་ལུ་ཡང་སི་ཀོ་ལར་ཤིཔ་གི་སཔོར་ཊི་རེ་པོ་རོ་བའིཌ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཅིག་མས་ལགས། ད་ལྟོ་ཁྱེད་ཀྱི་གནས་སྟངས་ནང་ནི་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་རྩུབ་སྤྱོད་བྱུང་མི་གི་ཨ་ལུ་ག་དེམ་ཅིག་ནཱ་བུ་དང་གཟིགསཔ་འདྲཝ་ཅིག། ལགས་ལགས། ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ང་བཅས་ཀྱིས་ད་མ་ཤེལ་ཊར་གྱི་ནང་ལུ་ལྷོད་སྦེ་འབདཝ་ད་ལུ་འདི་ཨ་ནི་སྦེ་རྩུབ་སྤྱོད་བྱུང་སྟེ་གི་ཡོད་མི་གི་ཨ་ལུ་ཁོང་28་དེ་ཅིག་ང་བཅས་དང་གཅིག་ཁར་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ལུ་ང་བཅས་ཀྱིས་བདག་འཛིན་འབད་དེ་ལས་ཁོང་ལུ་ང་བཅས་ཀྱིས་སྨོ་ལགས་སློབ་གྲྭ་ནང་ལུ་ཨ་ནི་འབད་དེ་གི་སྦེ་ཆ་རོགས་འབད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལུ་ཞུ་དགོ། ད་རུང་སློབ་གྲྭ་ནང་འཛུལ་དགོ་མི་ཚུ་འདི་ནཱ་བུ་གིས་ཏེ་ད་སློབ་གཉེར་གྱི་གྲོགས་རམ་སི་ཀོ་ལར་ཤིཔ་འདི་ཚུ་གནང་སྟེ་ཡོད་པས། ཏེ་ལ་ལུ་ཅིག་སློབ་གྲྭ་ནང་ཏེ་ད་འཛུལ་ནི་གི་སྤྲོ་བ་མེད་མི་འདི་ཚུ་ཏེ་ནཱ་ལུ་ཕར་མི་སེར་ཅིག་ར་ནཱ་བུ་གིས་གསོ་སྟེ་སྦེ་བཞག་མི་ཚུ་འོང་ལགས། ཨ་ལུ་28་དེ་ཅིག་འདུག། ཨ་ལུ་སྦེ་སྡོདཔ་ད་སོ་ད་སྦེ་སྦོམ་ལམ་དང་ལམ་སྟོན་ཚུ་གི་ས་གོ་ཅིག་དགོ་པས་སྨོ་ཤིག་ལགས། དཔེ་ཆ་ལྟ་ནི་གི་སྤྲོ་བ་མེད་དེ་འབད་རུང་གཞན་མི་གི་ཐབས་ལམ་འདི་ཚུ་སྟོན་ཏེ་སྦེ་སྤྲོ་བ་ཡོདཔ་བཟོ་དགོཔ་དང་མགུ་སྟོན་དགོཔ་ཁག་ཆེ་བས་སྨོ་ཤིག་ལགས། འདི་ཅིག་ག་ཅི་འཆར་གཞི་དང་འདི་ཚུ་ག་དེ་སྦེ་ཡོད་ག་ཅིག། སོ་ཨ་ནི་གི་ནང་ལུ་ཐད་ཀར་ཧེ་སྦེ་འབདཝ་ད་ལུ་ང་བཅས་ཀྱི་མ་གི་ཁྱིམ་ཚབ་ཀྱི་འདི་ནང་ལུ་ང་བཅས་ཀྱིས་ལའིབ་ལི་ཧུཌ་སི་ཀིལསི་གི་ཊེ་ནིང་ཡང་བྱིན་དོ། རྣམ་པ་སྣ་ཚོགས་ལེ་ཤ་བྱིན་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལུ་ཚེམ་རྐྱབ་ནི་གི་ཡང་ཁ་ཟས་བཟོ་ནི་གི་དེ་ལས་ཨ་ནི་ག་ཅི་ལོ་ད་ཨ་ནི་ཝེསཊ་གིས་སྦེ་སྦེ་ག་ཅི་གུ་ཅི་བཟོ་ནི་གི་འོང་མས་པ་ལགས་ཁོང་། ཨ་ནི་གིས་སྦེ་དེ་ལས་ང་བཅས་མེ་ཏོག་གི་ལཱ་འབད་ནི་གི་ཏེ་ང་བཅས་ཀྱིས་ཧམ་པ་ལེ་ཤ་ང་བཅས་ཀྱིས་སྦྱོང་བརྡར་ཕུལ་དོ་ཟེར་ཞུ་ནི་ཨིན་ལགས་མར་ལུ། སོ་ང་བཅས་ཀྱིས་ད་ཨ་ནི་ཨ་ལུ་འདི་གིས་ད་མ་པ་ལས་ར་ད་དཔེ་ཆ་འདི་ནང་ལུ་ཨ་ནེམ་ཅིག་ཞུགས་མི་ཨ་ནི་བཟུམ་ཅིག་སྦེ་འབད་བ་ཅིན་ད་ང་བཅས་ཀྱིས་ཁོང་ལུ་ལྕོགས་གྲུབ་ག་ཅི་འདུག་ག་བལྟ། ཏེ་ཁོང་ལུ་སྤྲོ་བ་ག་ཅི་འདུག་ན་ལེགས་ཤོམ་སྦེ་བལྟ་འབད་ཞིནམ་ལས་ཏེ་ང་བཅས་ཀྱིས་འདི་ལུ་ཏེ་ ཨ་ནི་ཁོ་གི་ལྕོགས་གྲུབ་འདི་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་གི་ལའིབ་ལི་ཧུཌ་སི་ཀིལསི་གི་ནང་ལུ་ང་བཅས་ཨིན་རོལ་འབད་དོ་ཟེར་ཞུ་ནི། ལགས་ལགས། ད་རུང་ནཱ་ལུ་ཞུ་དོ་གོ་ནི་མས། ཁྲིད་ཁྲིད་སྦེ་ང་བཅས་ཀྱིས་ལོ་རྒྱུས་རེ་མ་པ་བདེན་རྫུན་ག་དེ་སྦེ་ནཱ་ཞུ་ནི་མེད། དེ་ལོ་རྒྱུས་རེ་གོ་སྦེ་འབདཝ་ད་ལུ་ང་བཅས་ར་ད་ག་ཅི་ར་ཏེ་ད་སྲུང་སྐྱོབ་འབད་ག་ཅི་ར་ཏེ་ད་ཉེན་སྲུང་གི་ཐབས་ལམ་འདི་ཚུ་སྟོན་རྒྱབ་སྐྱོར་འདི་ཚུ་ཕུལ་རྒྱབ་ཁ་ལས་ཐོན་མི་ལེ་ཤ་ཐོན་སྦེ་འབདཝ་ད་ལུ་རེ་རེ་གཉིས་གཉིས་ཀྱིས་ཚུལ་མིན་གྱི་སྒོ་ལས་སྦེ་ཏེ་འདོད་སྤྱོད་མ་འབད་རུང་འབད་ད་ཡི་ཟེར་གནོད་སྤྱོད་མ་འབད་རུང་འབད་ད་ཡི་ཟེར་རྩུབ་སྤྱོད་མ་འབད་རུང་འབད་ད་ཡི་ཟེར་བའི་གི་ཏེ་ད་བཤད་དེ་གིས་སྦེ་ཏེ་ག་ནང་སོ་ཕར་ལུ་སྙན་ཞུ་འབད་མི་ཟེར་བའི་ལོ་རྒྱུས་རེ་ཐོན་ནི་འདུག། སྙན་ཞུ་འབད་རུང་འབད་ས་ཅིག་ག་དེ་སྦེ་ར་དབྱེ་ཞིབ་མཛད་དོ་ག་ཅིག་ནཱ་གིས་གསུངས་ཤིག་ལགས། ལགས་སོ་ལགས། ད་འདི་གི་ཐད་ཁར་ལྷོདཔ་ད་འདི་ཐད་རི་བ་རི་བདེན་ཟེར་ཞུ་ནི་སྦེ་ཨིན་ལགས། ལ་ལུ་ཅིག་གིས་སྨོ་ལགས། ང་བཅས་ཨ་ནི་བཟུམ་གྱི་ལས་སྡེ་དང་ལས་ཁུངས་འདི་ཚུ་ཡོད་སྦེ་འབདཝ་ད་ལུ་ཨ་ནི་བཟུམ་གྱི་རྒྱབ་སྐྱོར་འབད་མི་འདུག་ཟེར་ཨེཌ་ཝན་ཊེཇ་ཊེཀ་འབད་དེ་གིས་སྦེ་ག་ཅི་ལོ་སྙན་ཞུ་འབད་མི་འདུག་པ་ལགས། ཏེ་ལ་ལུ་ཅིག་འདི་རུང་མ་པ་ལས་ར་སྟབས་བདེཝ་མ་བདེཝ་དང་དཀའ་ངལ་ཐོན་ཏེ་གིས་སྦེ་འབད་མི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་བཟུམ་གྱི་གནས་སྟངས་ང་བཅས་འབད་ས་སྙན་ཞུ་འབད་འབད་འོང་པའི་གི་ནམ་དེ་ལུ་ང་བཅས་ཀྱིས་ཨེ་སེསི་མེནཊ་ཟེར་སླབ་མས་ལགས། ཨ་ནི་འདི་མ་བཏུབ་བཏུབ་སྦེ་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་མཛད་འབད་འབད་ཞིནམ་ལས་ད་ཐད་རི་བ་རི་ར་བྱུང་སྟེ་གིས་འདུག་ཟེར་བ་ཅིན་དེ་ལས་འདི་ད་ཁྲིག་ཁྲི་སྦེ་གི་ང་བཅས་ཀྱིས་ཞབས་ཏོག་དང་ཨ་ནི་བཟུམ་འདི་ཚུ་ཕུལ་དོ་ཟེར་ལགས། ཏེ་ག་དེམ་ཅིག་སྦེ་ད་ཨ་ནི་བཟུམ་ཅིག་མ་བྱུང་པས་ཟེར་བ་ཅིན་ཏེ་འདི་ང་བཅས་ཀྱིས་ནཱ་སྙན་ཞུ་འབད་མི་འདི་ལུ་ཡང་ལེགས་ཤོམ་སྦེ་ཁ་གསལ་ཏེ་གིས་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ག་དེ་སྦེ་ར་ཐོན་ཡི་གོ་ལགས། ད་ལྟོ་ཚུན་ཚོད་ཀྱི་ནང་ལུ་ང་བཅས་ཀྱི་ནང་ལུ་འདི་ད་ཨ་ནི་སྦེ་ཕོལསི་ཨིན་ཕོར་མེ་ཤཱན་ཟེར་སྨོ་ལགས། ཨ་ནི་བཟུམ་འདི་གནམ་མེད་ས་མེད་ཅིག་འདི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི། ལགས། ད་ནཱ་ལུ་ཞུ་དགོ་མས། ད་ཅི་ད་རི་ནིའུ་རྐྱངམ་ཅིག་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་རྐྱངམ་ཅིག་གིས་མེན་པར་ཞིནམ་ལས་དེ་ནང་འབྲེལ་བ་ཡོད་མི་ལེ་ཤ་ར་ཡོད་སྨོ་ཤིག་ལགས། དཔེར་ན་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་བཟུམ་དེ་ལས་དེ་བཟུམ་སྦེ་ང་བཅས་ར་NCWC སྨོ་ལགས། ད་རྫོང་ཁ་ནང་ང་ཐད་ཀར་དུ་ཐོན་མ་བཏུབ་གོ་མ་ཁྲིད། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ཁྲིམས་སྲུང་གི་ནང་འབད་རུང་ཏེ་སྡེ་ཚན་ཚུ་སོ་སོ་སྦེ་བཙུགས་ཏེ་གིས་སྦེ་ར་ཏེ་ནཱ་བུ་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་མི་གི་སྡེ་ཚན་ཅིག་ཡོད་པའི་ལོ་རྒྱུས་རེ་གོ་སྦེ་འབདཝ་ད་དེ་ཚུ་གི་བར་ན་ལུ་ཡང་ག་དེ་སྦེ་ཅིག་འབྲེལ་བ་འཐབ་སྟེ་སྦེ་ཕྱག་ལཱ་མཛད་དོ་ག་ལགས། གཅིག་གིས་འབད་མི་འདི་གཅིག་གིས་མ་མཁྱེན། གཅིག་གིས་འབད་མི་འདི་གཅིག་གིས་མ་མཁྱེན། ཁྲིག་ཁྲི་སྦེ་ལཱ་འདི་གཅིག་གིས་འབད་མི་འདི་གཅིག་གིས་མཛད་ད་ཁྲིག་ཁྲི་སྦེ་གཅིག་གིས་མ་མཛད་པའི་ས་གཞན་མི་འདི་གིས་ཤུལ་ལུས་སོ་སྦེ་འབད་ནི་གི་ཉེན་ཁ་འདུག་པ། དེ་ཅིག་ག་དེ་སྦེ་ཅིག་འབྲེལ་བ་མཛད་དོ་ག་ཅིག་ལགས། ད་ཨ་ནི་ཐད་ཁར་ལྷོད་སྦེ་འབདཝ་ད་ལུ་ལགས། ད་ལྟོ་ཚུན་ཚོད་འདི་ང་བཅས་ཀྱིས་ད་ལྟོ་མཉམ་འབྲེལ་འབད་མི་འདི་ད་ཨ་ནི་ནང་ལུ་འདི་ད་ཨ་ནེམ་ཅིག་སྦེ་གདོང་ལེན་འདི་མ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་སྨོ་ལགས། ད་ཨ་ནི་བཟུམ་གྱི་རྩུབ་སྤྱོད་ཤུགས་ཐོན་སྦེ་འབདཝ་ད་ལུ་འདི་ང་བཅས་ཀྱིས་ཐད་ཀར་དུ་ཁྲིམས་སྲུང་འགག་པ་དང་གཅིག་ཁར་ལུ་འབྲེལ་བ་འཐབ་དགོ་པས་ཟེར་ཞུ་ནི། ཏེ་ཨ་ནི་སྐབས་སུ་ལུ་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ཀྱིས་ཁྲིམས་སྲུང་འགག་སྡེ་གི་ནང་ལུ་ཏེ་ཕྱག་ལཱ་གི་ནང་ལུ་ཐད་ཁར་ལྷོདཔ་ད་ལུ་ཁོང་གི་ནང་ལུ་ང་བཅས་གོ་བ་བརྡ་སྤྲོད་འབད་ནི་གི་ནང་ལུ་ད་གོ་སྐབས་ཅིག་འདུག་ཟེར་བ་ཅིན་ཏེ་ང་བཅས་ཁོང་དེ་ཡང་ལེན་འབད་སྦེ་ཏེ་ང་བཅས་ཀྱིས་ཨ་ནི་ཀོ་ཨོར་ཌི་ནེ་ཤཱན་སྨོ་ལགས། གཅིག་གིས་གཅིག་ལུ་ག་དེ་སྦེ་རྒྱབ་སྐྱོར་འབད་ནི་ཨིན་ན་དེ་འདི་ང་བཅས་ཀྱིས་ཐད་གནམ་མེད་ས་མེད་ཨ་ནི་ག་ཅི་ལོ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལུ་ད་ད་ལྟོ་ཚུན་ཚོད་འདི་ང་བཅས་ཀྱི་NCWC་འབད་རུང་འདྲ་ཡ་ཏེ་ཁྲིམས་སྲུང་འགག་སྡེ་འབད་རུང་འདྲ་ཡ་ལགས། དེ་ལས་ང་བཅས་ཀྱི་མི་སྡེ་ནང་ལུ་མི་སྡེ་འགོ་ཁྲིདཔ་ཡོདཔ་སྨོ་ལགས། ཨ་ནི་འདི་ཚུ་དང་གཅིག་ཁར་འདྲ་འབད་རུང་འདྲ་ཡ་ད་ལྟོ་འདི་མ་པ་ང་བཅས་ཀྱིས་ལེགས་ཤོམ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། ག་ར་གིས་ང་བཅས་ལུ་རྒྱབ་སྐྱོར་འབད་དེ་ར་ཡོད། ཏེ་དེ་འབདཝ་ད་ལུ་ཐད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 ་སྦེ་ང་བཅས་ཀྱིས་སྨོ་ལགས་མི་འདི་ཚུ་ལ་ལུ་འདི་ད་ད་དཔེ་འབད་བ་ཅིན་ད་ང་བཅས་ཀྱི་ཡར་ས་གནས་གཞུང་གིས་འབད་བ་ཅིན་ཏེ་ལོ་ལྔ་ལས་འབད་འབད་ད་རྒས་གསོ་འབད་དེ་སོ་སོ་ཅིག་འཛུལ་ནི་འདུག་པ་ལགས། སོ་ཨ་ནི་འབད་འབད་ད་རུང་ང་བཅས་ཀྱིས་ཨ་ནི་ཨེཌ་ཝོ་ཀེ་སི་ལགས་གོ་བ་བརྡ་སྤྲོད་དེ་ཨ་ནི་གི་བརྒྱུད་ཅིག་འབད་འབད་འགྱོ་དགོ་པས། ཨ་ནི་བཟུམ་སྦེ་འབད་ཨ་ནི་སྦེ་འབད་དོ་ཟེར་ཞུ་ནི། སོ་ཨ་ནི་སྦེ་འབད་ད་ད་ལྟོ་ཚུན་ཚོད་འདི་ང་བཅས་མཉམ་འབྲེལ་གྱི་ཐོག་ལས་འབད་འབད་དེ་ཕྱག་ལཱ་ལེགས་ཤོམ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། ད་ལྟོ་གི་ཐད་ཁར་ལྷོད་འབད་དོ། ད་མཇུག་ར་ང་ནཱ་གོ་སྐབས་ཕུལ་དོ་གེ་ལགས། ད་རིས་ང་བཅས་ར་ན་གཞོན་བུམོ་ཆུང་འདི་ཚུ་ཏེ་བདག་འཛིན་འཐབ་དགོ་པའི་སྐོར་ལས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཨིན། ཏེ་བུམོ་ཆུང་འདི་ཚུ་བདག་འཛིན་མ་འཐབ་འགྱོ་བ་ཅིན་ཁོང་ཤུལ་མ་ང་བཅས་ར་གི་ཏེ་ད་རྒྱལ་ཁབ་ནང་གི་ཨའི་ཅིག་ལུ་འགྱུར་ནི་མས། ཨའི་གི་སེམས་ཁམས་དང་འཕྲོད་བསྟེན་འདི་ར་ལེགས་ཤོམ་མེདཔ་འགྱོ་བ་ཅིན་ཨ་ལུ་ག་དེ་སྦེ་འབྱུང་ནི་ན་ག་དེ་སྦེ་འབྱུང་ནི་ན་འདི་ག་ར་མཁྱེན་ས་དང་གཟིགས་ས་མས། དེ་འབདཝ་ལས་བརྟེན་ཏེ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་རུང་གོ་བརྡ་གི་ལས་རིམ་ཨིན་ལགས། ལགས་སོ་ལགས་སོ། ད་ང་བཅས་ད་རིས་སྨོ་ལགས་རྒྱང་མཐོང་གཟིགས་ཏེ་བཞུགས་མི་ཚུ་ལུ་ལགས་ང་བཅས་ཨ་ལུ་དང་འདྲ་བའི་གི་དཀའ་ངལ་བུམོ་ཆུང་དང་འདྲ་བའི་གི་དཀའ་ངལ་འདི་ཚུ་བྱུང་སྟེ་གི་ཡོད་པས་འབད་བ་ཅིན་ཆ་རོགས་འཚོལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་འགོ་དང་འགོ་ལས་ར་ཆ་རོགས་འདི་མ་འཚོལ་བར་སྦེ་སྦེ་སྦེ་བཞག་ད་སྦེ་འབད་བ་ཅིན་དེ་ལས་འདི་དང་འདྲ་བའི་གི་སྨོ་ལགས་སེམས་ཁམས་ཀྱི་རྩུབ་སྤྱོད་འདི་མང་ཆེ་ཤོས་ཅིག་སྦེ་ར་འགྱུར་ནི་གི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་འབད་ནི་འདི་གིས་ད་ག་དེམ་ཅིག་སྦེ་ནཱ་བུ་སྨོ་ལགས་དཀའ་ངལ་རེ་བྱུང་གདོང་ལེན་རེ་ཐོན་སྦེ་སྦེ་སྦེ་འབད་བ་ཅིན་ཞབས་ཏོག་འདི་འཚོལ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་གི་ཁ་ཐུག་ལས། ལགས་སོ། ད་ང་བཅས་ཀྱི་ད་སྨོ་ལགས་ན་གཞོན་ང་བཅས་ན་གཞོན་བུམོ་འདི་ཚུ་ལུ་ཏེ་མ་པ་ང་བཅས་ཀྱི་ད་རྩུབ་སྤྱོད་འདི་ད་ཨ་ནི་བཟུམ་ཅིག་ད་ཅི་ད་ང་བཅས་ཀྱི་ང་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་རྩུབ་སྤྱོད་ག་དེ་བཟུམ་ཅིག་ཐོན་རུང་ཏེ་གསང་སྦེ་མ་བཞག་པར་ཏེ་ཕྱི་ཁར་འཐོན་སྦེ་ ཏེ་ཆ་རོགས་འཚོལ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ཏེ་དེའི་ཐོག་ཁ་ལུ་ལགས་ཏེ་ད་ལྟོ་ལས་ར་ང་བཅས་ཀྱིས་ད་རྩུབ་སྤྱོད་འདི་ནང་ལུ་ཏེ་ད་ལྟོ་ལས་ར་ང་བཅས་ཀྱིས་ཆ་རོགས་མ་འབད་འབད་བ་ཅིན་ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ལུ་དེ་ལུ་དཀའ་ངལ་དང་གདོང་ལེན་ལེ་ཤ་ཐོནམ་མས་ཟེར་ཞུ་ནི་ཨིན་ལགས། སོ་ཨ་ནི་སྦེ་འབད་ནི་འདི་གིས་ད་ཧེ་མ་ར་ཏེ་རང་གི་སེམས་འདི་རང་གིས་ར་ལེགས་ཤོམ་སྦེ་བདག་འཛིན་འབད་ནི་དང་དེ་ལས་རང་གི་གཟུགས་འདི་ཏེ་རང་གིས་ར་བདག་འཛིན་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དེ་ནང་དུ་ལས་ང་བཅས་ཀྱིས་ད་བུམོ་འདི་ཚུ་ལུ་ལགས་ད་རང་གི་ལྕོགས་གྲུབ་འདི་ཏེ་རང་གིས་ཏེ་སྨོ་ལགས་ཡར་རྒྱས་གཏང་ནི་གི་དོན་ལས་ཏེ་ཨ་ནི་བཟུམ་ཅིག་གི་མནོ་བསམ་ལེགས་ཤོམ་སྦེ་ཏེ་གཏང་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་དེའི་ཐོག་ཁ་ལུ་ལགས་ད་ད་རིས་ནངས་པ་ཏེ་ག་ཚོད་ག་ཏེ་འབད་རུང་ད་ལགས་ད་མང་ཤོས་མང་ཤོས་ཀྱིས་ར་ད་བུམོ་འདི་ཚུ་ལུ་ར་སྨོ་ལགས་ད་ཨ་ནི་བཟུམ་ཅིག་སླབ་སྲོལ་འདུག་པ་ལགས། ད་ཨ་ཕི་བུམོ་འདི་གིས་ར་ད་བྱ་བ་སྤྱོད་ལམ་ཨ་ནི་བཟུམ་ཅིག་འདུག། དེ་ལས་ཨ་ནི་འབད་ནི་འདི་གིས་འདི་བཟུམ་ཅིག་དཀའ་ངལ་ནང་འབྱུངམ་མས་ཟེར་ཏེ་མི་འདི་ཚུ་གིས་ཁ་བཏང་མི་ཡང་ཏེ་ཨ་ནི་བཟུམ་ཐོནམ་མས་ཟེར་ཞུ་ནི་ཨིན་ལགས། སོ་ཨ་ནི་ནང་ལུ་ང་བཅས་མི་སྡེ་གིས་ཆ་རོགས་ག་བཟུམ་ཅིག་འབད་ཚུགས་ག་འདི་ལུ། ཏེ་ཨ་ནི་བུམོ་ཆུང་འདི་ད་ལེགས་ཤོམ་སྦེ་སྦེ་ཏེ་ཡར་རྒྱས་གོང་འཕེལ་འགྱོ་ནི་གི་དོན་ལས་ཏེ་ང་བཅས་ག་ར་གིས་མཉམ་འབྲེལ་གྱི་ཐོག་ལས་སྦེ་སྦེ་ཏེ་འདི་བཟུམ་གྱི་ཕྱག་ལཱ་ཡང་ཏེ་ལེ་ཤ་གནང་དགོཔ་འདི་ཏེ་གནམ་མེད་ས་མེད་འདུག་ཟེར་ཞུ་ནི། ལགས་བཀའ་དྲིན་ཆེ། ད་རིས་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལས་ནཱ་བསླབ་སྟོན་པ་གཉིས་ནཱ་བྱོན། གཙོ་བོ་འདི་ར་ད་རིས་ནངས་པ་ང་བཅས་རའི་ཏེ་ད་ཤེས་ས་དང་མཐོང་ས་མས། ཏེ་ད་མི་སྡེ་བརྡ་བརྒྱུད་ནང་ཕར་འབད་རུང་འདྲ་གནས་ཚུལ་ལས་ཁང་འདི་ཚུ་ནང་ཕར་འབད་རུང་འདྲ་གཙོ་བོ་ཅིག་ང་བཅས་རའི་ན་གཞོན་བུམོ་ཆུང་འདི་ཚུ་ལུ་ཏེ་དབང་བཙོང་འདོད་སྤྱོད་འབད་ད་འབད་ལོ་རྩུབ་སྤྱོད་འབད་ད་འབད་ལོ་ཏེ་དེ་བཟུམ་གྱི་གནས་ཚུལ་འདི་འདྲཝ་མ་འདྲཝ་མ་ཧེམ་ལེ་ཤ་ར་གོཝ་མས། དེ་ཅིག་བཀག་ཐབས་ཀྱི་དོན་ལུ་ནཱ་བུའི་ཁ་ཐུག་ལས་ཕྱག་ལཱ་ག་དེ་སྦེ་ར་མཛད་དོ་ག་ཅིག་དང་དེ་ལས་དེ་བཟུམ་གྱི་བཀག་ཐབས་ཀྱི་དོན་ལུ་ཏེ་ཕྱག་ལཱ་མཛད་པ་མ་གཏོགས་ཕྱག་ལཱ་རྒྱབ་སྐྱོར་ག་དེ་སྦེ་འཚོལ་དགོཔ་ཨིན་ན་ཅིག་ཏེ་ནཱ་བུ་ཧིང་སངས་ས་སྦེ་ར་གསུང་མ་བྱོན་གནང་ཡི། དེ་བཟུམ་སྦེ་ར་ང་བཅས་ར་ན་གཞོན་བུམོ་ཆུང་ཚུ་གིས་འབད་རུང་འདྲ་ཏེ་ད་སྟབས་མ་བདེཝ་བྱུང་མི་ཚུ་གི་ཁ་ཐུག་ལས་རྒྱབ་སྐྱོར་འཚོལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདུག། དེ་འབདཝ་ད་ལུ་རྒྱབ་སྐྱོར་འཚོལ་ནི་གི་འོས་འབབ་ཡོད་པའི་ས་གོ་ནང་ལུ་རྒྱབ་སྐྱོར་འཚོལ་ནི་དང་རྒྱབ་སྐྱོར་འཚོལ་ནི་གི་འོས་འབབ་ཡོད་པའི་གི་གནད་དོན་གྱི་ར་ཐོན་སོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་རྒྱབ་སྐྱོར་འཚོལ་ནི་དང་དེ་མེན་པ་ཅིན་ཏེ་ཚུལ་མིན་གྱི་ཐོག་ལས་སྦེ་ཏེ་རང་སྡོད་ས་ཐོན་ནི་གི་དོན་ལུ་རོགས་ནཱ་ཐོབ་ས་བཙུགས་ནི་གི་དོན་ལུ་ཏེ་རྒྱབ་སྐྱོར་འཚོལཝ་འདྲཝ་ཅིག་འབད་བ་ཅིན་དེ་ཚུ་ར་དབྱེ་ཞིབ་འདི་རུང་ཁོང་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ཁ་ཐུག་ལས་དྲི་དཔྱད་འདི་ཚུ་མ་ཐུབ་ཐུབ་སྦེ་འབད་ཞིན་ན་དབྱེ་བ་མ་ཐུབ་སྦེ་དཔྱད་ཞིན་ན་སྦེ་ཏེ་དེ་བཟུམ་གྱི་ཏེ་ད་གནད་དོན་འདི་ཚུ་ཏེ་ལྟ་རྟོག་འབད་ཏེ་ད་རྒྱབ་སྐྱོར་ཕུལ་དགོ་མི་ཚུ་ལུ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་ར་ཕུལ་ཏེ་ཟེར་བའི་གི་ཏེ་གནས་ཚུལ་ཅིག་ནཱ་སྦེ་གསུངས་ཏེ་སྦེ་གནང་ཡི། ཏེ་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་རེ་བ་དང་ང་བཅས་ར་ལས་རིམ་འགོ་འདྲེན་འཐབ་མི་ཁ་ཐུག་ལས་འབད་དེ་སྦེ་ཞུ་རུང་ད་ཅི་ང་ར་ཞུ་དོ་བཟུམ་སྦེ་ཏེ་ན་གཞོན་བུམོ་ཆུང་འདི་ཚུ་རྒྱུ་སྦོམ་འགྱོཝ་ད་ང་བཅས་ར་གི་མ་ཨིན་མས་ལགས། མ་ཟེར་མི་འདི་ཨའི་མས། ཏེ་ཨའི་གི་སེམས་ཁམས་འཕྲོད་བསྟེན་འདི་ད་ལྟོ་ཆུང་ཀུ་ལས་ར་མེདཔ་བཏང་དཔ་འདྲཝ་ཅིག་འབད་བ་ཅིན་སྦོམ་ལངམ་ད་དེ་ཚུ་གིས་ད་རང་གི་མི་ཚེ་འདི་ག་དེ་སྦེ་ཏེ་ད་སྐྱོང་ཚུགས་ནི། ད་རང་གི་ཨ་ལུ་འདི་ཚུ་གི་གནས་སྟངས་ནང་ལུ་སྟབས་མ་བདེཝ་ཏེ་ལེ་ཤ་ར་ཐོན་ནི་གི་ཉེན་ཁ་འདུག། དེ་འབདཝ་ལས་བརྟེན་ཞིན་ན་སྦེ་ག་རའི་ཁ་ཐུག་ལས་ཏེ་རྩུབ་སྤྱོད་དང་ཏེ་གནོད་འཚེ་དེ་ལས་དེ་བཟུམ་སྦེ་ཏེ་འདོད་སྤྱོད་ཀྱི་གནོད་འགེལ་འདི་ཚུ་འབད་ནི་ལས་ག་དེ་དྲག་དྲག་འཛེམ་སྟེ་སྦེ་བཀའ་དྲིན་བསྐྱང་གནང་ཟེར་བའི་གི་གསོལ་འདེབས་ཕུལ་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ཞུ་ནི་ལགས། Kuzuzangpo, you're watching BBS News with Kezang Wangmo. In the headlines, Her Majesty Queen Mother Dorji Wangmo Wangchuck concludes royal tour in Dagana and Tsirang. Thimphu District Court fines woman for sharing Samo movies illegally online. And high altitude forces most international runners to discontinue snowman race. Her Majesty the Queen Mother Dorji Wangmo Wangchuck concluded the royal tour in Dagana and Tsirang. Her Majesty visited places in the two districts to oversee the projects initiated by the Tarayana Foundation. Since 2003, the foundation, under the patronage of Her Majesty, has been taking an active role in uplifting the living standards of low-income families, especially in rural areas. It has constructed over 2,500 houses and initiated various livelihood projects in over 500 villages across the country. མནོ་བསམ་འདྲཝ་མ་འདྲཝ་ཅིག་བཏང་ཡི། ཝའི་ད་ང་ག་དེ་སྦེ་ག་རི་ནང་འཛུལ་སྦེ་སྦེ་ང་ར་ཐིམ་ཕུག་ལུ་ང་རའི་གི་སྡོད་ས་དང་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་ཨ་ནི་གི་ཏེ་ད་ང་བཅས་རྒྱལ་ས་ལྟེ་བ་ལུ་ང་ལོག་འགྱོཝ་མས། ད་མི་སེར་ཚུ་ང་ག་དེ་སྦེ་བཀོ་བཞག་ན་ཟེར་སྦེ་སྦེ། ད་ཨ་ནི་འབད་ནི་འདི་གིས་སྦེ་ཏེ་ཏཱ་ར་ཡ་ན་འདི་འབདཝ་ཨིན། The Tarayana Foundation works in remote rural villages to bring about holistic community growth and development for needy communities. It is not just the foundation. The Tarayana clubs in the schools and colleges across the country have also been serving similar purpose. While visiting schools in Tsirang yesterday, Her Majesty stressed that the clubs were formed to inculcate the spirit of volunteerism among the youth. Her Majesty also granted seed money to the clubs in Pungtenchhu and Mendagang primary schools and Tsirang Te Central School. ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ཁ་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱེད་ཀྱིས་ཨ་ནི་ལཱ་འབད་ཐངས་ད་མནོ་བསམ་བཏང་ཐངས་ད་འབདཝ་ད་ལུ་ང་གནམ་མེད་ས་མེད་ཉེ་རང་མེད་ཟེར་སླབ་ནི་ཁྱེད་ལུ། Since the inception of Tarayana clubs, the young minds have been the main forces behind social services within and beyond the schools. The club members distribute clothes, build homes, supply monthly rations, take care of elderly people, and beautify school campuses. Including six in Tsirang, there are 128 Tarayana clubs with more than 5,000 members in the schools and colleges across the country today. For Pema Tshewang in Tsirang, this is Pema Lhaden, BBS News. The Thimphu District Court has ordered a woman to pay 45,000 ngultrum as compensation for infringing copyright laws. She had illegally shared two movies owned by Samoo OTT platform. The court passed the judgment today. Samoo Mediatech has said it is not satisfied with the decision and intends to appeal to the High Court. As per court documents, the defendant confessed to sharing two movies owned by Samoo in a Telegram chat group that had about 3,000 members. One movie was shared in November of last year, while the other movie was shared in March this year. Samoo had calculated the total worth of damages at more than 2.8 million ngultrum. According to the Copyright Act, any infringement, whether committed willfully or by gross negligence and for profit-making purposes, shall be punishable by imprisonment for a period of up to 1 year or by a fine of up to 1 million ngultrum or by both. The Act also states that the amount of fine shall be fixed by the court, taking into account the defendant's profits attributable to the infringement. Although Samoo had submitted its damage amount, the verdict stated that there was no accurate information on how many people from the Telegram group actually watched and shared the movies. It further stated that Samoo could also not prove that defendant had profited from sharing the videos. However, since it was proved that the defendant violated the Copyright Act, the court ordered a compensation of 45,000 ngultrum calculated on the national minimum wage rate for 12 months. Samoo had also charged another person for copyright infringement. As per court papers, the man shared the online link for one of their movies on Telegram and Facebook. Samoo had said that it incurred a loss of nearly 500,000 ngultrum. But the court stated that the defendant had been told to apologize for his wrongdoing by Samoo, which he had done so. Hence, the judgment stated that the defendant is not liable to pay compensation. Samoo had initially charged a total of 12 people for copyright infringement. But the court dropped the cases against 10 of them after Samoo agreed to mediate with them. However, the two cases that could not come to a consensus with Samoo were prosecuted in court. Kinley Dem for BBS News. And with more people owning digital devices, the number of copyright infringement cases in the country is increasing. Samoo alone fined nearly 70 people who illegally downloaded and shared their contents on social media platforms. The streaming service has lost 11 movies to piracy that incurred a loss of more than 13 million ngultrum. And as per the officials, almost all the individuals fined or prosecuted for copyright infringement said that they were not aware of copyright rules and regulations. Several school students and college students were involved in the copyright infringement cases. Our correspondents in Trashigang and Tsirang met with residents in the areas to understand how aware people are about copyright infringement and related laws. ལ་ལུ་ཅིག་གིས་སླབ་ད་ཕའིན་ཕོག་ལོ། Some were saying that we will be fined for sharing videos, but we have never heard about it. We watch all that we receive. ག་ཅི་ཧུམ་ཅིག་ང་བཅས་ཀྱིས་ཏང་ལ་བཏང་ནི་ཅིག། They do not know about the copyright. But at last, we tend to drag everyone to the court. It is high time for us as well as for the government or other concerned agencies to give awareness to the general public about the consequences and what will be the consequences of the copyright if they happen to share all such movies and all through social media la. I think they feel like they won't get caught because, you know, because it's really hard to trace back to how many people have copied and pasted from their hard drives to their laptops and vice versa. That's why I think, because they think that they won't get caught, first of all. So, and they also do it for entertainment purposes. And some, they just don't think about the consequences at first. When it comes to media, people don't understand it properly. They have no idea about what level of consequences they will be penalized with, and I think it is one of the reasons people commit such crimes. I believe people would not do it if they clearly know about the degree of crime and its consequences. The senders are mostly people who have some level of literacy. Villagers do not do this usually since they have no idea about how these technical procedures work. I think relevant officials should go around the country, including the schools, and advocate on copyright rules and regulations. So now, with copyright infringement cases becoming rampant, people are calling for strict law enforcement and awareness programs. And in the country, it is the Department of Intellectual Property who looks after copyright infringement rules and regulations. So to know more on what the department is doing to address the issue, we have Kinga Dorji, Intellectual Property Officer, and Tshering Tenzin, Legal Officer from the department, with us in the studio. Kuzuzangpo la. So let us start off by understanding what copyright means. Could you help us, you know, understand the definition of copyright very briefly? ལགས་ལགས། So, when it comes to the definition of copyright la, in simple terms, copyright can be understood as a branch of intellectual property law la. So intellectual property law is divided into two categories. Number one being industrial property. So industrial property is further branched into other intellectual properties like trademark, patent, and designs. And concerning copyright, in general, we can understand copyright as a set of exclusive legal rights granted to the creators for the creations, for the original creations in the field of literary and artistic work la. And when it comes to the works that are protected by copyright, or we can say the subject matters of copyright protection, copyright protects a wide spectrum of works la. So that would include works such as movies, films, songs, books, paintings, drawings. So all these works comes under copyright la. And also, for that matter, computer programs are also protected as copyright works ཟེར་ཞུ་ནི་སྦེ་ལགས། ལགས་ལགས། And now moving on to the legal aspect of it, could you help us understand the rules and regulations that are put in place, you know, regarding the copyright infringement? So, Yes, thank you la. In order to legitimize the copyright protection in the country, in 2001, the National Assembly of Bhutan enacted the Copyright Act of Kingdom of Bhutan 2001. So the act provides an exclusive and enforceable legal rights to all the copyright content creators. So what does that mean is that the right owners, the authors of the copyright works, can take a person who uses the copyright without his authorization to the court and resort to legal remedies, which is also very much enshrined in the Copyright Act of Kingdom of Bhutan. So besides national law, we are also member, Bhutan is also member to the Berne Convention for the Protection of Literary and Artistic Work. And the Copyright Act of Bhutan is in fact, all the principle in our national law has been derived from the Berne Convention. So we have very contemporary and enforceable national law relating to the copyright in the country. Yes. I also want to add that even the Constitution of Bhutan, Article 713 of the Constitution of Bhutan, provides that the copyright work, literary and artist work shall be protected in the country. So these are basically the guiding laws which extend protection to the copyright works in the country. ལགས་ལགས། And, you know, with all of these rules and regulations put in place, you know, according to the story, the number of copyright infringement cases has still been on the rise. So, how successful can you say the department has been in, you know, implementing and enforcing these laws ལགས? To answer your question directly, department is not directly responsible for the enforcing the copyright and the copyright law. Usually, I should mention that the copyright is a personal right. So in order to enforce the personal right, it's up to the right holder themselves to enforce it. For example, like, if my right has been infringed, it's up to me to go to the court and seek the legal redressal. So we are not directly involved in the enforcement of the copyright law. But I must say that copyright law, I mean, it contains a comprehensive legal provisions in case of infringement. For example, the copyright law provides the provisional measures where it helps the right holders to immediately seek redressal in case of infringement. For example, the right holders can go to the court and ask for a temporary injunction so that he can stop infringers from, you know, continuing infringing his copyright. And besides that, we also have civil remedies, in which case the right holders to go to the court and seek compensation for the loss that he has suffered because of the infringement. And not only that, we also have a criminal sanctions. Criminal sanction usually is applicable when the right is being infringed by a group of person or entity or an individual, where the infringement has taken place on his, where he conduct the infringement activities purely based on his intention, you know, and try to do it on a commercial basis. So in such case, the imprisonment term would be up to 1 year of imprisonment and up to 1 million of fine. So all these provisions are comprehensive in nature, and any person who feels aggrieved during the infringement can resort to this kind of legal provisions ལགས། ལགས་ལགས། And, you know, we have just seen the story about how people were not aware that there were rules and regulations and there were repercussions to, you know, copyright infringement. Right. So, could you please tell us about what are some of the awareness programs that the department is, you know, carrying on, and, you know, how successful has it been? Yes. So concerning awareness ལགས, one of the core mandate of the department is to promote knowledge and understanding on intellectual property ལགས. Yes. And as part of this mandate ལགས, we have conducted a number of workshops, seminars, and also trainings ལགས, targeting specific audiences ལགས, audiences like the people involved, like the people in the creative sector, like the actors, actresses, yes, then the singers, musicians, and also school students, college students, in order to sensitize and educate them on intellectual property rights ལགས, and also copyright ལགས. And apart from that ལགས, we have also designed and developed numerous promotional materials ལགས. Like we have developed audio spots, then we also have TV spots on copyright, then we also have, you know, theme songs on copyright, and we have distributed it to the public ལགས, so that the general public will have some, you know, will get some understanding of intellectual property and copyright from these promotional materials ཟེར་ཞུ་ནི་ཨིན་ལགས། And in terms of awareness, we have also now instituted the annual copyright award ལགས, back in 2020 ལགས. Back in 2020. So we have organized the copyright award also, mainly to promote and create awareness on intellectual property, on copyright, and also to build respect for the creators and copyright in general ལགས. And so, in terms of awareness, so these are some of the awareness activities the department has undertaken, yes, in order to, you know, level up or enhance the awareness on copyright in the country ཟེར་ཞུ་ནི་ཨིན་ལགས. And maybe, yes, yes, to end, I would conclude by saying, you know, moving forward, I think if we leave awareness only to the Department of Intellectual Property, the awareness part only to the department, then I think it's going to be a very difficult task ཟེར་ཞུ་ནི་ཨིན་ལགས. I think there is a need for the relevant sectors, the creative people ལགས, to come on board and help us, you know, in a collaborative manner, in a concerted manner. We have to spread and share the knowledge on copyright and also spread awareness on copyright ཟེར་ཞུ་ནི་སྦེ་ལགས། And I think some of the creative sector, the creative industries, they are already doing that ལགས. Like, for instance, SAMU is doing that. And M Studio is also, like, actively participating in promoting awareness on copyright ཟེར་ཞུ་ནི་སྦེ་ལགས། ལགས་ལགས། Thank you so much for joining us ལགས། And now moving on to our next story. There were 29 athletes when the 5-day run of the Snowman race started from Gasa, with 20 elite international runners, including a woman who beat all women to the finish line of the Everest Marathon in 2018. Everyone following up on the race had lots of expectations. However, the elevation they were running at changed everything and forced 12 of them to decide not to continue the race. Holly Zimmerman, who was the first woman to reach the finish line of the Everest Marathon in 2018, withdrew from the Snowman race on day two. On her Instagram page, the 52-year-old wrote, "I am heartbroken but safe." The mother of four is not just an athlete. She is a blogger, a motivational speaker, and authored two books, Ultramarathon Mom, From the Sahara to Arctic, and Running Everest, Adventures at the Top of the World. So what made her decide not to continue the race this time? Holly says the beginning of the race was smooth, as the first 20 kilometer was relatively flat, with some roads in the wilderness and then a valley full of mud. Technically, she could not run but was able to walk quickly. However, as the elevation kept on shooting up, at some point, she also started running in light snowfall. And it became increasingly hard for Holly to locate the trail and had to use GPS on her watch. She realized that though the first day was short, the following days were going to get longer each day. My heart wanted to see the Himalayas, meet the people in the Lunana Valley, and just be in the nature and do what I love, and that's running in nature and the mountains. That's what my heart wanted to do, but my head said, "Hey, you've got people at home that are waiting for you." The Snowman Race is dubbed as one of the toughest of its kind. Besides the Everest Marathon, Holly ran the Moroccan Sahara Desert and Polar Circle Marathon. She said had she continued and completed the race, Snowman would have been her toughest so far. I would be out till probably 10, 11, 12 o'clock at night, the next two nights in a row. This puts a lot of us in a difficult situation because you're looking for runners that are out there, and you want everyone to be safe. You know, I have four children at home, and that was my priority, to say, "I need to look out for my safety first." Just like Holly, 11 international runners decided not to continue the race. Sarah Keyes, the first woman to reach the finish line on the day one, also withdrew from the race. Coming from a running background, she was at ease on the first day. She was in the moment with a proper appetite and was even able to get restful sleep on the first night. With the same optimism, she started her race on the second day. However, the unseen unfolded. As I tried to climb up to the next pass, I vomited a few times and was very dehydrated, dizzy, and by the time I got to the second night halt, I was pretty sure that I wasn't gonna continue, but decided to go to the medical folks, and they did a wonderful job of starting an IV on me and giving me some fluids, and they recommended I didn't continue, as the next two days were so high risk. Similarly, another foreign athlete pronounced the severity and challenges of the race. She discontinued the race on day three after she started having trouble with high altitude and blurred vision. I could only see sort of a spot in front of me on the trail. And then my breathing got really erratic and I started hyperventilating, which is you breathe in and out really fast and you can't control your breathing. And I was already feeling very tired from the altitude, more than what I expect would be normal for myself. She reiterated how the difficulty of the race does not lie in the distance or amount of hiking up and down mountains. Every promising athlete had done that before, but the only difference was doing it at a high altitude. I think we all learned that if you want to race at this kind of elevation, you need a lot more time to acclimatize prior to the race, so that when you try to race, you can actually be your normal self. The run was initiated to help raise awareness of the impacts of climate change. While runners like Holly took the heartbreaking decision to discontinue the race, it is safe to say that they will take back home the message of melting glaciers and the looming climatic disaster. For Devika Pradhan, Sonam Pem for BBS News. Now, in other news, the Economic Affairs Minister Loknath Sharma inaugurates the newly constructed Damdum Bridge in Samtse. The 170 meters wide beam slab bridge along the Samtse-Tashichhoeling Secondary National Highway is now open to traffic. Unlike other projects, the construction of the Damdum Bridge was completed ahead of schedule. The bridge was supposed to be complete by March next year. The Government of India funded the bridge construction worth 155 million ngultrum. The old Damdum Bridge suffered major damage in 2016, leaving 10 gewogs of Samtse cut off from the rest of the places, especially during monsoon. And a book titled Leadership Qualities, Skills and Styles, Reflections of a Public Servant, written by Dasho Zangle Drukpa, was released in Thimphu today. In the book, the author makes a humble attempt to provide his memoir and embraces the need to reform the education system while balancing the technological advancement and spiritual and mental development. Women who use hair straightening products may be at an increased risk of developing cancer. Scientists in the US are uncovering new details in the connection between using certain hair straightening products, such as chemical relaxers and pressing products, and an increased risk of cancer in women. Ongoing research previously suggested that hair straightening chemicals are associated with an increased risk of certain hormone-related cancers. A new study from the National Institutes of Health in the US links uses of hair straightening products with an increased risk of uterine cancer. The study was published yesterday. The researchers found no associations with uterine cancer for other hair products that the women reported using, including hair dyes, bleach, and highlights. It was also found that women who reported frequent use of hair straightening products, defined as more than four times in the previous year, were more than twice as likely to go on to develop uterine cancer compared to those who did not use the products. According to the study, the researchers did not collect information on brands or ingredients in the hair products the women used. However, in the paper, they note that several chemicals that have been found in straighteners could be contributing to the increased uterine cancer risk. Chemical exposure from hair product use, especially straighteners, could be more concerning than other personal care products due to increased absorption through the scalp. Tshering Zam, BBS News. And in international news, there's a reasonable chance of a recession in the United States, the world's largest economy, according to Fitch Ratings. Fitch, one of the world's top three credit rating agencies, assesses the ability of companies and nations around the world to repay their debt, providing key guidance for investors. Slowdown in job growth, rising unemployment, aggressive interest rate policy, and higher inflation are likely to take a toll on consumer spending in 2023. However, according to economists at Fitch Ratings, the US recession they expect is quite mild. And now, a reminder of the headlines. Her Majesty Queen Mother Dorji Wangmo Wangchuck concludes royal tour in Dagana and Tsirang. Thimphu District Court fines woman for sharing Samo movies illegally online. And high altitude forces most international runners to discontinue snowman race. And now the weather forecast from the National Centre for Hydrology and Meteorology. The next three days will be partly cloudy to mostly sunny across the country. Gusty winds are likely over isolated places in the north during the next 48 hours. And this is all we have for you from me and our team. For details and updates, visit our website, bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Royal Monetary Authority of Bhutan invites sealed bids from eligible and qualified bidders for supply and installation of UPVC windows at RMA head office. A complete set of bidding documents can be downloaded from www.rma.org.bt. The bids must be delivered to the Officiating Director, Department of Administration and Finance, within 10th of November 2022 on or before 2:30 PM, and it will be opened on the same day at 3 PM. Please note that electronic bidding shall not be permitted. For further information, please contact Administrative Section at 02-323-111 or extension number 102 during office hours. The Bhutan Power Corporation Limited notifies all its valued customers that the BPC will be taking shutdown for shifting of 11 kV line at Honso on 21st of October 2022, Friday, from 9 AM to 5:30 PM. In this regard, areas such as Honso, Dochula, Changaphu and Lamperi will have no power supply during the shutdown period. BPC highly regrets for the inconvenience caused. For more details, please call 1250. The Bhutan Development Bank Limited announces the sale of movable assets, vehicles or machines, and obsolete items, office equipment, through public auction on 19th of November 2022 at 10 AM at the Training Hall, Head Office in Thimphu. The interested bidders are requested to physically inspect the properties prior to the auction, as the auction is on as-is, where-is basis. For any clarification, please visit Legal Division, BDB in Thimphu, or call 02-322-579 or extension number 2069 or 1788-9608 or 1743-8454. The Bhutan Power Corporation Limited notifies all its valued customers that the BPC will be taking shutdown for stringing 220 kV line at Chuzom on 20th and 21st of October 2022 from 6 AM to 7 PM. On 20th of October 2022, Thursday, areas such as Paga, Tsamda and Damchu will have no power supply. On 21st of October 2022, Friday, from 6 AM to 7 PM, there will be no power supply at Paga, Tsamda, Damchu and Genika. BPC highly regrets for the inconvenience caused. For more details, please call 1250. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, Head Office, BBS in Thimphu within 7th of November 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours or log on to www.bbs.bt. The Dzongkhag administration in Gasa announces that the 5th Royal Highland Festival will be held from 23rd to 24th of October 2022 at Laya. For more information about the festival, please log on to www.gasa.gov.bt and Dzongkhag Facebook page. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 AM to the procurement section, BBS head office in Thimphu, and it will be opened on the same day at 11 AM. For details, please contact procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 AM through an open auction at BBS office, Chubachu in Thimphu. For inspection and further details, interested bidders may call 02-322-600. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 AM, and it will be opened on the same day at 11 AM. A complete set of bidding documents can be obtained from our procurement section during working hours. For further clarification, please contact procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 AM to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment, which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, whatever we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མི་བཏང་ནི་འདི་རུ་ཁོང་ར་གི་ཨ་རྟག་གི་ལམ་ལུགས་ར་ནི་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མ་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མིང་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་ཡར་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོངམ་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོདཔ་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་སྒོ་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་ར་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the thing is not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་མས་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་སོ་ནམ་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་ག་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུ་འགོ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. Kuzuzangpo, you're watching BBS News with Kezar Wangmo. In the headlines, Her Majesty Queen Mother Dorji Wangmo Wangchuck concludes royal tour in Dagana and Tsirang. Thimphu District Court fines woman for sharing Samo movies illegally online. And high altitude forces most international runners to discontinue snowman race. Her Majesty the Queen Mother Dorji Wangmo Wangchuck concluded the royal tour in Dagana and Tsirang. Her Majesty visited places in the two districts to oversee the projects initiated by the Tarayana Foundation. Since 2003, the foundation, under the patronage of Her Majesty, has been taking an active role in uplifting the living standards of low-income families, especially in rural areas. It has constructed over 2,500 houses and initiated various livelihood projects in over 500 villages across the country. མནོ་བསམ་འདྲཝ་མ་འདྲཝ་ཅིག་བཏང་ཡི། ཝའི་ད་ང་ག་དེ་སྦེ་ག་རི་ནང་འཛུལ་སྦེ་སྦེ་ག་ར་ཐིམ་ཕུག་ལུ་ང་རའི་གི་སྡོད་ས་དང་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་ཨ་ནི་གི་ཏེ་ད་ང་བཅས་རྒྱལ་ས་ལྟེ་བ་ནང་ང་ལོག་འགྱོཝ་མས། ད་མི་སེར་ཚུ་ང་ག་དེ་སྦེ་བཀོ་བཞག་ན་ཟེར་སྦེ་སྦེ། ད་ཨ་ནི་འབད་ནི་འདི་གིས་སྦེ་ཏེ་ཏཱ་ར་ཡ་ན་འདི་བཙུགས་འབདཝ་ཨིན། The Tarayana Foundation works in remote rural villages to bring about holistic community growth and development for needy communities. It is not just the foundation. The Tarayana clubs in the schools and colleges across the country have also been serving similar purpose. While visiting schools in Tsirang yesterday, Her Majesty stressed that the clubs were formed to inculcate the spirit of volunteerism among the youth. Her Majesty also granted seed money to the clubs in Pungtenchhu and Mendagang primary schools and Tsirangtoe Central School. ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ཁ་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱེད་ཀྱིས་ཨ་ནི་ལཱ་འབད་ཐངས་ད་མནོ་བསམ་བཏང་ཐངས་ད་འབདཝ་ད་ལུ་ང་གནམ་མེད་ས་མེད་ཉེ་རང་མེད་ཟེར་སླབ་ནི་ཁྱེད་ལུ། Since the inception of Tarayana clubs, the young minds have been the main forces behind social services within and beyond the schools. The club members distribute clothes, build homes, supply monthly rations, take care of elderly people, and beautify school campuses. Including six in Tsirang, there are 128 Tarayana clubs with more than 5,000 members in the schools and colleges across the country today. For Pema Tshewang in Tsirang, this is Pema Lhaden, BBS News. The Thimphu District Court has ordered a woman to pay 45,000 ngultrum as compensation for infringing copyright laws. She had illegally shared two movies owned by Samoo OTT platform. The court passed the judgment today. Samoo Mediatech has said it is not satisfied with the decision and intends to appeal to the High Court. As per court documents, the defendant confessed to sharing two movies owned by Samoo in a Telegram chat group that had about 3,000 members. One movie was shared in November of last year, while the other movie was shared in March this year. Samoo had calculated the total worth of damages at more than 2.8 million ngultrum. According to the Copyright Act, any infringement, whether committed willfully or by gross negligence, and for profit-making purposes, shall be punishable by imprisonment for a period of up to 1 year or by a fine of up to 1 million ngultrum or by both. The Act also states that the amount of fine shall be fixed by the court, taking into account the defendant's profits attributable to the infringement. Although Samoo had submitted its damage amount, the verdict stated that there was no accurate information on how many people from the Telegram group actually watched and shared the movies. It further stated that Samoo could also not prove that defendant had profited from sharing the videos. However, since it was proved that the defendant violated the Copyright Act, the court ordered a compensation of 45,000 ngultrum calculated on the national minimum wage rate for 12 months. Samoo had also charged another person for copyright infringement. As per court papers, the man shared the online link for one of their movies on Telegram and Facebook. Samoo had said that it incurred a loss of nearly 500,000 ngultrum. But the court stated that the defendant had been told to apologize for his wrongdoing by Samoo, which he had done so. Hence, the judgment stated that the defendant is not liable to pay compensation. Samoo had initially charged a total of 12 people for copyright infringement. But the court dropped the cases against 10 of them after Samoo agreed to mediate with them. However, the two cases that could not come to a consensus with Samoo were prosecuted in court. Kinley Dem for BBS News. And with more people owning digital devices, the number of copyright infringement cases in the country is increasing. SAMU alone fined nearly 70 people who illegally downloaded and shared their contents on social media platforms. The streaming service has lost 11 movies to piracy that incurred a loss of more than 13 million ngultrum. And as per the officials, almost all the individuals fined or prosecuted for copyright infringement said that they were not aware of copyright rules and regulations. Several school students and college students were involved in the copyright infringement cases. Our correspondents in Trashigang and Tsirang met with residents in the areas to understand how aware people are about copyright infringement and related laws. ལ་ལུ་ཅིག་གིས་སླབ་ད་ཕའིན་ཕོག་ལོ། Some were saying that we will be fined for sharing videos, but we have never heard about it. We watch all that we receive. ག་ཅི་ཧུམ་ཅིག་ང་བཅས་ཀྱིས་ཏང་ལ་བལྟ་ནི་ཅིག། They do not know about the copyright. But at last, we tend to drag everyone to the court. It is high time for us as well as for the government or other concerned agencies to give awareness to the general public about the consequences and what will be the consequences of the copyright if they happen to share all such movies and all through social media la. I think they feel like they won't get caught because, you know, because it's really hard to trace back to how many people have copied and pasted from their hard drives to their laptops and vice versa. That's why I think, because they think that they won't get caught, first of all. So, and they also do it for entertainment purposes. And some, they just don't think about the consequences at first. When it comes to media, people don't understand it properly. They have no idea about what level of consequences they will be penalized with, and I think it is one of the reasons people commit such crimes. I believe people would not do it if they clearly know about the degree of crime and its consequences. The senders are mostly people who have some level of literacy. Villagers do not do this usually, since they have no idea about how these technical procedures work. I think relevant officials should go around the country, including the schools, and advocate on copyright rules and regulations. So now, with copyright infringement cases becoming rampant, people are calling for strict law enforcement and awareness programs. And in the country, it is the Department of Intellectual Property who looks after copyright infringement rules and regulations. So to know more on what the department is doing to address the issue, we have Kinga Dorji, Intellectual Property Officer, and Tshering Tenzin, Legal Officer from the department, with us in the studio. སྐུ་གཟུགས་བཟང་པོ་ལགས། So let us start off by understanding what copyright means. Could you help us, you know, understand the definition of copyright very briefly? ལགས་ལགས། So, when it comes to the definition of copyright la, in simple terms, copyright can be understood as a branch of intellectual property law la. So intellectual property law is divided into two categories. Number one being industrial property. So industrial property is further branched into other intellectual properties like trademark, patent, and designs. And concerning copyright, in general, we can understand copyright as a set of exclusive legal rights granted to the creators for the creations, for the original creations in the field of literary and artistic work la. And when it comes to the works that are protected by copyright, or we can say the subject matters of copyright protection, copyright protects a wide spectrum of works la. So that would include works such as movies, films, songs, books, paintings, drawings. So all these works comes under copyright la. And also, for that matter, computer programs are also protected as copyright works ཟེར་ཞུ་ནི་སྦེ་ལགས། ལགས་ལགས། And now moving on to the legal aspect of it, could you help us understand the rules and regulations that are put in place, you know, regarding the copyright infringement? So, Yes, thank you la. In order to legitimize the copyright protection in the country, in 2001, the National Assembly of Bhutan enacted the Copyright Act of Kingdom of Bhutan 2001. So the act provides an exclusive and enforceable legal rights to all the copyright content creators. So what does that mean is that the right owners, the authors of the copyright works, can take a person who uses the copyright without his authorization to the court and resort to legal remedies, which is also very much enshrined in the Copyright Act of Kingdom of Bhutan. So besides national law, we are also member, Bhutan is also member to the Berne Convention for the Protection of Literary and Artistic Work. And the Copyright Act of Bhutan is in fact, all the principle in our national law has been derived from the Berne Convention. So we have very contemporary and enforceable national law relating to the copyright in the country. Yes. I also want to add that even the Constitution of Bhutan, Article 713 of the Constitution of Bhutan, provides that the copyright work, literary and artist work shall be protected in the country. So these are the basically the guiding laws which extend protection to the copyright works in the country. ལགས་ལགས། And, you know, with all of these rules and regulations put in place, you know, according to the story, the number of copyright infringement cases has still been on the rise. So, how successful can you say the department has been in, you know, implementing and enforcing these laws, ལགས? To answer your question directly, department is not directly responsible for the enforcing the copyright and the copyright law. Usually, I should mention that the copyright is a personal right. So in order to enforce the personal right, it's up to the right holder themselves to enforce it. For example, like if my right has been infringed, it's up to me to go to the court and seek the legal redressal. So we are not directly involved in the enforcement of the copyright law. But I must say that copyright law, I mean, it contains a comprehensive legal provisions in case of infringement. For example, the copyright law provides the provisional measures where it helps the right holders to immediately seek redressal in case of infringement. For example, the right holders can go to the court and ask for a temporary injunction so that he can stop infringers from, you know, continuing infringing his copyright. And besides that, we also have civil remedies, in which case the right holders to go to the court and seek compensation for the loss that he has suffered because of the infringement. And not only that, we also have a criminal sanctions. Criminal sanction usually is applicable when the right is being infringed by a group of person or entity or an individual, where the infringement has taken place on his, where he conduct the infringement activities purely based on his intention, you know, and try to do it on a commercial basis. So in such case, the imprisonment term would be up to 1 year of imprisonment and up to 1 million of fine. So all these provisions are comprehensive in nature, and any person who feels aggrieved during the infringement can resort to this kind of legal provisions. ལགས་ལགས། And, you know, we have just seen the story about how people were not aware that there were rules and regulations and there were repercussions to, you know, copyright infringement. Right. So, could you please tell us about what are some of the awareness programs that the department is, you know, carrying on, and, you know, how successful has it been? Yes. So concerning awareness, ལགས, one of the core mandate of the department is to promote knowledge and understanding on intellectual property, ལགས. Yes. And as part of this mandate, ལགས, we have conducted a number of workshops, seminars, and also trainings, ལགས, targeting specific audiences, ལགས, audiences like the people involved, like the people in the creative sector, like the actors, actresses, yes, then the singers, musicians, and also school students, college students, in order to sensitize and educate them on intellectual property rights, ལགས, and also copyright, ལགས. And apart from that, ལགས, we have also designed and developed numerous promotional materials, ལགས. Like we have developed audio spots, then we also have TV spots on copyright, then we also have, you know, theme songs on copyright, and we have distributed it to the public, ལགས, so that the general public will have some, you know, will get some understanding of intellectual property and copyright from these promotional materials ཟེར་ཞུ་ནི་སྦེ་ལགས། And in terms of awareness, we have also now instituted the annual copyright award, ལགས, back in 2020, ལགས. back in 2020. So we have organized the Copyright Award also, mainly to promote and create awareness on intellectual property, on copyright, and also to build respect for the creators and copyright in general. And so, in terms of awareness, so these are some of the awareness activities the department has undertaken, yes, in order to, you know, level up or enhance the awareness on copyright in the country ཟེར་ཞུ་ནི་ཨིན་ལགས། And maybe, yes, to end, I would conclude by saying, you know, moving forward, I think if we leave awareness only to the Department of Intellectual Property, the awareness part only to the department, then I think it's going to be a very difficult task ཟེར་ཞུ་ནི་ཨིན་ལགས། I think there is a need for the relevant sectors, the creative people, to come on board and help us, you know, in a collaborative manner, in a concerted manner. We have to spread, yes, and share the knowledge on copyright and also spread awareness on copyright ཟེར་ཞུ་ནི་ཨིན་ལགས། And I think some of the creative sector, the creative industries, they are already doing that. Like, for instance, SAMU is doing that. Yes. And M Studio is also, like, actively participating in promoting awareness, yes, on copyright ཟེར་ཞུ་ནི་ཨིན་ལགས། Yes, yes. Thank you so much for joining us, ལགས། Yes. And now moving on to our next story. There were 29 athletes when the 5-day run of the Snowman race started from Gasa, with 20 elite international runners, including a woman who beat all women to the finish line of the Everest Marathon in 2018. Everyone following up on the race had lots of expectations. However, the elevation they were running at changed everything and forced 12 of them to decide not to continue the race. Holly Zimmerman, who was the first woman to reach the finish line of the Everest Marathon in 2018, withdrew from the Snowman race on day two. On her Instagram page, the 52-year-old wrote, "I am heartbroken but safe." The mother of four is not just an athlete. She is a blogger, a motivational speaker, and authored two books, Ultramarathon Mom, From the Sahara to Arctic, and Running Everest, Adventures at the Top of the World. So what made her decide not to continue the race this time? Holly says the beginning of the race was smooth, as the first 20 kilometer was relatively flat, with some roads in the wilderness and then a valley full of mud. Technically, she could not run but was able to walk quickly. However, as the elevation kept on shooting up, at some point, she also started running in light snowfall. And it became increasingly hard for Holly to locate the trail and had to use GPS on her watch. She realized that though the first day was short, the following days were going to get longer each day. My heart wanted to see the Himalayas, meet the people in the Lunana Valley, and just be in the nature and do what I love, and that's running in nature and the mountains. That's what my heart wanted to do, but my head said, "Hey, you've got people at home that are waiting for you." The Snowman Race is dubbed as one of the toughest of its kind. Besides the Everest Marathon, Holly ran the Moroccan Sahara Desert and Polar Circle Marathon. She said had she continued and completed the race, Snowman would have been her toughest so far. I would be out till probably 10, 11, 12 o'clock at night, the next two nights in a row. This puts a lot of us in a difficult situation because you're looking for runners that are out there, and you want everyone to be safe. You know, I have four children at home, and that was my priority, to say, "I need to look out for my safety first." Just like Holly, 11 international runners decided not to continue the race. Sarah Keyes, the first woman to reach the finish line on the day one, also withdrew from the race. Coming from a running background, she was at ease on the first day. She was in the moment with a proper appetite and was even able to get restful sleep on the first night. With the same optimism, she started her race on the second day. However, the unseen unfolded. As I tried to climb up to the next pass, I vomited a few times and was very dehydrated, dizzy, and by the time I got to the second night halt, I was pretty sure that I wasn't gonna continue, but decided to go to the medical folks, and they did a wonderful job of starting an IV on me and giving me some fluids, and they recommended I didn't continue, as the next two days were so high risk. Similarly, another foreign athlete, pronounced the severity and challenges of the race. She discontinued the race on day three after she started having trouble with high altitude and blurred vision. I could only see sort of a spot in front of me on the trail. And then my breathing got really erratic and I started hyperventilating, which is you breathe in and out really fast and you can't control your breathing. And I was already feeling very tired from the altitude, more than what I expect would be normal for myself. She reiterated how the difficulty of the race does not lie in the distance or amount of hiking up and down mountains. Every promising athlete had done that before, but the only difference was doing it at a high altitude. I think we all learned that if you want to race at this kind of elevation, you need a lot more time to acclimatize prior to the race, so that when you try to race, you can actually be your normal self. The run was initiated to help raise awareness of the impacts of climate change. While runners like Holly took the heartbreaking decision to discontinue the race, it is safe to say that they will take back home the message of melting glaciers and the looming climatic disaster. For Debika Pradhan, Sonam Pem for BBS News. And in other news, the Economic Affairs Minister Loknath Sharma inaugurates the newly constructed Damdum Bridge in Samtse. The 170 meters wide beam slab bridge along the Samtse-Tashiling Secondary Highway is now open to traffic. Unlike other projects, the construction of the Damdum Bridge was completed ahead of schedule. The bridge was supposed to be complete by March next year. The Government of India funded the bridge construction worth 155 million ngultrum. The old Damdum Bridge suffered major damage in 2016, leaving 10 gewogs of Samtse cut off from the rest of the places, especially during monsoon. And a book titled Leadership Qualities, Skills and Styles, Reflections of a Public Servant, written by Dasho Zangli Drukpa, was released in Thimphu today. In the book, the author makes a humble attempt to provide his memoir and embraces the need to reform the education system while balancing the technological advancement and spiritual and mental development. Women who use hair straightening products may be at an increased risk of developing cancer. Scientists in the US are uncovering new details in the connection between using certain hair straightening products, such as chemical relaxers and pressing products, and an increased risk of cancer in women. Ongoing research previously suggested that hair straightening chemicals are associated with an increased risk of certain hormone-related cancers. A new study from the National Institutes of Health in the US links uses of hair straightening products with an increased risk of uterine cancer. The study was published yesterday. The researchers found no associations with uterine cancer for other hair products that the women reported using, including hair dyes, bleach, and highlights. It was also found that women who reported frequent use of hair straightening products, defined as more than four times in the previous year, were more than twice as likely to go on to develop uterine cancer compared to those who did not use the products. According to the study, the researchers did not collect information on brands or ingredients in the hair products the women used. However, in the paper, they note that several chemicals that have been found in straighteners could be contributing to the increased uterine cancer risk. Chemical exposure from hair product use, especially straighteners, could be more concerning than other personal care products due to increased absorption through the scalp. Tsering Zam, BBS News. And in international news, there's a reasonable chance of a recession in the United States, the world's largest economy, according to Fitch Ratings. Fitch, one of the world's top three credit rating agencies, assesses the ability of companies and nations around the world to repay their debt, providing key guidance for investors. Slowdown in job growth, rising unemployment, aggressive interest rate policy, and high inflation are likely to take a toll on consumer spending in 2023. However, according to economists at Fitch Ratings, the US recession they expect is quite mild. And now, a reminder of the headlines. Her Majesty Queen Mother Dorji Wangmo Wangchuck concludes royal tour in Dagana and Tsirang. Thimphu District Court fines woman for sharing Samo movies illegally online. And high altitude forces most international runners to discontinue Snowman Race. And now the weather forecast from the National Centre for Hydrology and Meteorology. The next three days will be partly cloudy to mostly sunny across the country. Gusty winds are likely over isolated places in the north during the next 48 hours. And this is all we have for you from me and our team. For details and updates, visit our website, pbs.bt, our Facebook page, YouTube, Twitter, and Instagram. Thank you for joining us. Goodbye.